རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ལགས། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྩིས་ལོ་2024་དང་2025་ལུ་ཟད་འགྲོ་བསྡོམས་ཏེ་དངུལ་ཀྲམ་ཐེར་འབུམ་90་མ་ལངམ་ཅིག་གནས་ནི་ཨིན་པའི་ཚོད་རྩིས་བཏོན་ཏེ་འདུག། གནད་དོན་དེ་ད་རེས་རྒྱལ་ཡོངས་ཚོགས་འདུ་དང་དངུལ་རྩིས་བློན་པོ་གིས་ཤུལ་མའི་རྩིས་ལོ་གི་དོན་ལས་རྒྱལ་ཡོངས་འཆར་དངུལ་གྱི་སྙན་ཞུ་དེ་གསལ་ཞུ་ཕུལ་བའི་སྐབས་ཞུ་ཡོདཔ་ཨིན། ཏེ་འཆར་དངུལ་སྙན་ཞུ་དང་འཁྲིལཝ་ད་ལོ་ལྔ་འཆར་གཞི་13་པའི་ནང་ངོས་འཛིན་འབད་དེ་ཡོད་པའི་གཙོ་རིམ་གྱི་གྲུབ་འབྲས་ཚུ་ཏེ་བཏོན་ནི་གི་དོན་ལས་མ་དངུལ་ཚུ་འོས་འབབ་དང་འཁྲིལ་ཏེ་ལག་ལེན་འཐབ་ནི་ཡོདཔ་ངེས་བདེན་སོང་ཟེར་ཨིན་པས། ཏེ་འཆར་དངུལ་གྱི་སྙན་ཞུ་དང་འཁྲིལཝ་ད་སྤྱི་ཟླ་བཞི་པ་ཚུན་ཚོད་བསྐྱར་ཞིབ་འབད་དེ་ཡོད་པའི་ནང་འཁོད་ཐོན་སྐྱེད་ཡོངས་འབོར་དེ་ཏེ་དངུལ་ཀྲམ་ཐེར་འབུམ་270་དང་ས་ཡ་400་ཨིན་མས། ཏེ་ད་རུང་སྙན་ཞུ་དང་འཁྲིལ་བ་ཅིན་ཤུལ་མའི་རྩིས་ལོའི་ནང་གཞུང་གིས་ཏེ་རྩིས་ཆ་དེ་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་5་གི་ནང་འཁོད་བཞག་ནི་གི་ཏེ་རྩིས་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་ཏེ་ཁྲལ་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་དེ་བརྒྱ་ཆ་13་དང་ཏེ་རྒྱུན་སྐྱོང་གི་ཟད་འགྲོ་ཚུ་བརྒྱ་ཆ་90་གི་ནང་འཁོད་ཏེ་དེ་ལས་གཞུང་གི་སྐྱིན་འགྲུལ་ཚུ་བརྒྱ་ཆ་45་གི་ནང་འཁོད་བཞག་ནི་གི་དཔའ་བཅམ་དོ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་རྒྱལ་ཡོངས་ཚོགས་འདུ་ནང་རྒྱལ་ཡོངས་འཆར་དངུལ་གྱི་སྙན་ཞུ་དེ་གསལ་ཞུ་ཕུལ་བའི་སྐབས་འཆར་དངུལ་ལས་སྡེ་ཚུ་གིས་ཏེ་མ་དངུལ་ཚུ་འོས་འབབ་དང་འཁྲིལ་ཏེ་ལེགས་ཤོམ་སྦེ་ལག་ལེན་འཐབ་དགོཔ་དེ་ཁག་ཆེ་ཟེར་ཨིན་མས། ཁ་ཙ་ཁ་ཉིནམ་དར་དཀར་ན་ལས་ཏེ་ནོར་ཨརཝ་རྐུ་བའི་གི་གནད་དོན་དང་འབྲེལ་དར་དཀར་ན་གི་འགག་སྡེ་གིས་སྐྱེས་ལོ་30་སོ་གྲངས་ནང་འབད་མི་ཕོ་སྐྱེས་ཅིག་བཟུང་ཡོདཔ་ཨིན་མས། ཏེ་མ་གཞི་དོགས་པ་ཅན་ཕོ་སྐྱེས་དེ་སྤྱི་ཟླ་འདི་གི་སྤྱི་ཚེས་7་གི་ཚེ་རྩི་རང་ལས་ཚར་གཅིག་བཟུང་ཡོད་རུང་ཏེ་སྒྲུབ་བྱེད་ལངམ་སྦེ་མེདཔ་མ་ཚད་དོགས་པ་ཅན་དེ་གིས་ཁ་བཟེད་མ་བཏུབ་མི་ལུ་བརྟེན་ཏེ་སྦེ་ཏེ་རྒྱབ་མི་བཙུགས་ཏེ་བཏང་ཡོདཔ་ཨིན་མས། ཏེ་དེ་ཁར་དོགས་པ་ཅན་དེ་གིས་བརྡ་དོན་འཛིན་མ་ཚུགསཔ་ཅིག་ཏེ་དར་དཀར་ན་ལས་ཕོ་སྐྱེས་གཞན་མི་ཅིག་ལས་ནོར་ཚུ་ཏེ་ཁོ་ལུ་བཙོང་བཙོངམ་ཨིན་ཟེར་སླབ་ནུག། ཏེ་ཨིན་རུང་དོགས་པ་ཅན་དེ་གིས་འགྲུལ་འཕྲིན་ནང་ལས་བརྒྱུད་འཕྲིན་བཏང་བཏངམ་ད་ཏེ་ལྷོད་མི་གི་ཁ་གསལ་ཚུ་བལྟ་བའི་གི་ཤུལ་ལུ་འགག་སྡེ་གིས་ཏེ་དོགས་པ་ཅན་དེ་སྤྱི་ཚེས་10་གི་ཚེ་ལོག་བཟུང་ནུག། ཏེ་འགག་སྡེ་གི་སྙན་ཞུ་དང་འཁྲིལཝ་ད་དོགས་པ་ཅན་དེ་གིས་བྱ་ངན་འདི་འབད་ཡོད་པའི་ཁ་བཟེད་ཡི་ཟེར་ཨིན་མས། ཏེ་ཕོ་སྐྱེས་དེ་གིས་སྤྱི་ཟླ་གསུམ་པའི་སྤྱི་ཚེས་28་ཀྱི་ཚེ་འབྲུག་རྗེ་སྒང་གི་ཏེ་ས་གནས་བུ་དེ་ཆུ་ལས་གླང་གཉིས་ཨརཝ་རྐུ་ཡོདཔ་ད་ཏེ་སྤྱི་ཟླ་འདི་གི་སྤྱི་ཚེས་1་གི་ཚེ་སྤང་སེར་པོ་ལས་གླང་གཅིག་ཨརཝ་རྐུ་ཡོདཔ་ཨིན་པས། ཏེ་དེ་ལས་ཕོ་སྐྱེས་དེ་གིས་གླང་ཆ་མཉམ་བཀྲ་ཤིས་སྡིངས་རྒེད་འོག་གི་ཏེ་ནོར་བུ་གླིང་སྤྱི་འོག་ནང་བཞག་ནུག། ཏེ་སྤྱི་ཟླ་འདི་གི་སྤྱི་ཚེས་5་གི་ཚེ་ཕོ་སྐྱེས་དེ་གིས་གླང་ཚུ་རྫོང་ཁག་འདི་ནང་ལས་ནོར་གྱི་ཚོང་རྐྱབ་མི་ཕོ་སྐྱེས་གཞན་མི་ཅིག་ལུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་25་སྦེ་བཙོང་ཡོདཔ་ཨིན་པས། ཏེ་འགག་སྡེ་གིས་བཀོད་མི་ནང་དོགས་པ་ཅན་དེ་ལུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཉེས་འཛུགས་བཀལ་འོང་ཟེར་ཨིནམ་ད་གླང་ཉོ་མི་དེ་ལུ་འབྲུག་བཟའ་སྤྱོད་དང་སྨན་རིན་དབང་འཛིན་གྱི་ལམ་ལུགས་དང་སྒྲིག་གཞི་ཚུ་དང་འཁྲིལ་དང་ལེན་འབད་འོང་ཟེར་ཨིན་པས། ཏེ་གླང་ཚུ་ཡང་ལྷོད་མི་བདུན་ཕྲག་ནང་ལུ་རྩི་རང་ལུ་སེམས་ཅན་བསད་ས་གི་ཏེ་ས་གོ་ནང་ཐོན་པའི་ཤུལ་ལུ་ཇོ་བདག་ཚུ་གིས་ལོག་ལེན་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་གློག་རྐྱབ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་5་པའི་ཚེས་8་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་པའི་བསྟུན་གྲོས་འབད་ནི་ཁྱིམ་གསར་པའི་ནང་འཛུལ་ནི་མནའམ་གཏོང་ལེན་འབད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དུར་ས་བཅག་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཨིན་པས། དེ་ལས་ཏེ་གནངས་ཚེ་རང་ཟླ་5་པའི་ཚེས་9་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉི་ནག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་གཉེན་གྱི་རྟེན་འབྲེལ་བརྩི་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་གནངས་ཚེ་ཉིནམ་འདི་ཁར་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། ཧཱ་རྫོང་ཁག་ས་དམར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་སློབ་གྲྭ་ནང་ལུ་སྦེ་རང་ཟླ་5་པའི་ཚེས་10་ལུ་ཨོ་རྒྱན་གུ་རུ་རིན་པོ་ཆེའི་སྤྲེལ་ཟླ་ཚེས་10འི་དུས་བཟང་ཁྱད་པར་ཅན་དང་འབྲེལ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་དྲོ་པ་ཆུ་ཚོད་8་ལས་11་གི་ནང་འཁོད་བྱོན་གནང་ཟེར་ཨིནམ་ད་འདི་ནང་བྱོན་མི་ཚུ་གི་དོན་ལུ་གསོལཝ་དང་གསོལ་ཇ་ཚུ་ཡང་དྲང་ནི་ཟེར་སྦྱིན་བདག་འབྲས་བཟང་དང་ཕུན་ཚོགས་ཀྱིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ལྷ་ས་ལུ་ཟླ་རིམ་བཞིན་དུ་དུས་དངུལ་ཀྲམ་160,000་སྦེ་ཉིན་གྲངས་82་ཀྱི་རིང་གནས་སྐོར་འཁྱིད་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ཚུ་ནང་ཨིནམ་ད་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ལྡན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15་གི་རིང་དུས་དངུལ་ཀྲམ་180,000་སྦེ་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་བྱ་རི་པེ་ཅིང་གི་གནས་ཁྱད་པར་ཅན་ཚུ་མཇལ་ནི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་5་པའི་སྤྱི་ཚེས་1་ལུ་ཞལ་འཛོམས་ཚོགས་ཏེ་འབྲུག་བཟོ་སྐྲུན་སྒྲིག་གཞི་2023་ཅན་མ་འདི་འཕྲི་སྣོན་འབད་དེ་སི་ཊིལ་ཕོ་ལོར་ཀོན་སི་ཊརག་ཤཱན་སྒྲིང་ཁྱིམ་འོག་ཐོག་བཟོ་སྐྲུན་གྱི་སྒྲིག་གཞི་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། དེ་ཡང་སྒྲིང་ཁྱིམ་གྱི་ཆབ་གསང་ས་གོ་ནང་ལུ་འོང་དགོཔ་དང་དེའི་ཐོག་ཚད་གཅིག་རྐྱངམ་གཅིག་སྦེ་སྣུམ་འཁོར་བཞག་ས་ཚུ་བཟོ་དགོ་ཟེར་ཨིན་མས། སྒྲིང་ཁྱིམ་གྱི་འོག་ཐོག་འདི་ཐོག་རིང་པའི་གྲལ་ཁར་མི་བརྩི་ནི་དང་སྒྲིང་ཁྱིམ་ཚུ་ཉེན་སྲུང་དང་ལྡན་པའི་གནས་ཐབས་ཀྱི་དོན་ལུ་གཙོ་རིམ་ཚུ་སྒྲིག་དགོ་ཟེར་ཨིན་མས། འགྲུལ་སྐྱོད་ཡོངས་ཀྱིས་གོང་གི་སྒྲིག་གཞི་ལུ་ད་ལས་ཕར་ངེས་པར་དུ་གནས་དགོཔ་དང་ག་དེམ་ཅིག་སྦེ་དེ་དང་མ་འཁྲིལ་བ་ཅིན་ལམ་ལུགས་ལྟར་ངོས་ལེན་འབད་ནི་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་6་པའི་སྤྱི་ཚེས་30་ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་6་པའི་སྤྱི་ཚེས་30་ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་ཡོད་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་6་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་དུད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་ལམ་འགྲུལ་གྱིས་ཧེ་མའི་ལྷ་ས་ལུ་གནས་སྐོར་གྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་བྱུང་ཡོདཔ་ད་ད་རུང་འབྱོན་འདོད་ཡོད་མི་ཚུ་གིས་ 17757993་དང་77757274 ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་ཚུ་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7་པའི་སྤྱི་ཚེས་8་ལས་28་ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ 17612155་དང་17733722 ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་གི་ས་གནས་ཚུ་ནང་ལུ་མི་ཊར་20འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་6པའི་སྤྱི་ཚེས་20ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ཏེ་ག་ར་ལུ་སྐུ་གཟུགས་བཟང་པོ་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ས་ཆ་ཅིག་རང་དེ་སྦེ་ཏེ་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཟ་སྟེ་སྦེ་འཐུ་སྟེ་སྦེ་ན་མི་དང་ཤི་མི་ལེ་ཤ་ཐོན་ཏེ་བརྟེན་ཏེ་སྦེ་ནཱ་ལས་རིམ་གནམ་མེད་ས་མེད་ལེགས་ཤོམ་འདུག་ཟེར་ཞུ་ནི། ལགས་སོ་ལགས་སོ། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་དེ་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས་སོ། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས་སོ། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས་སོ། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་བཟའ་བར་ར་དྲག་ཟེར། ལགས་སོ། དེ་སྦེ་ཨིན་ལགས། ལགས་སོ། ད་ཤ་མུ་ག་ཅི་བཟུམ་ཅིག་སྐྱེ་སྟེ་གི་སྦེ་དེ་སྦེ་ཞུ་རུང་ད་དེ་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་དེ་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་ཏེ། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ཏེ་བཟའ་བཏུབ་པའི་ཤ་མུ་ནང་ལས་དུག་ཨ་ཙི་ཨ་ཙི་རེ་ཡོད་མི་འདི་ཡོདཔ་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཡི། ཏེ་ཨ་ཙི་ཅིག་མང་སྦེ་ཟ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་གཙོ་བོ་ཞིནམ་ལས་ཟ་ད་པ་ཅིན་ད་རུང་མ་སྐྱེ་མི་འདུག། གཙོ་བོ་ཞིནམ་ལས་ཏེ་ཁོང་འདི་བཏོན་བཏང་སྦེ་ཟ་བ་ཅིན། ཏེ་ལ་ལུ་འདི་ག་དེམ་ཅིག་གཙོ་བོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷགཔ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་གུ་སྦེ། ཏེ་ཟ་ཞིནམ་ལས་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གིས་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་གསུམ་བཞི་རྒྱབ་ལས་ཐོན་མི་ཅིག་ཡོད། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གིས་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུ་བའི་སྐོར་ལས་སྦེ་རྩིས་ཏེ་འབད་བ་ཅིན་ལྷམ་པ་མ་འདྲཝ་དང་འཇམ་ཤོས་སྦེ་རྩིས་པ་ཅིན་ཁག་གཉིས་གསུམ་ཅིག་བྱིན་ཏེ་ཡོད་པས་ལགས། ད་གཅིག་འབད་བ་ཅིན་ཟ་ཞིནམ་ལས་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ད་སྐབས་ཅིག་ལས་འདི་ཏེ་རོགས་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་སྦེ་བཏང་མི་འདུག། ལགས། ཏེ་དང་པོ་དང་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་ཟ་ཞིནམ་ཆུ་ཚོད་གཅིག་གཉིས་ཅིག་རྒྱབ་ལས་ཏེ་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་མགྱོགས་པ་བསྟན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊི་རིཀ་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ཐོག་བསྟན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་བསྟན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིནམ་ལས་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་རོ་སྐྱེལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་ཟ་ཞིནམ་ལས་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབདཝ་ལས་ཤེས་པའི་སྒོ་ལས་མཆིནམ་དང་མཁལ་རོ་འདི་མེདཔ་བཏང་ད་སྦེ་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅན་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་འབར་རྐྱབ་མི་ལོ་ཁ་ལས་སྐྱུག་པའི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ད་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ཨ་ནི་ཅིག་ཏེ་འབད་ནི་འདི་གིས་ད་དྲུང་འཚོ་གིས་ཨ་ནི་འཛོལ་ནི་ང་ད་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་བཟུམ་ཅིག་བྱིན་ད་པ་ཅིན་ཏེ་ཤ་མོ་གི་ལགས། མེན་པ་ཅིན་ཏེ་ང་བཅས་ཀྱིས་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་སླབ་པ་ཅིན་ད་དྲུང་འཚོ་འབྲེལ་བ་འཐབ་ད་ལུ་རང་ཤ་མོ་ཟ་ཟཝ་ཡོད་པ་ཅིན་ཤ་མོ་ཟ་ཡི་ཟེར་རང་ཤ་མོ་ཟ་ཡི་ཟེར་སླབ། ལགས། ད་དྲུང་འཚོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ད་ང་བཅས་ཀྱིས་ད་མཆིནམ་དང་མཁལ་རོ་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་བལྟ་ད་པ་ཅིན་མཆིནམ་དང་མཁལ་རོ་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ། ཏེ་ཉེན་ཁ་འདི་གནམ་མེད་ས་མེད་མ་ན་རུང་ར་ཆུ་གཟུགས་ཁར་ཆུ་རྫོགས་ནི་ཤི་ནི་ཉེན་ཁ་འདུག་པ། ལགས། ཏེ་རྒན་ཤོས་འབད་བ་ཅིན་ཆབ་གསང་ཁྲག་ཐོན་ཉེན་ཁ་འདུག། ཨ་ནི་འབད་བ་ཅིན་གཟུགས་ཁར་ཆུ་བལྟ་སྨན་འདི་འབད་ད་པ་ཅིན་འདི་གནམ་མེད་ས་མེད་ཉེན་ཁ་མིན་ནུག་ཟེར། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ཏེ་ད་ཅི་ང་བཅས་ར་གི་ད་ཤ་མོ་འདི་དུག་ཡོད་མི་གི་ཤ་མོ་འདི་ཚུ་ལ་ལུ་གིས་ཟ། དེ་ལས་ཏེ་ང་བཅས་ར་གི་ནད་རྟགས་ད་ལྟོ་ལས་ཟ་ཚརཝ་ཅིག་ར་བསྟན་མི་འབད་བ་ཅིན་ཏེ་ཤེས་ནི་མེད་པ་ལགས། དེ་འབདཝ་ད་ལུ་ཏེ་ལ་ལུ་ཉིནམ་གཉིས་གཉིས་གསུམ་གསུམ་གྱི་རྒྱབ་ལས་ཏེ་ད་ལྟོ་ནཱ་གི་མཁས་མཆོག་གི་ཁ་ཐུག་ལས་གསུངས་དོ་བཟུམ་སྦེ་ཏེ་ནད་རྟགས་འདི་ཨ་ནི་སྦེ་ཐོན་པའི་གི་སྒང་ལས་ཕྱི་ར་ཕྱི་སྦེ་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་ཟེར་མི་ཅིག་འབད་དགོ་ལགས། ད་ང་བཅས་ར་གི་ཤ་མོ་འདི་ཚུ་རི་ཁ་ལས་ཕར་འཐུ་འདི་ཚུ་ག་ག་སྦེ་ཟ་བ་ཅིན་ཨ་ནི་བཟུམ་མའི་གི་ནད་རྟགས་འདི་ཚུ་ཕྱི་པའི་སྒང་ལས་རང་གི་གཟུགས་ལུ་ཏེ་ང་བཅས་ར་སྨན་བཅོས་འབད་ནི་ཡང་ཕྱི་པའི་ཨིན་པས་ལགས། ད་ཨ་ནི་ཚུ་འབདཝ་ད་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ཅི་ལགས། ད་ང་བཅས་ངོས་ལས་འབད་བ་ཅིན་འདི་ད་ཤ་མོ་འདི་ངོ་མ་ཤེས་པ་ཅིན་འདི་མ་པ་ལས་མ་ཟ་ཟེར། ལགས། ཨིན། ད་ད་རེས་ནངས་པ་ད་ཉེན་ཁ་ཅིག་འདི་ད་མི་ག་ཡི་ད་གཡུས་ཁ་ལས་གཡུས་སྤང་སྦེ་ཁྲོམ་ཁར་འོངམ་མས། ལ་ལུ་ལུང་ཕྱོགས་ཕར་ཚུར་ཅིག་འགྱོཝ་མས། ད་ཤར་ཕྱོགས་ཁར་མེད་མི་ཤ་མོ་འདི་ནཱ་ཡོད་ཐོན། ཏེ་ཕར་གཡུས་ཁར་ང་བཅས་ཁར་ཟ་བཏུབ་ཟེར། ལགས། ནཱ་ཐོན། ད་ཤར་ཕྱོགས་ད་ང་བཅས་ནཱ་སྦེ་བཙུགས་ད་ནི་ཡང་ཉེ་བ་ད་མི་མང་ཤོས་ཐིམ་ཕུག་འོང་ནི་འདི་གིས་ཐིམ་ཕུག་སྤ་རོ་མས་པ། ད་ཨ་ནི་འབད་ནི་འདི་གིས་ད་ནཱ་འོང་མི་ཚུ་གིས་བཟུམ་འགྱོཝ་མས་པ། ད་ང་བཅས་ནཱ་མི་ཅིག་ཕར་ལས་ཕར་འགྱོ་སྟེ་འབད་བ་ཅིན་ནཱ་ཟ་བཏུབ་ཤ་མོ་ཅིག་ཏེ་ཕར་ཐོན་སྦེ་ཟ་བ་ཅིན་ཏེ་དབྱེ་བ་ད་ང་བཅས་ཀྱིས་འབད་རུང་གནམ་མེད་ས་མེད་དབྱེ་བ་ཕྱེ་མི་ཚུགས་པ། ལགས། ཏེ་ཨ་ནི་གཡུས་ཁར་སྡོད་མི་ཨིན་རུང་ལྟ་བུ་ར་འབྲེལ་བ་འཐབ་མི་ཚུ་གིས་འབད་བ་ཅིན་རོགས་ཤེས་པས། ད་ང་བཅས་འབད་རུང་ཏེ་ས་གོ་མ་འདྲཝ་མ་འདྲཝ་ད་ང་བཅས་གནམ་མེད་ས་མེད་མི་ཤེས་པས། དེ་གུ་ལུ་ཁྲོམ་ཁར་སྡོད་མི་སྦེ་ཏེ་ང་བཅས་ཏེ་ཆུང་ཀུ་དཔེ་ཆ་ལྟ་བར་འགྱོ་འབད་ཞིན་ན་ཏེ་བྱཱར་དཔེ་ཆ་ལྟ་སྡོད་སྦེ་ཏེ་རྒྱུན་འབྱམས་གཡུས་ཁར་འགྱོ་འབདཝ་ད་ཤ་མོ་མེད་ནི། ང་བཅས་ཧེ་མ་ཆུང་ཀུ་ཁར་ང་བཅས་ཀྱིས་ཤ་མོ་ཅིག་ངོ་མི་ཤེས་པས། ལགས། ད་ཨ་ནི་བཟུམ་སྦེ་ད་ལྟོ་ཁྲོམ་ཁར་སྡོད་མི་ཚུ་གིས་ཏེ་ཤ་མོ་མང་ཤོས་ངོ་མི་ཤེས་པས། ཨ་ནི་འབདཝ་ད་ལུ་ཁྲོམ་རྩ་བ་ར་ཁྲོམ་ཁར་སྡོད་མི་ཚུ་གིས་ཏེ་གཡུས་སྤོ་འགྱོ་མི་ཚུ་གིས་ཨ་ནི་ཚུ་ལུ་ཉེན་ཁ་སྦོམ་འདུག། ཨ་ནི་འབད་བ་ཅིན་ཤ་མོ་འདི་ངོ་ལེགས་ཤོམ་སྦེ་མ་ཤེས་པ་ཅིན་མ་པ་ལས་ར་ངོ་བལྟཝ་ད་ལུ་ད་ལྕགས་ཀྱི་དོར་མ་བལྟ་དགོ་པས། དེ་ལས་དྲི་བལྟ་དགོ་པས། ལགས། བཟོ་རྣམ་བལྟ་དགོ་པས། བཟོ་འགྱུར་མི་བལྟ་དགོ་པས། ཨ་ནི་ཚུ་བལྟ་དགོཔ་ད་ལུ་ཉེན་ཁ་སྦོམ་ར་འདུག། ཏེ་ངོ་འཛོལ་ནི་ཉེན་ཁ་སྦོམ་ར་འདུག། ཨ་ནི་འབདཝ་ད་ངོ་མ་ཤེས་པ་ཅིན་མ་པ་ལས་མ་བལྟ་ཟེར། ཏེ་རི་ཁ་ལས་ཏེ་ཨ་ལུ་བུ་ཚུ་འདི་ཚུ་ཡང་རི་ཁར་ཤ་མོ་ཐོན་བཏང་མ་ད་ཟེར་ཡང་ཅིག་དེ་སྦེ་ཞུ་དོ་ལགས། ལགས། ད་ཅི་ཁ་ཙ་གི་གནས་ཚུལ་ནང་ལས་ཕར་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཕར་གསར་སྤང་རྫོང་ཁག་ནང་ལུ་ད་མི་ངོམ་ལྔ་དེ་ཅིག་གིས་འདི་ནང་ལུ་ཏེ་ཤ་མོ་ཟ། དེ་ལས་ཁོང་ལུ་ནད་རྟགས་འདི་ཚུ་བསྟན་ཏེ་གིས་སྦེ་ཏེ་ང་བཅས་ར་སྨན་ཁང་ནང་ལུ་ཏེ་ལྷོད་པའི་གི་ལོ་རྒྱུས་ཚུ་ཏེ་ཁ་ཙ་གནས་ཚུལ་ནང་ལས་མར་བསྟནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁ་ཙ་བཟུམ་ཅིག་འབད་བ་ཅིན་ཏེ་ཤ་མོ་ག་ཅི་ཟ་ཡི་ག། ཏེ་ཁོང་ཚུ་གིས་ད་ཤ་མོ་ག་ཅི་ལས་བརྟེན་ཏེ་གིས་སྦེ་དུག་ག་ཅི་ལས་བརྟེན་ཏེ་གིས་སྦེ་ན་ཡི་ག་ཟེར་འདི་ཚུ་ཡང་ཏེ་ང་བཅས་ཀྱིས་ཤེས་མ་ཚུགས། ཨིན་རུང་ད་རིས་འབད་བའི་སྒང་ལས་འདི་ནང་ལུ་ཤ་མོ་ཁོང་གིས་ག་ཅི་བཟུམ་ཟ་ནུག་ག། དུག་ག་ཅི་བཟུམ་ཟ་ནུག་ག། ཏེ་ད་རིས་ཁོང་གི་གནས་སྟངས་ཅིག་ག་དེ་སྦེ་ཡོད་ག། དེ་ཚུ་གི་སྐོར་ལས་ཅིག་དུས་ཐུང་ཅིག་ཏེ་གསུང་གནང་བ་ཅིན། ལགས་སོ། ལགས་སོ། ད་ཁ་ཙ་ཕྱི་རུ་ཁམས་ཅིག་ང་ནི་ཕེསི་བུཀ་ནང་ཚར་ཅིག་བལྟཝ་ད་ལུ་ཏེ་ནཱ་འབྲུག་རྒྱང་བསྒྲགས་ཀྱིས་སྦེ་ཏེ་བཙུགས་ནུག་ཟེར། ལགས། ཏེ་དྲི་བ་གཉིས་གསུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ཏེ་དེ་ལས་ད་སྨན་བཅོས་འབད་ས་འདི་མར་དགེ་ལེགས་ཕུག་སྨན་ཁང་ནང་ཨིན་མས་ཟེར་ཏེ། ལགས། ཨ་ནི་འདུག། ཨ་ནི་འབདཝ་ད་ད་མར་ཚར་ཅིག་ འབྲེལ་བ་འཐབ་དྲུང་འཚོ་གི་ད་ཨང་གྲངས་ཅིག་འཚོལ་སྦེ་ཏེ་མར་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་མར་ལས་ཁོ་མར་ལས་ཁོ་གིས་ཅིག་བཀལ་དེས་ལེགས་སོ་ཅིག། ལགས། ད་ཨ་ནི་ད་པར་ཅིག་བཀལ་དེས། ཨ་ནི་པར་བལྟ་འབདཝ་ད་ལུ་ཏེ་ཤ་མོ་འདི་ཏེ་ང་བཅས་ཕོཝ་དང་ཏེ་ཁོ་ལུ་ཏེ་སླབ་ཅི། ཏེ་ཤ་མོ་མིང་འདི་ཨ་ནི་ཨིན་པས། ཏེ་དེ་ལས་ཏེ་ནད་རྟགས་འདི་ད་ཕོཝ་དང་རྒྱུ་མ་ནང་བསྟན་འོང་ཟེར་ཁོ་ར་དེ་སྦེ་ཞུ་སྦེ། ཏེ་ཁོ་གིས་མར་ལས་ང་བཅས་ཨ་ཙི་འབྲེལ་བ་འཐབ་ཅི་ལགས། ལགས། འབྲེལ་བ་འཐབ་སྦེ་ཏེ་ད་རིས་འབདཝ་ད་ཏེ་ད་རིས་ཨ་ཙི་ཅིག་ཞིབ་ས་ཨ་ཙི་ཅིག་དྲོ་པ་ཨ་ཙི་ཅིག་སྦོམ་སྦེ་བལྟ་སྦེ་ཏེ་པར་འདི་ཚུ་ཨ་ནི་ཚུ་མར་ཐེབས་སྦེ་བཀལ་ཡི། ལགས། ཤ་མོ་འདི། ད་ཤ་མོ་ཨ་ནི་འདུག། ཤ་མོ་ཨ་ནི་དྲང་ལས་འབད་བ་ཅིན་གཞོནམ་སྦེ་སྡོད་པའི་སྐབས་ལུ་ཟ་བཏུབ་ད་ཅི་ནི་ངོས་འཛིན་ཉེན་ཁ་ཡོད། སྦོམ་ཤོས་བཅོ་ཐུབ་ལྕགས་ཡང་བཅོ་ཐུབ་པས། ལགས། དེ་འབདཝ་ད་ལུ་མ་གི་འདི་ས་དྲོད་ཡོད་ས་ཐོན་མི་ཤ་མོ་འདི་མས། དེ་མར་འོག་གི་སོན་ཐོན་ས་ཅིག་ཡོད་པ། ཞམ་འདི་འོག་ལས་ཨ་ནཱ་ལུ་ཏེ་འཚོ་བཅུད་འདི་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། གཞན་དང་ཕྱདཔ་ད་ལུ་གཞན་མི་འདི་ཏེ་དཀརཔོ་འདི་དམར་མོ་ཅིག་འགྱོ་ཡི། ཨ་ནི་ཤ་ད་ལྟོ་ཨ་ནི་མར་བཏོན་མི་འདི་འབད་བ་ཅིན་ཏེ་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། ཨ་ནི་གིས་རྐྱངམ་ཅིག་ཤ་མོ་གཞོནམ་འབད་བ་ཅིན་ཏེ་ངོ་ཤེས་མི་ཚུགས། ཨ་ཙི་རྒན་ཤོས་འགྱོ་ཨ་ཙི་ཅིག་སྤོ་ཞིནམ་ཨ་ཙི་བཞག་པ་ཅིན་སོན་ཐོན་ཏེ་སྦེ་ཏེ་ཧོནམ་སྦེ་འགྱོ་ཡི་ཨ་ནི་སྦེ། ལགས། ཏེ་ཨ་ནི་གིས་མར་ལྷོ་མཚམས་ཀྱི་མར་ལས་ཕར་ཚ་ལེ་ཤ་ཐོན་ཡི་ལགས། ཏེ་མར་ཆུ་ཁ་རྫོང་ཁག་ནང་ཚ་ལེ་ཤ་ཐོན་ཡི། བསམ་རྩེ་རྫོང་ཁག་ནང་ཐོན་ཡི། ཨ་ནི་ཤ་མོ་འདི་ཏེ་ནམ་ཨིན་ཟླ་ལྔ་དྲུག་ནང་ལྟ་བུ་ར་ཨ་ནི་གི་ཉེན་ཁ་ཅིག་འདུག་ལགས་ཨ་ནི། ལགས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁག་ཆེ་ཤོས་ཅིག་འདི་ཏེ་ད་རིས་ང་བཅས་ར་རྒྱལ་ཡོངས་ཤ་མུ་ལྟེ་བ་གི་ཁ་ཐུག་ལས་འབད་རུང་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་སྔོན་འགོག་གི་ལས་རིམ་འདི་ཚུ་མཛད་དགོཔ་འདི་ཁག་ཆེ་བས་ལགས། ད་འདི་ཚུ་ང་བཅས་ར་གི་རྒེད་འོག་ནང་ལུ་འགྱོ་ས་གནས་གཞུང་གི་ཏེ་འདི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ང་བཅས་ར་ཤ་མུ་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་འབད་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་འབད་བ་ཅིན་ཧ་གོ་ནི་གི་ཏེ་གོ་སྐབས་ཅིག་འདི་ནང་ལུ་མཐོང་ཡི་ལགས། ཨ་ནི་འབདཝ་ད་ལུ་ད་རིས་ཤ་མུ་ལྟེ་བ་གི་ཁ་ཐུག་ལས་ཏེ་ག་དེ་སྦེ་ཅིག་འདི་ཚུ་སྔོན་འགོག་དང་དེ་ལས་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་ང་བཅས་སྔོན་མ་ཏེ་ལས་འགུལ་གྱི་མ་དངུལ་ཅིག་ཡོདཔ་ད་ལུ་ཏེ་ང་བཅས་ཀྱིས་ད་ཕྱི་གླིངཔ་ཁ་ནང་འབད་བ་ཅིན་པོསི་ཊར་ལོ་བྲོ་ཤར་ལོ་ཨ་ནི་ད་ཨ་ནི་བཟུམ་སྦེ་ཨ་ནི་ང་བཅས་ཀྱིས་ད་ཤ་མུ་གི་དཔེ་ཀི་དེབ་ཅིག་བརྩམས་ཨ་ནི་སྦེ་ཡི། ཏེ་སྐབས་ཅིག་ལས་གནམ་མེད་ས་མེད་མ་དངུལ་མིན་འདུག་ཟེརཝ་ད་ལུ་ཏེ་འབྲུག་རྒྱང་བསྒྲགས་ནང་ལུ་ཏེ་ལྟ་བུ་ར་ཁྱབ་བསྒྲགས་ཅིག་འདི་ང་བཅས་ཀྱིས་འབད་དོ་ལགས། ད་རེས་འབད་དེ་ནུག། ཨ་ནི་ཚུ་སྦེ་འབད་དོ། ཏེ་དེ་ལས་ང་བཅས་ཀྱིས་ད་ཏི་རུ་ཐེབས་སྦེ་བཏང་མ་དགོ་ས་གོ་ནང་ད་ང་བཅས་སྦྱོང་བརྡར་འབདཝ་ད་ལུ་ཤ་མུ་གི་ད་ཤ་མུ་འཛུགས་སྐྱོང་གི་སྦྱོང་བརྡར་བྱིན་ནི་ཡོད་པ། ཨ་ནི་བཟུམ་སྦེ་ད་མི་སེར་ལུ་ཨིན་རུང་ཨིན་སློབ་གྲྭ་ནང་ཨིན་རུང་ཨིན་ད་བདེ་སྲུངཔ་འདི་ཚུ་ལུ་ཨིན་རུང་ཨིན་ག་ར་ལུ་ཤ་མུ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་དེ་ནང་ལུ་ཤ་མུ་བཏུ་བའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ལགས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཡོད་ས་ནང་མི་འོངམ་ཅིག་བཏུ་བའི་ཤ་མུ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ལགས་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མུ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མུ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཡོད་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མུ་འཛུགས་སྐྱོང་འབད་མི་གྲལ་ཁར་ལུ་དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མུ་བཙུགས་པ་ལས་ཤ་མུ་བཙུགས་ཏེ་ཡུན་རིངམོ་ད་ཤ་མུ་སྐྱེ་སའི་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོན་མས། ལགས། འབུཔ་ཨིན་རྐྱབ་པས། འབུཔ་རྐྱབ་ད་ལུ་འབུཔ་གི་དེ་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མུ་ནང་འཛུལ་ཉེན་ཁ་ཡོད། ལགས། ད་དེ་མེན་ཚེ་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མུ་སྐྱེ་མི་ཡོདཔ་ཐོན་སོང་པ་ཅིན་ད་ཞིང་ནང་ལུ་ད་སྨན་གཏོརཝ་ད་ལུ། ལགས། ད་འབུཔ་གི་སྨན་གཏོར་ཏེ་སྦེ་སྡོདཔ་ད་ལུ་སྨན་འདི་ཕར་ཤ་མུ་གུ་རེག་ཆི་བ་ཅིན་ཤ་མུ་གིས་ཁོ་འཐེན་འབད་དེ་ད་ཨ་ནི་ཤ་མུ་བཟའ་བཏུབ་མི་འདི་ཏེ་ཤ་མུ་བཏུ་བའི་ཤ་མུ་འདི་འཛུལ་ཉེན་ཁ་ཡོད་ལགས། ལགས། ད་ཨ་ནི་ཅིག་ཡོད། གཞན་མི་འདི་བཟའ་བཏུབ་མི་འདི་བཟའ་བཏུབ་སྦེ་བཟའ་མ་བཏུབ་མི་བཟའ་མ་བཏུབ་སྦེ་ར་འགྱོ་འོང་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མུ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མུ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས་ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མུ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་ནུམ་མ་རུང་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོདཔ་ཐོནམ་མས་ལགས། ཨེ་ཟེར་ན། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མུ་འདི་བཟའ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་དེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མུ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ག་ལགས། ག་དེ་སྦེ་ཡོད་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་སྙིང་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ནད་རྟགས་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མུ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མུ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མུ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེས་པས་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ལགས། ཕར་ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་གི་ཕར་ཁ་ས་རབ་ཅིག་འབད་མི་འདི་ཤ་མོ་སི་སི་ཤ་མོ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས་ད་དེ་ནང་ཐེབས་འབད་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངལ་སེལ་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་ར་ནང་འཐོན། ཏེ་ཨ་ནི་ད་བརྡ་བརྒྱུད་ནང་འཐོན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་ར་འབྲེལ་བ་ད་ང་བཅས་ཐོ་འདི་བཞག་དོ་ལགས། ལགས། ད་རི་ཁ་ལས་ཡོད་མི་གི་ཤ་མུ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མུ་ཅིག་ཨིན་འདི་གིས་འབད་དེ་འབད་ཞུ་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་སྦེ་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མུ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མུ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མུ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་མི་འགྱོ། ལགས། ད་བེའུ་མང་ཤོས་ཀྱིས་ད་བེའུ་གིས་བཟའ་ད་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དུ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་ཅིག་འཐོན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག། ཡང་ཕར་གི་བཟའ་ནི་ཅིག། དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབད་ནི་མ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མུ་གི་སྤོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མུ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གི་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུད་ངད་འདི་ཚུ་བླུགས་ཏེ་གི་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར། དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་སོང་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་སྐལ་བཟང་གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ད་མི་བཀྲ་མ་ཤིས། ལགས། སྐལ་བཟང་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན། ལགས། ཉེན་ཁ་འདུག་པ། ལགས། ཨ་ནི་ངོ་མ་ཤེས་པ་ཅིན་དེ་འདི། ལགས། མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། དེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་དེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ལགས། ད་ཅི་འདི་ང་བཅས་མི་གིས་ད་ཤ་མུ་ནང་ལུ་ཐུད་ངད་བཏང་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ལགས། ཐུད་ངད་བཏང་ནི་འདི་གིས་འདི་མ་པ་ནི་མི་བདེན་མས། དེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་དེ་བཟའ་སྦེ་ཤི་སོང་སྟེ་གི་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་པའི་གི་ལོ་རྒྱུས་འབདཝ་ད་ལུ་ཏེ་དོ་པོ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ལགས། ཏེ་སྐབས་ཅིག་ལུ་མི་ཡང་ཟེར་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་བཟའ་མ་ཕྱི་ཁ་ལས་ཕར། ལགས། ཤ་རྒྱུ་ཏེ་ད་ཟེར་སྤྲོ་བ་ཏོག་ཏོ་འབད་བའི་སྐབས་ལུ་ཏེ་ཤ་འདི་མེ་བཏང་བཟའ་ནི་འདུག་པ། ལགས། ཏེ་བཟའཝ་ད་ལ་ལུ་གིས་ཤ་མུ་མེ་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མེ་བཏང་བཟའཝ་ད་ལུ་ནང་ན་མ་ཚུགས་པར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཟེར་རུང་ད་འདི་ལེགས་ཤོམ་སྦེ་བཙོ་སྟེ་གི་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན། ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་ལས་བཟའ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ལས་ཁོག་འདི་བོ་སྦེ་ཆུ་འདི་བཏོན་བཏང་སྦེ་མེ་ཤི་བཟའ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ལུ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གི་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔས་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་བཟའ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་འདི་ད་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་བཟའ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། ད་དེ་བཞིན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་ལུ་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་གི་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་DNA ཊེསི་ཊིང་ཅིག་ཡོད་ལགས། ལགས། DNA ཊེསི་ཊིང་འབདཝ་ད་ལུ་ཏེ་ཧེ་མ་ལས་རིགས་རྐྱབ་ཐོན་མི་འདི་ཨ་ནི་མིག་ལྟ་རྐྱབ་ཐོན་མི་འདི་མ་འདྲཝ་སྦེ། ལགས། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཧེ་མ་རྐྱབ་ཐོན་པའི་རྩིས་མི་འདི་རོགས་DNA་བལྟཝ་ད་ལས་མ་བཏུབ་པའི་རྩིས་ནི་འདུག་པ། ལགས། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཤ་མུ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་བལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ལགས། ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩ་བ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་རྒྱུ་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ཐང་ཤ་མུ་སྐྱེ་མི་ཅིག་མང་ཤོས་ད་ང་བཅས་ཁ་ནང་ཨ་ཝ་ཤ་མུ་ཟེར་སླབ་མས། ཨ་ནི་ཟ་བཏུབ་མི་འདི་ད་ཟ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ་ཏེ། ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་ཟ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ཨ་ནི་འབདཝ་ད་ལུ་ང་བཅས་འཕྲུལ་ཆས་ཀྱི་འདི་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། ལྟ་ལག་པ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མུ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བ་ཏེ། ད་རུང་ཤ་མུ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མུ་ད་ལོ་མང་པོའི་མཇུག་ལུ་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞྭ་མོ་མེད་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ལྕགས་དེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་ར་དེ་བཞིན་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་ཚོས་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མངམ་ཡོད་སར་སྐྱེ་མི་འདི་ད་ཆར་ཆུ་ཉུང་སར་སྐྱེ་མི། ལགས། ད་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་ར་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ལ་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་འོང་འདི་འབད་ཤ་ས་མཐོ་ས་ལུ་ཨ་ནི་ད་ཏེ་ས་དམའ་ས་སྦེ་བརྩི་དགོ་པ། ལགས། ད་ཤར་ཕྱོགས་ཨིན་རུང་ཨིན། གཞལམ་སྒང་ལས་ཨིན་རུང་ཨིན། ག་ལས་ཨིན་རུང་ཨིན། ཕར་གསང་སྦས་ཁ་ལས་ཨིན་རུང་ཨིན། ད་རློན་ཆུ་དང་ཤིང་གི་རིགས་མ་འདྲཝ་ཨ་ནི་ཨ་ནི་ལགས། ལགས། ཏེ་ཨིན་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐད་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་ཚོས་གཞི་ཨ་ཙི་འགྱུར་ནི་ཅིག་ཨ་ནི་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོང་མི་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། ཏེ་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་ཟ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའི་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་བས་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་ཁྲིད་དེ་སྐབས་འདི་ད་མ་ཚེ་སྲོག་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་ཁྲིད་དེ་སྐབས་འདི་ང་བཅས་དོགས་པ་ཟ་བའི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་འདུག་པ། ལགས། ཏེ་ཤ་མུ་ཟ་མ་བཏུབ་ཨ་ནི་ཟ་མི་བཏུབ་མས། མ་བཙོང་དྲག་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་འདུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་ཏེ་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་སོང་མེད་ནི་འདི་གིས་སྦེ་ང་བཅས་སླབ་མི་ཤེས་པས། ཏེ་ང་བཅས་ཨ་ཙི་རེ་དོགས་པ་ཡོད་པས། ཨ་ནཱ་སྤང་ནང་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་འདི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མུ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེན་མི་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རེ་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ལྟ་རྟོག་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་གཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འདི་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡར་སོ་ཡི་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནགས་ཚལ་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པ། ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་མས། ཨ་ནི་འབདཝ་ད་ ད་ང་བཅས་འདི་དབང་ཚད་མེདཔ་ཐལ་བ་ར་ཨིན་པས། ལགས། ཏེ་རོགས་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་མཇལ་ནི་ཨིན་པས། ད་ད་རིས་ནཱ་འབུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་ཟེར་དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གི་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། འདི་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་འདི་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་འབདཝ་མེད་ལགས། འདི་ཚུ་འབད་འབདཝ་མེད། ལགས། ད་ང་བཅས་ཀྱིས་ད་ཀི་ཏབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ། ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་རེ་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་འབད་བ་ཅིན་དེ་ལས་ང་བཅས་ར་བཙོང་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། འདི་ཚུ་འདི་མ་ཐོན་ལགས། ལགས་སོ། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ཏེ་ཐོན་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མས། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ད་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པོ་ལས་ང་བཅས་ཀྱི་ད་ནི་ཤ་མུ་འདི་ང་བཅས་ནཱ་ད་ཤ་པགས་སུ་འབད་ཅི་མི་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་དང་འབད་ཅི་ཤ་མུ་ཟེར་བྲིས་བཞགཔ་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤ་པགས་སུ་ནང་འབད་བ་ཅིན་ཤ་མོ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་ཏབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་ལུ་དང་པོ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པོ་དང་པོ་འདི་མངམ་རེ་བཀོལ་དོ་མས། ཏེ་སྐབས་ཅིག་ལས་ད་རིས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རིས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མོ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མོ་སྨན་ནང་འགྱོ་མི། ད་ཤ་མོ་ཟ་མི་དེ་ཁ་ལས་ཤ་མོ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མོ་ལེ་ཤ་ར་འདུག་ལགས་ཏེ། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རིས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ཏེ་ག་དེ་སྦེ་ར་མཛད་དགོ་ག་ད་ག་ཅི་ར་གསུང་ནི་ཡོད་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ད་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ལས་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་མེན་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཉེན་ཁ་རང་འབད་རུང་ཉེན་ཁ་མི་ཐེག་པས། མི་འཛོལ་ག་སྨོ་ཟེར་རང་གིས་འཛོལ་ནི། ད་ཤ་མུ་ཚུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་སྦེ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིན་པ་ཅིན་ཅིག་ཟ་ད་ཟེར། ད་སོ་སོའི་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོའི་ཤ་མུ་བཟུམ་མཐོང་། ལགས། ཏེ་སོ་སོའི་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་འཚོ་བཅུད་ཅ་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཤེས་ནུག་པ། མེན་ན་ལགས། སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གིས་ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས་ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ལས་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངས་མི་མས་ལགས། ད་ང་བཅས་ར་ཤ་མུ་ཟ་སྟེ་གིས་སྦེ་སངས་རྒྱས་ནི་གི་མེད་ཟེར། དེ་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་ཟ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟེ་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་ཟ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་ཟ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ཧཱ་རྫོང་ཁག་ས་དམར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་སློབ་གྲྭ་ནང་ལུ་སྦེ་རང་ཟླ་ལྔ་པའི་ཚེས་10ལུ་ཨོ་རྒྱན་གུ་རུ་རིན་པོ་ཆེའི་སྤྲེལ་ཟླ་ཚེས་10འི་དུས་བཟང་ཁྱད་པར་ཅན་དང་འབྲེལ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་དྲོ་པ་ཆུ་ཚོད་8ལས་11གི་ནང་འཁོད་བྱོན་གནང་ཟེར་ཨིནམ་ད་འདི་ནང་བྱོན་མི་ཚུ་གི་དོན་ལུ་གསོལཝ་དང་གསོལ་ཇ་ཚུ་ཡང་དྲང་ནི་ཟེར་སྦྱིན་བདག་འབྲས་བཟང་དང་ཕུན་ཚོགས་ཀྱིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ལྷ་ས་ལུ་ཟླ་རིམ་བཞིན་དུ་དུས་དངུལ་ཀྲམ་འབུམ་1,60,000སྦེ་ཉིན་གྲངས་82ཀྱི་རིང་གནས་སྐོར་འཁྱིད་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ཚུ་ནང་ཨིནམ་ད་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ལྡན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་དུས་དངུལ་ཀྲམ་འབུམ་1,85,000སྦེ་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་བྱ་རི་པེ་ཅིང་གི་གནས་ཁྱད་པར་ཅན་ཚུ་མཇལ་ནི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལུ་ཞལ་འཛོམས་ཚོགས་ཏེ་འབྲུག་བཟོ་སྐྲུན་སྒྲིག་གཞི་2023ཅན་མ་འདི་འཕྲི་སྣོན་འབད་དེ་སི་ཊིལ་ཕོ་ལོར་ཀོན་སི་ཊརཀ་ཤཱན་སྒྲིང་ཁྱིམ་འོག་ཐོག་བཟོ་སྐྲུན་གྱི་སྒྲིག་གཞི་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། དེ་ཡང་སྒྲིང་ཁྱིམ་གྱི་ཆབ་གསང་ས་གོ་ནང་ལུ་འོང་དགོཔ་དང་དེའི་ཐོག་ཚད་གཅིག་རྐྱངམ་གཅིག་སྦེ་སྣུམ་འཁོར་བཞག་ས་ཚུ་བཟོ་དགོ་ཟེར་ཨིན་མས། སྒྲིང་ཁྱིམ་གྱི་འོག་ཐོག་འདི་ཐོག་རིང་པའི་གྲལ་ཁར་མི་བརྩི་ནི་དང་སྒྲིང་ཁྱིམ་ཚུ་ཉེན་སྲུང་དང་ལྡན་པའི་གནས་ཐབས་ཀྱི་དོན་ལུ་གཙོ་རིམ་ཚུ་སྒྲིག་དགོ་ཟེར་ཨིན་མས། འགྲུལ་ལས་ཡོངས་ཀྱིས་གོང་གི་སྒྲིག་གཞི་ལུ་ད་ལས་ཕར་ངེས་པར་དུ་གནས་དགོཔ་དང་ག་དེམ་ཅིག་སྦེ་དེ་དང་མ་འཁྲིལ་བ་ཅིན་ལམ་ལུགས་ལྟར་ངོས་ལེན་འབད་ནི་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་དྲུག་པའི་སྤྱི་ཚེས་30ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་ཡོད་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་དུད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་ལམ་འགྲུལ་གྱིས་ཧེ་མའི་ལྷ་ས་ལུ་གནས་སྐོར་གྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་བྱུང་ཡོདཔ་ད་ད་རུང་འབྱོན་འདོད་ཡོད་མི་ཚུ་གིས་17757993དང་77757274ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་ཚུ་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17612155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་གི་ས་གནས་ཚུ་ནང་ལུ་མི་ཊར་20འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ། སྤུས་ཚད་ཅན་གྱི་ཚོང་ལས། ཧཱ་རྫོང་ཁག་ས་དམར་རྒེད་འོག་རྡོ་རིགས་ཁ་ཆོས་འཁོར་སྡིངས་སློབ་གྲྭ་ནང་ལུ་སྦེ་རང་ཟླ་ལྔ་པའི་ཚེས་10ལུ་ཨོ་རྒྱན་གུ་རུ་རིན་པོ་ཆེའི་སྤྲེལ་ཟླ་ཚེས་10འི་དུས་བཟང་ཁྱད་པར་ཅན་དང་འབྲེལ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་དྲོ་པ་ཆུ་ཚོད་8ལས་11གི་ནང་འཁོད་བྱོན་གནང་ཟེར་ཨིནམ་ད་འདི་ནང་བྱོན་མི་ཚུ་གི་དོན་ལུ་གསོལཝ་དང་གསོལ་ཇ་ཚུ་ཡང་དྲང་ནི་ཟེར་སྦྱིན་བདག་འབྲས་བཟང་དང་ཕུན་ཚོགས་ཀྱིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ལྷ་ས་ལུ་ཟླ་རིམ་བཞིན་དུ་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་82ཀྱི་རིང་གནས་སྐོར་འཁྱིད་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་3་སི་ཊར་དང་4་སི་ཊར་གྱི་ཟ་ཁང་ཚུ་ནང་ཨིནམ་ད་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ལྡན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་པེ་ཅིང་གི་གནས་ཁྱད་པར་ཅན་ཚུ་མཇལ་ནི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལུ་ཞལ་འཛོམས་ཚོགས་སྡེ་འབྲུག་བཟོ་སྐྲུན་སྒྲིག་གཞི་2023ཅན་མ་འདི་འཕྲི་སྣོན་འབད་དེ་སི་ཊིལ་ཕོ་ལོར་ཀོན་སི་ཊརཀ་ཤཱན་སྒྲིང་ཁྱིམ་འོག་ཐོག་བཟོ་སྐྲུན་གྱི་སྒྲིག་གཞི་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། དེ་ཡང་སྒྲིང་ཁྱིམ་གྱི་ཆབ་གསང་ས་གོ་ནང་ལུ་འོང་དགོཔ་དང་དེའི་ཐོག་ཚད་གཅིག་རྐྱངམ་གཅིག་སྦེ་སྣུམ་འཁོར་བཞག་ས་ཚུ་བཟོ་དགོ་ཟེར་ཨིན་མས། སྒྲིང་ཁྱིམ་གྱི་འོག་ཐོག་འདི་ཐོག་རིང་པའི་གྲལ་ཁར་མི་བརྩི་ནི་དང་སྒྲིང་ཁྱིམ་ཚུ་ཉེན་སྲུང་དང་ལྡན་པའི་གནས་ཐབས་ཀྱི་དོན་ལུ་གཙོ་རིམ་ཚུ་སྒྲིག་དགོ་ཟེར་ཨིན་མས། འགྲུལ་ལས་ཡོངས་ཀྱིས་གོང་གི་སྒྲིག་གཞི་ལུ་ད་ལས་ཕར་ངེས་པར་དུ་གནས་དགོཔ་དང་ག་དེམ་ཅིག་སྦེ་དེ་དང་མ་འཁྲིལ་བ་ཅིན་ལམ་ལུགས་ལྟར་ངོས་ལེན་འབད་ནི་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་དྲུག་པའི་སྤྱི་ཚེས་30ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་ཡོད་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་ལམ་འགྲུལ་གྱིས་ཧེ་མའི་ལྷ་ས་ལུ་གནས་སྐོར་གྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་འབྱོན་འདོད་ཡོད་མི་ཚུ་གིས་17757993དང་77757274ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་ཚུ་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་གི་ས་གནས་ཚུ་ནང་ལུ་མི་ཊར་20འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཐོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ལྟ་བ་འགྱོ་ནི་སྦེ། ལྟ་བ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌི་ཡོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌི་ཡོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དུ་བཏུབ་པ། དབང་མོ། ཁྱོད་རའི་སྒེར་གྱི་གླ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཚེར་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁྱེད་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། རྩིས་ལོ་2024དང་2025ལུ་ཟད་འགྲོ་ཡོངས་བསྡོམས་འདི་ཏེ་དངུལ་ཀྲམ་ཐེར་འབུམ་90མ་ལངམ་ཅིག་གནས་ནི་ཨིན་པའི་ཚོད་རྩིས་བཏོན་ཏེ་འདུག། ཏེ་གནད་དོན་དེ་ད་རེས་རྒྱལ་ཡོངས་ཚོགས་འདུ་ནང་དངུལ་རྩིས་བློན་པོ་གིས་ཤུལ་མའི་རྩིས་ལོ་གི་དོན་ལས་རྒྱལ་ཡོངས་འཆར་དངུལ་གྱི་སྙན་ཞུ་དེ་གསལ་ཞུ་ཕུལ་བའི་སྐབས་ཞུ་ཡོདཔ་ཨིན། ཏེ་འཆར་དངུལ་སྙན་ཞུ་དང་འཁྲིལཝ་ད་ལོ་ལྔ་འཆར་གཞི་13པའི་ནང་ངོས་འཛིན་འབད་དེ་ཡོད་པའི་གཙོ་རིམ་གྱི་གྲུབ་འབྲས་ཚུ་སྟོན་ནིའི་དོན་ལས་ཏེ་མ་དངུལ་ཚུ་འོས་འབབ་དང་འཁྲིལ་ཏེ་ལག་ལེན་འཐབ་ནི་ཡོདཔ་ངེས་བདེན་སོང་ཟེར་ཨིན་པས། ཏེ་འཆར་དངུལ་གྱི་སྙན་ཞུ་དང་འཁྲིལཝ་ད་སྤྱི་ཟླ་བཞི་པ་ཚུན་ཚོད་བསྐྱར་ཞིབ་འབད་དེ་ཡོད་པའི་ནང་འཁོད་ཐོན་སྐྱེད་ཡོངས་འབོར་དེ་དངུལ་ཀྲམ་ཐེར་འབུམ་270དང་ཏེ་ས་ཡ་400ཨིན་མས། ཏེ་ད་རུང་སྙན་ཞུ་དང་འཁྲིལ་བ་ཅིན་ཤུལ་མའི་རྩིས་ལོ་ནང་ལུ་གཞུང་གི་རྩིས་ཆད་དེ་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་5གི་ནང་འཁོད་བཞག་ནི་གི་རྩིས་རྐྱབ་དོ་ཡོདཔ་ཨིན་པས། དེ་བཟུམ་སྦེ་ཁྲལ་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་དེ་བརྒྱ་ཆ་13དང་རྒྱུན་སྐྱོང་གི་ཟད་འགྲོ་དེ་བརྒྱ་ཆ་90གི་ནང་འཁོད་ཏེ་དེ་ལས་གཞུང་གི་སྐྱིན་འགྲུལ་ཚུ་བརྒྱ་ཆ་45གི་འོག་འཇུག་གི་བཞག་ནི་གི་དཔའ་བཅམ་དོ་ཡོདཔ་ཨིན་པས། ཏེ་དངུལ་རྩིས་བློན་པོ་གིས་རྒྱལ་ཡོངས་ཚོགས་འདུ་ནང་ལུ་རྒྱལ་ཡོངས་འཆར་དངུལ་གྱི་སྙན་ཞུ་དེ་གསལ་ཞུ་ཕུལ་བའི་སྐབས་འཆར་དངུལ་ལས་སྡེ་ཚུ་གིས་ཏེ་མ་དངུལ་ཚུ་འོས་འབབ་དང་འཁྲིལ་ཏེ་ལེགས་ཤོམ་སྦེ་ལག་ལེན་འཐབ་དགོཔ་དེ་ཁག་ཆེ་ཟེར་ཨིན་མས། རྩིས་ལོ་2024དང་2025ལུ་འགྲོ་སོང་ཡོངས་བསྡོམས་དངུལ་ཀྲམ་ཐེར་འབུམ་90དེ་ཅིག་ཚོད་རྩིས་བཏོན་ཏེ་ཡོད་ས་ལས་ཤེས་རིག་ལས་ཚན་གྱི་ནང་ལུ་དངུལ་ཀྲམ་ཐེར་འབུམ་21ལྷགཔ་ཅིག་བགོ་བཀྲམ་འབད་མི་དེ་མཐོ་ཤོས་ཨིན་པས། ཏེ་འཆར་དངུལ་དེ་ནང་རྒྱུན་སྐྱོང་གི་འགྲོ་སོང་དངུལ་ཀྲམ་ཐེར་འབུམ་12ལྷགཔ་ཅིག་དང་གསར་སྒྲུབ་ཀྱི་འགྲོ་སོང་དངུལ་ཀྲམ་ཐེར་འབུམ་9ལྷགཔ་ཅིག་ཚུདཔ་ཨིན་པས། ཏེ་གནས་ཚུལ་དེ་གི་སྐོར་ལས་ཏེ་ཁ་གསལ་ཚུ་དང་པ་ཆུ་ཚོད་8ཀྱི་གནས་ཚུལ་ནང་ལུ་བཅར་འདྲི་ཞུ། རྒྱལ་ཡོངས་ཚོགས་སྡེ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་གུང་སྟོང་དང་ས་སྟོང་ཡར་སེང་འགྱོ་དོ་ཡོད་མི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནིའི་དོན་ལུ་གྲོས་འདེབས་ཚུ་ཕུལ་ཡོདཔ་ཨིན། ཏེ་གྲོས་འདེབས་ཚུ་གི་གྲངས་སུ་ལུང་ཕྱོགས་གོང་འཕེལ་འདྲ་མཉམ་སྦེ་གཏང་དགོཔ་དང་ལོ་ཐོག་དང་སྒོ་ནོར་གྱི་ཉེན་བཅོལ་དགོ་པའི་སྐོར་ལས་ཚུ་ཡང་ཚུད་དེ་འདུག། ཏེ་དུས་ཅི་སྤྱི་ཟླ་བཞི་པ་ཚུན་ཚོད་རྒྱལ་ཁབ་ནང་གུང་སྟོང་སྟོང་ཕྲག་6དེ་ཅིག་ཡོདཔ་ཨིན་པས། དེ་ལས་སྤྱི་ལོ་2019གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཐོ་བཀོད་དང་འཁྲིལཝ་ད་ས་ཆ་ཨེ་ཀར་སྟོང་ཕྲག་66ལྷགཔ་ཅིག་ཏེ་ས་སྟོང་སྦེ་བཞག་སྟེ་འདུག་ཟེར་བཀོད་ནུག། ཏེ་དེ་གི་སྐོར་ལས་ཁ་གསལ་དེ་དང་པ་ཆུ་ཚོད་8ཀྱི་གནས་ཚུལ་ནང་ལུ་གཟིགས་ཚུགས་ཟེར་ཞུ་ནི། ཁ་ཙ་ཁ་ཉིནམ་ཏེ་དར་དཀར་ན་ལས་ནོར་ཨརཝ་རྐུ་བའི་གི་གནད་དོན་དང་འབྲེལ་ཏེ་དར་དཀར་ན་གི་འགག་སྡེ་གིས་སྐྱེས་ལོ་36ནང་འབད་མི་ཕོ་སྐྱེས་ཅིག་བཟུང་ནུག། མ་གཞི་དོགས་པ་ཅན་ཕོ་སྐྱེས་དེ་སྤྱི་ཟླ་འདི་གི་སྤྱི་ཚེས་7གྱི་ཚེ་རྩི་རང་ལས་ཚར་གཅིག་བཟུང་ཡོད་རུང་སྒྲུབ་བྱེད་ལངམ་སྦེ་མེདཔ་མ་ཚད་ཏེ་དོགས་པ་ཅན་དེ་གིས་ཁ་གསལ་མ་བཏུབ་ལས་རྒྱབ་མི་བཙུགས་ཏེ་བཏང་ཡོདཔ་ཨིན་པས། དེ་ཁར་དོགས་པ་ཅན་དེ་གིས་ཏེ་བརྡ་དོན་རྫུན་མ་བྱིན་ཏེ་དར་དཀར་ན་ལས་ཏེ་ཕོ་སྐྱེས་གཞན་མི་ཅིག་ལས་ནོར་ཚུ་ཁོ་ལུ་བཙོང་བཙོངམ་ཨིན་ཟེར་སླབ་ནུག། ཨིན་རུང་དོགས་པ་ཅན་དེ་གིས་ཏེ་འགྲུལ་འཕྲིན་ནང་ལས་བརྒྱུད་འཕྲིན་བཏང་བཏངམ་ད་ཏེ་ལྷོད་མི་གི་ཁ་གསལ་ཚུ་བལྟ་བའི་ཤུལ་ལུ་འགག་སྡེ་གིས་དོགས་པ་ཅན་དེ་ཏེ་སྤྱི་ཚེས་10གྱི་ཚེ་ལོག་བཟུང་ནུག། ཏེ་འགག་སྡེ་གི་སྙན་ཞུ་དང་འཁྲིལ་བ་ཅིན་དོགས་པ་ཅན་དེ་གིས་བྱ་ངན་དེ་འབད་ཡོད་པའི་ཁ་གསལ་ཏེ་ཡོད་ཟེར་ཨིན་པས། ཏེ་ཕོ་སྐྱེས་དེ་གིས་སྤྱི་ཟླ་གསུམ་པའི་སྤྱི་ཚེས་28ཀྱི་ཚེ་འབྲུག་རྒྱལ་སྒང་གི་ཏེ་ས་གནས་བུ་དེ་ཆུ་ལས་ནོར་གཉིས་ཨརཝ་རྐུ་ཡོདཔ་ད་ཏེ་སྤྱི་ཟླ་འདི་གི་སྤྱི་ཚེས་1གི་ཚེ་སྤང་སེར་པོ་ལས་གླང་ཅིག་ཨརཝ་རྐུ་ཡོདཔ་ཨིན་པས། དེ་ལས་ཕོ་སྐྱེས་དེ་གིས་ཏེ་གླང་ཆ་མཉམ་བཀྲ་ཤིས་སྡིངས་རྒེད་འོག་གི་ཏེ་ནོར་བུ་གླིང་སྤྱི་འོག་ནང་ལུ་བཞག་ནུག། ཏེ་སྤྱི་ཟླ་འདི་གི་སྤྱི་ཚེས་5གི་ཚེ་ཕོ་སྐྱེས་དེ་གིས་ཏེ་གླང་ཚུ་རྫོང་ཁག་འདི་ནང་ལས་ནོར་གྱི་ཚོང་རྐྱབ་མི་ཕོ་སྐྱེས་གཞན་མི་ཅིག་ལུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་25སྦེ་བཙོང་ཡོདཔ་ཨིན་པས། ཏེ་འགག་སྡེ་གིས་བཀོད་མི་ནང་དོགས་པ་ཅན་དེ་ལུ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་ཉེས་འཛུགས་བཀལ་འོང་ཟེར་ཨིནམ་ད་གླང་ཉོ་མི་དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ལམ་ལུགས་དང་སྒྲིག་གཞི་དང་འཁྲིལ་ཏེ་སྦེ་ཏེ་དང་ལེན་འབད་འོང་ཟེར་ཨིན་པས། ཏེ་གླང་ཚུ་ལྷོད་མི་བདུན་ཕྲག་ནང་ལུ་རྩི་རང་ལུ་སེམས་ཅན་བསད་ས་གི་ས་གོ་ནང་ལུ་མཐོང་བའི་ཤུལ་ལུ་ཇོ་བདག་ཚུ་གིས་ལོག་ལེན་ཡོདཔ་ཨིན་པས། འབྲུག་རྐང་རྩེད་ཚོགས་པ་གིས་དར་དཀར་ཡུ་ནའི་ཊེཌ་ཨེཕ་སི་ལུ་མེཆ་ཕིག་སིང་ཟེར་ཏེ་རྩེད་འགྲན་ཁ་མཆུ་བཏང་མི་གི་ཉེས་འཛུགས་བཀལ་མི་དེ་ངན་ལས་བཀག་སྡོམ་ལྷན་ཚོགས་ལུ་བཙུགས་ཏེ་ཡོདཔ་ཨིན་པས། ཏེ་ཚོགས་པ་དང་འཁྲིལཝ་ད་དེ་སྦེ་གྲོས་ཐག་བཅད་མི་དེ་ཚོགས་པའི་གཅིག་སྒྲིལ་སྡེ་ཚན་གྱིས་ཏེ་ཞིབ་དཔྱད་འབད་བའི་སྐབས་བྱ་ངན་ཚུ་འབད་དེ་ཡོད་པའི་སྒྲུབ་བྱེད་ཐོབ་པའི་གི་ཤུལ་ལུ་ཨིན་ཟེར་བཤད་ཅི། ད་རུང་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་ཡང་ཏེ་བདུན་ཕྲག་དག་པ་ཅིག་གི་ཧེ་མ་ཕྱིའི་རྩེད་འགྲན་པ་གསུམ་ཏེ་རྩེད་འགྲན་གྱི་ལས་རིམ་ཚུ་ནང་ལུ་གྲལ་ཁར་གཏོགས་མ་བཅུག་པར་བཞག་སྟེ་ཡོདཔ་ཨིན་པས། ཏེ་གནས་ཚུལ་དེ་གི་སྐོར་ལས་ཁ་གསལ་ཚུ་ཡང་དང་པ་ཆུ་ཚོད་8ཀྱི་གནས་ཚུལ་ནང་ལུ་གཟིགས་ཚུགས་ཟེར་ཞུ་ནི། བི་ཨོ་བི་བྷུ་ཊཱན་པི་རི་མིར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཏེ་ད་རེས་རྩི་རང་ལུ་རྩི་རང་ཨེཕ་སི་དང་ཕུན་ཚོགས་གླིང་ཧི་རོསི་ཨེཕ་སི་གི་བར་ན་ལུ་རྩེད་འགྲན་འབད་ནུག། དེ་ཁར་ཕུན་ཚོགས་གླིང་ཧི་རོསི་ཨེཕ་སི་གིས་གོལ་གཅིག་བཙུགས་ཏེ་རྒྱལ་ཡོདཔ་ཨིན་པས། ཏེ་ནངས་པ་དར་དཀར་དཔལ་ལ་ལུ་དར་དཀར་ཡུ་ནའི་ཊེཌ་ཨེཕ་སི་དང་ཨར་ཊི་སི་གི་བར་ན་ལུ་རྩེད་འགྲན་འབད་ནིའི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག། ཏེ་དེ་དང་གཅིག་ཁར་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་ལྔ་པའི་ཚེས་8གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངན་པའི་ཁར་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་ལཱ་འགོ་བཙུགས་ནི་དང་སྡོད་གནས་སྤོ་ནི། ལེགས་པའི་བསྟུན་གྲོས་འབད་ནི། ཁྱིམ་གསར་པའི་ནང་འཛུལ་ནི། མནའམ་བཏོག་ལེན་འབད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི། དེ་ལས་དུར་ས་བཅག་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ལུ་ཨིན་པས། དེ་ལས་གནངས་ཚེ་རང་ཟླ་5་པའི་ཚེས་9་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཉིན་ནག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། གསོན་གཤིན་གྱི་མོ་རྩིས་བལྟ་ནི་དང་གཉེན་གྱི་རྟེན་འབྲེལ་བརྩི་ནི། དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཧཱ་རྫོང་ཁག་ས་དམར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་སློབ་གྲྭ་ནང་ལུ་སྦེ་རང་ཟླ་5་པའི་ཚེས་10་ལུ་ཨོ་རྒྱན་གུ་རུ་རིན་པོ་ཆེའི་སྤྲེལ་ཟླ་ཚེས་10འི་དུས་བཟང་ཁྱད་པར་ཅན་དང་འབྲེལ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་དྲོ་པ་ཆུ་ཚོད་8་ལས་11་གི་ནང་འཁོད་བྱོན་གནང་ཟེར་ཨིནམ་ད་འདི་ནང་བྱོན་མི་ཚུ་གི་དོན་ལུ་གསོལཝ་དང་གསོལ་ཇ་ཚུ་ཡང་དྲང་ནི་ཟེར་སྦྱིན་བདག་འབྲས་བཟང་དང་ཕུན་ཚོགས་ཀྱིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ལྷ་ས་ལུ་ཟླ་རིམ་བཞིན་དུ་དུས་དངུལ་ཀྲམ་160,000་སྦེ་ཉིན་གྲངས་82་ཀྱི་རིང་གནས་སྐོར་འཁྱིད་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཟ་ཁང་ཚུ་ནང་ཨིནམ་ད་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ལྡན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15་གི་རིང་དུས་དངུལ་ཀྲམ་180,085་སྦེ་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་བྱ་རི་པེ་ཅིང་གི་གནས་ཁྱད་པར་ཅན་ཚུ་མཇལ་ནི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཞི་མཐུན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་5་པའི་སྤྱི་ཚེས་1་ལུ་ཞལ་འཛོམས་ཚོགས་སྡེ་འབྲུག་བཟོ་སྐྲུན་སྒྲིག་གཞི་2023་ཅན་མ་འདི་འཕྲི་སྣོན་འབད་དེ་སི་ཊིལ་ཕོ་ལོར་ཀོན་སི་ཊརཀ་ཤཱན་སྒྲིང་ཁྱིམ་འོག་ཐོག་བཟོ་སྐྲུན་གྱི་སྒྲིག་གཞི་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། དེ་ཡང་སྒྲིང་ཁྱིམ་གྱི་ཆབ་གསང་ས་གོ་ནང་ལུ་འོང་དགོཔ་དང་དེའི་ཐོག་ཚད་གཅིག་རྐྱངམ་གཅིག་སྦེ་སྣུམ་འཁོར་བཞག་ས་ཚུ་བཟོ་དགོ་ཟེར་ཨིན་མས། སྒྲིང་ཁྱིམ་གྱི་འོག་ཐོག་འདི་ཐོག་རིང་པའི་གྲལ་ཁར་མི་བརྩི་ནི་དང་སྒྲིང་ཁྱིམ་ཚུ་ཉེན་སྲུང་དང་ལྡན་པའི་གནས་ཐབས་ཀྱི་དོན་ལུ་གཙོ་རིམ་ཚུ་སྒྲིག་དགོ་ཟེར་ཨིན་མས། འགྲུལ་སྐྱོད་ཡོངས་ཀྱིས་གོང་གི་སྒྲིག་གཞི་ལུ་ད་ལས་ཕར་ངེས་པར་དུ་གནས་དགོཔ་དང་ག་དེམ་ཅིག་སྦེ་དེ་དང་མ་འཁྲིལ་བ་ཅིན་ལམ་ལུགས་ལྟར་ངོས་ལེན་འབད་ནི་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་6་པའི་སྤྱི་ཚེས་30་ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་6་པའི་སྤྱི་ཚེས་30་ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་མྱོང་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་6་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་ལམ་འགྲུལ་གྱིས་ཧེ་མའི་ལྷ་ས་ལུ་གནས་སྐོར་གྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་བྱུང་ཡོདཔ་ད་ད་རུང་འབྱོན་འདོད་ཡོད་མི་ཚུ་གིས་ 17757993་དང་ 77757274་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་ཚུ་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་རལ་ལུ་སླབ་གེ་ཡེས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་གི་ས་གནས་ཚུ་ནང་ལུ་མི་ཊར་20འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བགོ་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་High Quality Enterprise ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་High Quality Enterprise གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། High Quality Enterprise སྤུས་ཚད་ཅན་གྱི་ཚོང་ལས། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉནམ་ཨིན། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ད་ནཱ་ཕེསི་བུཀ་ནང་རྫོང་ཁ་ངོས་ཟིན་གྱི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ངེའི་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། ཧཱ་རྫོང་ཁག་ས་དམར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་སློབ་གྲྭ་ནང་ལུ་སྦེ་རང་ཟླ་ལྔ་པའི་ཚེས་10ལུ་ཨོ་རྒྱན་གུ་རུ་རིན་པོ་ཆེ་སྤྲེལ་ཟླ་ཚེས་10འི་དུས་བཟང་ཁྱད་པར་ཅན་དང་འབྲེལ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་དྲོ་པ་ཆུ་ཚོད་8ལས་11གི་ནང་འཁོད་བྱོན་གནང་ཟེར་ཨིནམ་ད་འདི་ནང་བྱོན་མི་ཚུ་གི་དོན་ལུ་གསོལཝ་དང་གསོལ་ཇ་ཚུ་ཡང་དྲང་ནི་ཟེར་སྦྱིན་བདག་འབྲས་བཟང་དང་ཕུན་ཚོགས་ཀྱིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ལྷ་ས་ལུ་ཟླ་རིམ་བཞིན་དུ་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་82ཀྱི་རིང་གནས་སྐོར་འཁྱིད་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་3སི་ཊར་དང་4སི་ཊར་གྱི་ཟ་ཁང་ཚུ་ནང་ཨིནམ་ད་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ལྡན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་པེ་ཅིང་གི་གནས་ཁྱད་པར་ཅན་ཚུ་མཇལ་ནི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལུ་ཞལ་འཛོམས་ཚོགས་སྡེ་འབྲུག་བཟོ་སྐྲུན་སྒྲིག་གཞི་2023ཅན་མ་འདི་འཕྲི་སྣོན་འབད་དེ་སི་ཊིལ་ཕོ་ལོར་ཀོན་སི་ཊརཀ་ཤཱན་སྒྲིང་ཁྱིམ་འོག་ཐོག་བཟོ་སྐྲུན་གྱི་སྒྲིག་གཞི་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། དེ་ཡང་སྒྲིང་ཁྱིམ་གྱི་ཆབ་གསང་ས་གོ་ནང་ལུ་འོང་དགོཔ་དང་དེའི་ཐོག་ཚད་གཅིག་རྐྱངམ་གཅིག་སྦེ་སྣུམ་འཁོར་བཞག་ས་ཚུ་བཟོ་དགོ་ཟེར་ཨིན་མས། སྒྲིང་ཁྱིམ་གྱི་འོག་ཐོག་འདི་ཐོག་རིང་པའི་གྲལ་ཁར་མི་བརྩི་ནི་དང་སྒྲིང་ཁྱིམ་ཚུ་ཉེན་སྲུང་དང་ལྡན་པའི་གནས་ཐབས་ཀྱི་དོན་ལུ་གཙོ་རིམ་ཚུ་སྒྲིག་དགོ་ཟེར་ཨིན་མས། འགྲུལ་ལས་ཡོངས་ཀྱིས་གོང་གི་སྒྲིག་གཞི་ལུ་ད་ལས་ཕར་ངེས་པར་དུ་གནས་དགོཔ་དང་ག་དེམ་ཅིག་སྦེ་དེ་དང་མ་འཁྲིལ་བ་ཅིན་ལམ་ལུགས་ལྟར་ངོས་ལེན་འབད་ནི་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་དྲུག་པའི་སྤྱི་ཚེས་30ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་ཡོད་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་ལམ་འགྲུལ་གྱིས་ཧེ་མའི་ལྷ་ས་ལུ་གནས་སྐོར་གྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་འབྱོན་འདོད་ཡོད་མི་ཚུ་གིས་17757993དང་77757274ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་ཚུ་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་གི་ས་གནས་ཚུ་ནང་ལུ་མི་ཊར་20འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་21གི་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་3་དང་ཟླཝ་3་དེ་ལས་བདུན་ཕྲག་3་དང་ཞག་3་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་། གུ་རུའི་སྒྲུབ་ཁང་། དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ། དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་རྒྱལ་ཡོངས་ཚོགས་འདུ་ནང་ལུ་ཏེ་ལོ་ལྔ་འཆར་གཞི་13པའི་གི་ཏེ་རྒྱལ་ཡོངས་འཆར་དངུལ་སྙན་ཞུ་འདི་ཚུ་ཏེ་ང་བཅས་ར་མི་རྗེ་ཏེ་དངུལ་རྩིས་བློན་པོ་གི་ཁ་ཐུག་ལས་སྦེ་ཏེ་འདི་ནང་ལུ་ཏེ་མ་བཏུབ་བཏུབ་སྦེ་ཏེ་སྙན་ཞུ་འདི་ཚུ་ཕུལ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ཏེ་སྙན་ཞུ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་མི་རྗེ་དངུལ་རྩིས་བློན་པོ་ཏེ་ལེགས་ཀྱི་རྡོ་རྗེ་ནཱ་ལུ་བྱོན་ཏེ་གིས་སྦེ་ཟེར་ཞུ་ནི་ལགས། ད་མི་རྗེ་ལུ་དང་པ་ར་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏེ་ལོ་ལྔ་འཆར་གཞི་ཏེ་13པའི་གི་ནང་ལུ་བཟུམ་ཅིག་འབད་བ་ཅིན་ད་རྒྱལ་ཡོངས་འཆར་དངུལ་སྙན་ཞུ་ནང་ལུ་ད་འདི་ནང་ལུ་ད་དཔལ་འབྱོར་གྱི་གནས་སྟངས་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག། དེ་ལས་ཟད་འགྲོ་འདི་ཚུ་ད་ཟད་འགྲོ་ཟེརཝ་ད་ལུ་ད་ང་བཅས་ར་གི་འཛིན་སྐྱོང་དང་ཏེ་གསར་སྒྲུབ་འཆར་དངུལ་འདི་ཚུ་ཨིན་མས་ཟེར་ཞུ་ནི་ལགས། ད་འདི་ཚུ་ག་དེ་སྦེ་ར་བཞག་སྟེ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། བཀའ་དྲིན་ཆེ་སློབ་དཔོན་སྐལ་བཟང་། ཏེ་ད་ང་བཅས་འབྲུག་རྒྱང་བསྒྲགས་ར་ས་ལས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་རའི་རྒྱལ་ཁབ་ནང་འདི་ག་དེ་སྦེ་ཟེར་འོང་ག་མ་ཤེས། ཏེ་རོགས་གཞན་མི་གི་རྒྱལ་ཁབ་ཨིན་ཌི་ཡ་བཟུམ་འབད་བ་ཅིན་ཏེ་དངུལ་རྩིས་བློན་པོ་གིས་ལོ་ལྟར་གྱི་འཆར་དངུལ་གྱི་སྙན་ཞུ་ཕུལ་བའི་སྐབས་ལུ་མི་ཚུ་ཏེ་གནམ་མེད་ས་མེད་ས་ལངས་ཏེ་གིས་སྦེ། ལགས། ཏེ་ག་དེ་སྦེ་ང་བཅས་རའི་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་འདི་ཚུ་ཐོ་ག་དེ་སྦེ་ཕོག་ནི་ཨིན་ན། ཏེ་དཔལ་འབྱོར་ག་དེ་སྦེ་འོང་ནི་མས་ག། གཞུང་གི་མ་རྩ་གཞི་བཙུགས་ག་དེ་སྦེ་བཙུགས་ནི་མས་ག། སྒེར་སྡེ་ག་དེ་སྦེ་བཙུགས་ནི་མས་ག། ཨ་ནི་འདི་ཚུ་ག་ར་ཤེས་སོང་ནི་འདི་གིས་ཏེ་ཁོང་ག་ར་གནམ་མེད་ས་མེད་ས་ལངས་ཏེ་སྡོདཔ་མས་ཞུ་ནི་ལགས། མ་པ་ང་བཅས་ར་ནཱ་འབད་རུང་ཡང་མ་པ་ད་མི་ཚུ་གིས་ཧ་གོ་འབད་ནི་འདི་གིས་ཏེ་ཨ་ཙི་ཅིག་ཏེ་ཧ་གོ་དོ་བཟུམ་ཅིག་འདུག་ཞུ་ནི་ལགས། ཏེ་མ་པ་ནཱ་གི་ད་ང་བཅས་ར་གི་ད་དུས་ཅི་འབད་བ་ཅིན་མ་པ་ད་མ་པ་ང་ལྟ་མ་ཞུ་གེ། ད་དུས་ཅི་གི་འཆར་དངུལ་2024གི་25གི་འཆར་དངུལ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་ད་ལྟོ་བྱུང་རབས་ནང་ལུ་ས་ཅིག་ཡང་མེད་པའི་གི་ཡོདཔ་ཅིག་ཐེར་འབུམ་ཏེ་97ལྷགཔ་ཅིག་ཏེ་ང་བཅས་ཀྱི་ཨ་ནི་སྦེ་ཨིན་ཞུ་ནི་ལགས། ཏེ་མ་པ་ད་ང་བཅས་ལོ་ལྔའི་གི་འཆར་གཞི་13པ་འབད་བ་ཅིན་འདི་ད་དབྱིན་ཟླ་བདུན་པའི་གི་ཏེ་སྤྱི་ཚེས་དང་པ་ལས་སྤྱི་ཚེས་1ལས་སྦེ་འགོ་བཙུགས་ཏེ་སྦེ་ཏེ་དབྱིན་ལོ་2029ཏེ་དབྱིན་ཟླ་དྲུག་པ་ཚུན་ཚོད་ཏེ་ཨིན་པས་ཞུ་ནི་ལགས། ཨ་ནེམ་ཅིག་ལུ་ལོ་ལྔ་གི་འཆར་གཞི་འགྱོ་ནི་མས། ཏེ་ད་ལྟོ་ང་བཅས་འཆར་གཞི་13པ་འབད་བ་ཅིན་འཆར་གཞི་13པ་གི་ང་བཅས་ཀྱི་བ་ཇེཊ་འཆར་དངུལ་གྱི་ཨའུཊ་ལེ་ཟེར་ད་ཏི་རུ་གི་ཐོན་འབད་བ་ཅིན་ང་བཅས་ཀྱི་ག་དེམ་ཅིག་འབད་སྨོ་ཟེར་བ་ཅིན་ཏེ་ཐེར་འབུམ་512ཨིན་ཞུ་ནི་ལགས། ལགས། ད་ཨ་ནི་དེ་ཅིག་ཞུ་དོ། ད་ཨ་ནི་ཐེར་འབུམ་512ཀྱི་ནང་འཁོད་ནང་ལུ་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐེར་འབུམ་15འདི་ད་སོ་སོ་སྦེ་ཨིན་ཞུ་ནི་ལགས། འདི་ལུ་མེད་ཞུ་ནི། ཏེ་དེ་བཟུམ་སྦེ་ར་ཏེ་ང་བཅས་ར་གི་ཆུ་ལས་བརྟེན་པའི་གློག་མེ་འདི་ཚུ་ཏེ་སྔོན་མ་ལས་ར་ཏེ་འཆར་གཞི་ལས་སོ་སོ་སྦེ་ཏེ་ལག་ལེན་འཐབ་སྟེ་ཡོད་ཞུ་ནི་ལགས། ཏེ་འཆར་གཞི་13པའི་གི་སྐབས་ལུ་འབད་བ་ཅིན་ཏེ་ཆུ་ལས་བརྟེན་པའི་གི་གློག་མེ་གི་ཟད་འགྲོ་མ་རྩ་གཞི་བཙུགས་འདི་ཡོདཔ་ཅིག་ཐེར་འབུམ་30ལྷགཔ་ཅིག་ཏེ་གནས་ནི་ཨིན་པས་ཞུ་ནི་ལགས། ལགས། ད་ང་བཅས་ཀྱི་ད་སློབ་དཔོན་སྐལ་བཟང་གིས་ད་དྲི་བ་བཀོད་དོ་བཟུམ་སྦེ་ད་ང་བཅས་ར་གི་དཔལ་འབྱོར་འཆར་གཞི་13པའི་གི་སྐབས་ལུ་ད་ང་བཅས་ཀྱི་རྒྱ་ཁྱབ་དཔལ་འབྱོར་གྱི་ཏེ་གནས་སྟངས་འདི་ཚུ་ག་དེ་སྦེ་འགྱོ་ནི་མས་ཟེར་ཨ་ནི་གི་ང་གིས་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ད་ང་བཅས་ཀྱི་ད་ང་བཅས་ར་གི་International Monetary Fund ཟེར་འཛམ་གླིང་གི་དངུལ་འབྲེལ་གྱི་ཨ་ནི་ལས་སྡེ་ཅིག་ཨིན་ལགས། ལགས། ཁོང་ང་བཅས་ད་འཛམ་བུ་གླིང་གི་རྒྱལ་ཁབ་འདི་ཚུ་ག་ར་ཁོང་གི་འཐུས་མི་སྦེ་ཡོད། ང་བཅས་འབྲུག་རྒྱལ་ཁབ་འདི་ཡང་ཨ་ནི་གི་འཐུས་མི་ཨིན་ཞུ་ནི་ལགས། ཏེ་ཁོང་གི་སྙན་ཞུ་ནང་འབད་བ་ཅིན་ད་ལོ་2024དང་25གཉིས་ཆ་ར་ལུ་ཏེ་ང་བཅས་ར་གི་ཨ་ནི་དཔལ་འབྱོར་ཡར་རྒྱས་འགྱོ་ནི་འདི་ཡོདཔ་ཅིག་བརྒྱ་ཆ་འབད་བ་ཅིན་བརྒྱ་ཆ་3ལྷགཔ་ཅིག་འོང་ནི་མས་ཟེར་མས་ལགས། ཨིན་དེ་ར་འབད་རུང་ཏེ་ང་བཅས་ར་གི་ལུང་ཕྱོགས་ནང་འབད་བ་ཅིན་ཏེ་ལུང་ཕྱོགས་ནང་འབད་བ་ཅིན་ཏེ་ང་རྒྱ་གར་གྱི་རྒྱལ་ཁབ་མས། རྒྱ་གར་རྒྱལ་ཁབ་ནང་འབད་བ་ཅིན་ཏེ་ང་བཅས་ར་24དང་25 གི་ནང་འཁོད་ནང་ལུ་ཡོདཔ་ཅིག་དྲུག་དང་བརྒྱད་དྲུག་དང་ལྔ་དེ་ཅིག་ཐོན་ནི་མས་ཟེར་ཨིན་པས་ཞུ་ནི་ལགས། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་འབྲུག་རྒྱལ་ཁབ་དང་འབྲུག་རྒྱལ་ཁབ་ཀྱི་དཔལ་འབྱོར་དང་ཏེ་ང་བཅས་རྒྱ་གར་གྱི་དཔལ་འབྱོར་འདི་ཏེ་གཅིག་ཁར་སྦེ་དམ་ཟབ་ཡོདཔ་ལས་བརྟེན་ཏེ་གིས་སྦེ་ཁོང་མར་ལེགས་ཤོམ་ཅིག་བྱུང་པ་ཅིན་ང་བཅས་ནཱ་ཡང་ལེགས་ཤོམ་འོང་པས་ལགས། ཁོང་མར་ལེགས་ཤོམ་མེད་པ་ཅིན་ང་བཅས་ནཱ་ཡང་མ་འབྱུང་པས་ཞུ་ནི་ལགས། དེ་འབད་ནི་འདི་གིས་ཏེ་ཁོང་གིས་མར་ལེགས་ཤོམ་འབྱུང་ནི་གི་ཏེ་ཚོད་བསྲེ་ཡོདཔ་ལས་བརྟེན་ཏེ་གིས་ཏེ་ང་བཅས་ར་རྒྱལ་ཁབ་ནང་ཡང་ཏེ་24དང་25ལུ་འབད་རུང་ཡང་ཏེ་ང་བཅས་དཔལ་འབྱོར་གྱི་རྒྱ་ཁྱབ་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་འགྱོ་ནི་བཟུམ་སྦེ་འདུག་ཞུ་ནི་ལགས། ཏེ་འདི་ང་བཅས་ར་ནཱ་འབད་བ་ཅིན་ཏེ་ཨིན་ཕི་ལེ་ཤཱན་བཟུམ་འབད་བ་ཅིན་ཡོདཔ་ཅིག་བརྒྱ་ཆ་ད་བརྒྱ་ཆ་4དང་5གི་བར་ན་གནས་ནི་བཟུམ་ཅིག་འདུག། ཏེ་དེ་ནི་ལཱ་གཡོག་གི་གོ་སྐབས་འདི་ཚུ་ཡང་ཏེ་ལེགས་ཤོམ་སྦེ་སེལ་ནི་གི་གོ་སྐབས་འདུག། དེ་ལས་ད་གཞན་མི་འདི་ཏེ་ད་ང་བཅས་ར་གི་ནཱ་ཏེ་ཁག་ཆེ་ཤོས་ཅིག་འདི་ད་དཔལ་འབྱོར་ཟེར་བའི་སྐབས་ལུ་ད་ང་བཅས་ར་གི་མི་མང་གི་བུ་ལོན་འདི་ཚུ་མས། མི་མང་གི་བུ་ལོན་འདི་ཚུ་འབད་རུང་ཡང་ཏེ་མ་པ་ཏེ་ སྔོན་མ་འབད་བ་ཅིན་འདི་ང་བཅས་ཀྱིས་སླབ་ཨིན་ལགས། ང་བཅས་བུ་ལོན་མེད་པ་ཅིན་ཏེ་ང་བཅས་ཕྱུགཔོ་ཨིན་ཟེར། ལགས། དེ་འབདཝ་ད་ལུ་རྒྱལ་ཁབ་ནང་འབད་བ་ཅིན་ཏེ་བུ་ལོན་འདི་མི་མང་གི་བུ་ལོན་མེད་པ་ཅིན་ཏེ་ང་བཅས་ར་གི་དཔལ་འབྱོར་འདི་དེ་ལེགས་ཤོམ་འགྱོ་མི་ཚུགས་པས་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ཀྱི་དཔལ་འབྱོར་ཏེ་བུ་ལོན་འདི་ཏེ་དང་ཞག་དབྱིན་ཟླ་གསུམ་པའི་གི་ཏ་རིག་31་ཚུན་ཚོད་འབད་བ་ཅིན་མི་མང་གི་བུ་ལོན་འདི་ཡོངས་བསྡོམས་ཀྱིས་འབད་བ་ཅིན་ཡོདཔ་ཅིག་ང་བཅས་ཐེར་འབུམ་293་ལྷགཔ་ཅིག་འདུག་ཞུ་ནི་ལགས། དེ་ནང་དེ་ཉིད་ལས་ཡང་ཏེ་ང་བཅས་ཀྱི་ཏེ་ཕྱི་གི་བུ་ལོན་འདི་ཏེ་ཐེར་འབུམ་261་དང་ཏེ་ནང་འཁོད་ཀྱི་བུ་ལོན་འདི་ཡོདཔ་ཅིག་ཐེར་འབུམ་31་ལྷགཔ་ཅིག་ཨིན་པས་ཞུ་ནི་ལགས། ཏེ་འདི་ཏེ་ང་བཅས་ཀྱི་བུ་ལོན་འདི་ཡང་མ་པ་གནམ་མེད་ས་མེད་ཁག་ཏེ་ང་བཅས་ཀྱིས་གནམ་མེད་ས་མེད་ཏེ་གཞུང་གིས་འབད་བ་ཅིན་ཏེ་གནམ་མེད་ས་མེད་སྲིད་ཐག་བཏང་སྟེ་གིས་སྦེ་ར་འབད་ཡོད་ལགས། དེ་འབདཝ་ད་ལུ་ཏེ་ཅིག་ཞུ་དོ་བཟུམ་སྦེ་ཏེ་ང་བཅས་ཀྱིས་བུ་ལོན་འདི་ཏེ་མ་པ་ར་ལེན་ར་ལེན་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ཀྱི་ཏེ་ལེགས་ཤོམ་འགྱོ་དགོ་པ་ཅིན་མ་པ་ཨིན་དེ་ར་སྦེ་གོང་འཕེལ་གྱི་ཆ་ཡོད་ལགས། ཏེ་དེ་ལས་ཅིག་འདི་ང་བཅས་ར་རྒྱལ་ཁབ་ནང་མ་པ་བུ་ལོན་འདི་མང་ཤོས་ར་ད་ཅི་ཞུ་དོ་བཟུམ་སྦེ་ང་བཅས་གློག་མེ་གི་བུ་ལོན་ཨིན་ལགས། གློག་མེ་གི་བུ་ལོན་འདི་ཏེ་ཁོ་ར་གིས་ར་ཏེ་ད་ཐོན་པའི་དང་ཞག་སྔོན་མ་ང་བཅས་ར་གིས་མཁྱེན་ཏེ་ང་བཅས་ར་གི་ཏེ་ཆུ་ཁ་གློག་མེ་ལས་འགུལ་དང་དེ་ལས་ང་བཅས་ར་གི་ཏ་ལ་གློག་མེ་ལས་འགུལ་ལོ། དེ་ལས་ཏེ་ཀོ་རི་ཆུ་གློག་མེ་ལས་འགུལ་འདི་ཚུ་ག་ར་ད་སངས་ཡི་ལགས་མ་པ། ལགས། ཨ་ནི་སྦེ་ཨིན་ཞུ་ནི་ལགས། རྒྱབ་ཤ་དཔལ་འབྱོར་གྱི་འབད་བ་ཅིན་མ་པ་ཏེ་ལེགས་ཤོམ་སྦེ་ར་ཏེ་མཐོང་སྣང་ལེགས་ཤོམ་སྦེ་ར་འདུག་ཞུ་ནི་ལགས། ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟ་མ་བུ་ལོན་དང་ཨ་ནི་ཚུ་གི་སྐོར་ལས་ང་འཕྲོ་མཐུད་དེ་ཞུ་གེ་ལགས། ཏེ་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་མ་པ་ད་ལྟོ་མི་རྗེ་གིས་གསུངས་དོ་བཟུམ་ཨིན་ལགས། ད་རེས་ང་བཅས་ར་རྒྱལ་རབས་ནང་ལུ་ཚུད་པའི་གི་ཏེ་ལོ་ལྔའི་ཏེ་འཆར་གཞི་13པའི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་མ་དངུལ་གྱི་ཏེ་འཆར་དངུལ་གྱི་ཐད་ལས་འབད་བ་ཅིན་ད་ཐེར་འབུམ་97་དེ་ཅིག་ཏེ་དེ་སྦེ་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་གནས་ཚུལ་གནམ་མེད་ས་མེད་བཟང་པོ་ཅིག་ཨིན་མས་ཟེར་ཞུ་ནི་ལགས། དེ་ནང་དོན་ནི་ལས་ཡང་ཏེ་མི་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་འབད་དེ་འབད་ཟེར་རུང་མི་འདི་ཚུ་ཏེ་ད་ང་བཅས་ར་གི་རྒྱལ་ཡོངས་ཀྱི་འཆར་དངུལ་གྱི་སྙན་ཞུ་ཅིག་འབད་འབདཝ་ད་ལུ་ག་ར་སང་ལང་སྟེ་གིས་སྦེ་ར་སྡོད་དོ་འོང་ཟེར་ཏེ་དེ་སྦེ་ར་ཞུ་ནི་ཨིན་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་འཆར་དངུལ་འདི་ཚུ་བགོ་བཀྲམ་འབད་བའི་གི་ནམ་དུས་ལུ་ལགས། ད་ང་བཅས་ར་རྩིས་ལོ་2024ལས་ཏེ་ད་རེས་2005གི་ནང་ལུ་འཆར་དངུལ་འདི་ཚུ་བགོ་བཀྲམ་འབད་བའི་གི་ནམ་དུས་ལུ་ལགས། གཞུང་གི་ཁ་ཐུག་ལས་འབད་དེ་ནང་ལུ་ཏེ་ང་བཅས་ར་ལྷན་ཁག་འདི་ཚུ་གཅིག་ཁར་ལུ་གྲོས་བསྟུན། ས་གནས་གཞུང་གི་ཏེ་ང་བཅས་ར་མི་སྡེ་འགོ་ཁྲིདཔ་ཚུ་དང་གཅིག་ཁར་ལུ་གྲོས་བསྟུན། དེ་ལས་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་ཅིག་ག་དེ་སྦེ་མཛད་ཅི་ག་འཆར་དངུལ་བགོ་བཀྲམ་གྱི་ནང་ལུ། ལགས་སོ་ལགས་སོ་སློབ་དཔོན་སྐལ་བཟང་། ད་མ་པ་ང་བཅས་ད་འཆར་དངུལ་བགོ་བཀྲམ་གྱི་དོན་ལས་འབད་དེ་མི་སེར་དང་གཅིག་ཁར་བསྟུན་གྲོས་འབད་ནི་མིན་འདུག། དེ་འབདཝ་ད་ལུ་ང་བཅས་ར་ལོ་ལྔ་གི་འཆར་གཞི་བཟོ་བའི་ནམ་དུས་ལུ་ཏེ་ང་བཅས་ར་གི་ག་ར་གིས་ཏེ་སྤྱི་རུབ་ཀྱི་ཐོག་ལས་སྦེ་བསྟུན་གྲོས་འབད་དེ་གིས་སྦེ་གཞུང་ལྟེ་བ་གིས་བསྟུན་གྲོས་འབད། དེ་ལས་ས་གནས་གཞུང་ལུ་རང་གི་རྒཔོ་དང་ཏེ་ང་བཅས་རྫོང་ཁག་དང་ཁྲོམ་འདི་ཚུ་ནང་ག་ར་བསྟུན་གྲོས་འབད་དེ་གིས་སྦེ་ད་འཆར་གཞི་གི་ལས་སྣ་འདི་ཚུ་ལས་འགུལ་འདི་ཚུ་ཁག་ཆེ་ཏོག་ཏོ་ག་ཅི་ཡོད་པའི་ནང་འདི་ཚུ་ག་ར་མི་སེར་དང་གཅིག་ཁར་བསྟུན་གྲོས་འབད་ཟེར་ལགས། ཨ་ནི་དང་བསྟུན་ཏེ་གིས་སྦེ་ཏེ་ང་བཅས་འཆར་དངུལ་བགོ་བཤའ་འདི་ཚུ་བགོ་བཀྲམ་འདི་ཚུ་ཡང་དེ་སྦེ་འབདཝ་ཨིན་ཞུ་ནི་ལགས། ཏེ་ཅིག་ང་བཅས་ཀྱི་ཐེར་འབུམ་97འདི་ང་བཅས་ལོ་ལྔ་གི་མེན་པར་འབད་ཞིནམ་ལས་དུས་ཅི་གི་འཆར་དངུལ་ལགས། ལགས་ལགས། ད་ཨ་ནི་རྩིས་ལོ་2024དང་25གི་ནང་ལགས། ཨ་ནི་ཨིན་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྩིས་ལོ་2024ལས་25གི་ནང་གི་ནང་ལུ་ཅིག་གསལ་ཏེ་གིས་སྦེ་ཞུ་དགོ་པས་ལགས། ཏེ་ད་ལྟོ་མི་རྗེ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ཏེ་ད་རིས་ཀྱི་ཏེ་ཐེར་འབུམ་97འདི་རྩིས་ལོ་2024ལས་25གི་ནང་གི་ནང་ལུ་ཏེ་འཆར་དངུལ་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ལས་སྣ་གཙོ་ཅན་ཅིག་ཏེ་དེ་ནང་ལུ་ག་ཅི་ནང་ལུ་ར་ཏེ་བཞག་སྟེ་ཡོད་ག་ཟེར་མི་ཅིག་ལགས། ད་མ་པ་ད་ལས་སྣ་གཙོ་ཅན་ཟེར་མ་པ་ང་བཅས་ར་གི་ཏེ་ཁག་ཆེ་ཤོས་ཅིག་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ཁག་ཆེ་ཤོས་ཅིག་ང་བཅས་ཤེས་རིག་ནང་ང་བཅས་ཤེས་རིག་ལྷན་ཁག་ལུ་སྦེ་ལེ་ཤ་ཁག་མཐོ་ཤོས་ཅིག་ཨ་ནཱ་ཤེས་རིག་ནང་ཨིན་པས། དེ་ལས་གཉིས་ཁག་ཆེ་ཤོས་ཅིག་ང་བཅས་ར་གི་གསོ་བ་ནང་ཨིན་པས། དེ་ལས་ང་བཅས་ཀྱི་དཔལ་འབྱོར་གྱི་ལས་སྣ་འདི་ཚུ་ནང་ཨིན་པས་ཞུ་ནི་ལགས། ད་དཔལ་འབྱོར་གྱི་ལས་སྣ་བཟུམ་ང་གིས་མདོར་བསྡུས་ཅིག་ཞུ་བ་ཅིན་ད་ང་བཅས་ར་གི་ཏེ་ཨ་ནི་ད་ཨིན་ཌསི་ཊི་རི་ཡལ་པཱརཀ་ཟེར་བཟོ་གྲྭ་འཕྲུལ་ཁང་འདི་ཚུ་བཟོ་ནི་གི་མར་བསམ་རྩེ་ནོར་བུ་སྒང་ཟེར་ས་ལུ་ཏེ་ང་བཅས་ག་ར་མཁྱེན་ས་ཨིན། ཏེ་མར་དགེ་ལེགས་ཕུག་ལས་ཏེ་སོ་སྤོ་བཤུད་འབད་དེ་གིས་སྦེ་ནོར་བུ་སྒང་ཟེར་ས་ལུ་ང་བཅས་ཀྱི་ཏེ་ཕེ་རོ་སི་ལི་ཀོན་གྱི་འདི་ཚུ་ལེ་ཤ་ཨ་ནི་ཚུ་གླིང་ག་འདི་ཚུ་ད་ང་བཅས་ཀྱིས་བཟོ་བའི་བསྒང་ཡོད་ཞུ་ནི་ལགས། དེ་བཟུམ་སྦེ་ར་ད་སློབ་གྲྭ་ལྟེ་བ་ཡོདཔ་ཅིག་དུས་ཅི་ལོ་ནང་འབད་བ་ཅིན་སློབ་གྲྭ་ལྟེ་བ་21་རྫོང་ཁག་རེ་རེ་ལུ་སློབ་གྲྭ་ལྟེ་བ་རེ་རེ་ང་བཅས་ཀྱིས་གཞི་བཙུགས་འབད་དོ་ཞུ་ནི་ལགས། འདི་གི་དོན་ལུ་ཡོདཔ་ཅིག་ཏི་རུ་མ་དངུལ་ཐེར་འབུམ་གཉིས་ལྷགཔ་ཅིག་འདུག་ཞུ་ནི་ལགས། དེ་བཟུམ་སྦེ་ར་ལེ་ཤ་ཨ་ནི་བཟུམ་གྱི་ཏེ་ཨ་ནི་ལེ་ཤ་ཡོད་ཞུ་ནི་ལགས། མ་པ་ང་བཅས་ཀྱི་འཆར་དངུལ་འདི་ད་ང་བཅས་ཀྱི་ཏེ་ ཨ་ནི་ཡིབ་སྟེ་སྦེ་བཞགཔ་རྩ་ལས་ར་མེན། འཆར་དངུལ་འདི་ག་ར་གིས་ཏེ་མི་སེར་འདི་ཚུ་ག་ར་གིས་ཧ་གོ་ནི་གི་དོན་ལས་ང་བཅས་དངུལ་རྩིས་ལྷན་ཁག་གིས་སྦེ་ཨ་ནི་བཟུམ་ཏེ་ང་བཅས་ཀྱིས་ཨ་ནི་པམ་ཕི་ལེཊ་བཟོ་སྟེ་གིས་སྦེ་ཨ་ནི་ཨིན་ཕོ་གྲ་ཕིག་བཟོ་སྟེ་གིས་སྦེ་ག་ཏེ་བཏངམ་ཨིན་ན་མང་ཤོས་ག་ཅི་བཏངམ་ཨིན་ན། དེ་བཞིན་སློབ་དཔོན་སྐལ་བཟང་གིས་ཞུ་དོ་བཟུམ་སྦེ་ད་ང་ད་རུང་ང་མདོར་བསྡུས་ཞུ་བ་ཅིན་ཤེས་རིག་དང་ཀ་ནེག་ཊི་བི་ཊི་ཏེ་ང་བཅས་ཨར་ཨེན་ཨར་ནང་ཧེལཐ་ནང་འབད་བ་ཅིན་ག་ཏེ་ཚུད་ཨིན་ན། ཊེ་རེཌ་ནང་འབད་བ་ཅིན་ག་ཏེ་ཚུད་ཨིན་ན། ཨེ་ནར་ཇི་ནང་འབད་བ་ཅིན་ག་ཏེ་ཚུད་ཨིན་ན། ཨ་ནི་ཚུ་གི་ག་ར་རིམ་པ་བཞིན་དུ་སྦེ་ཨ་ནི་དངུལ་དེབ་ནང་མ་པ་ག་ར་ཀི་དེབ་ནང་ཡང་ཡོད་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་ཅི་ཨ་ནི་ཞུ་དགོ་པས་ལགས། ད་མི་མང་བུ་ལོན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ད་ཚོད་རྩིས་དང་འཁྲིལ་ཏེ་གིས་སྦེ་ལྟཝ་འདྲཝ་ཅིག་འབད་བ་ཅིན་ད་མི་མང་གི་བུ་ལོན་འདི་ད་སྤྱི་ཟླ་གསུམ་པའི་གི་སྤྱི་ལོ་2024གི་ཚུན་ཚོད་ལུ་འབད་བ་ཅིན་ཏེ་ག་དེམ་ཅིག་འདུག་ཟེར་བ་ཅིན་ཏེ་ས་ཡ་ལས་བཅད་པ་ཅིན་ཏེ་འབུམ་གཉིས་དང་ཏེ་91ཏེ་ཅིག་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་མི་མང་གི་བུ་ལོན་ནང་ལུ་གློག་མེ་ལས་བརྟེན་པའི་གི་ཏེ་བུ་ལོན་དང་དེ་ལས་ཏེ་ང་བཅས་ར་ཤུལ་རྟེན་མེན་པའི་གི་བུ་ལོན་ཟེར་ཏེ་ཁག་གཉིས་འདུག་ཟེར་ཞུ་ནི། ཨིན་རུང་ཏེ་བུ་ལོན་འདི་བུ་ལོན་གུ་ར་གཞི་བཞག་སྟེ་གིས་སྦེ་ཏེ་དྲི་བ་ཅིག་ཞུ་དགོ་པས་ཟེར་ཞུ་ནི་ལགས། ད་ང་བཅས་ར་གིས་ག་ཅི་སླབ་སྨོ་ཟེར་བ་ཅིན་ཏེ་གློག་མེ་ལས་བརྟེན་པའི་གི་བུ་ལོན་འདི་ཚུ་འདི་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ལས་བརྟེན་ཏེ་གིས་སྦེ་ལོག་ང་བཅས་ཀྱིས་སྤྲོད་ཚུགས་ཟེར་དེ་སྦེ་ར་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་དེ་སྦེ་བལྟཝ་ད་ལུ་གློག་མེ་ལས་ཀྱི་ལེགས་ཤོམ་འགྱོ་སྟེ་ལ་ལུ་ལ་ལུ་ལེགས་ཤོམ་འགྱོ་མ་བཏུབ། ད་སྤུ་ན་གཙང་ཆུ་དང་པ་བཟུམ་ཅིག་འབད་བ་ཅིན་ད་རིས་འབད་བའི་སྒང་ལས་ཏེ་འདི་ནང་ལུ་ཏེ་ང་བཅས་ར་གི་མ་དངུལ་ཟད་འགྲོ་གནམ་མེད་ས་མེད་འགྱོ་ཡི་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་མང་བུ་ལོན་འདི་ལོག་བཏབ་ནི་ལུ་ད་འོས་འབབ་ཅིག་ག་དེ་སྦེ་བཟོ་དོ་ག། ཉེན་ཁ་ཅིག་ག་དེ་སྦེ་འདུག་ག། ཨ་ནི་ཅིག་གསུང་གནང་པ་ཅིན་ལགས། ལགས། མ་པ་ང་ད་ཅི་ཞུ་དོ་བཟུམ་སྦེ་ར་མི་མང་བུ་ལོན་འདི་ད་གཞུང་ག་ར་བྱོན་ཏེ་འབད་རུང་ཏེ་མི་མང་གི་བུ་ལོན་འདི་གནམ་མེད་ས་མེད་བརྟག་དཔྱད་ལེགས་ཤོམ་འབད་དེ་ར་ལེན་པས་ཞུ་ནི་ལགས། ཏེ་ནཱ་གིས་གསུང་དོ་བཟུམ་འབད་བ་ཅིན་ད་ང་བཅས་གློག་མེ་གི་བུ་ལོན་འདི་ཨིན་ནི་འདི་ཨིན། ང་བཅས་བུ་ལོན་འདི་བུ་ལོན་ར་ཨིན། ཨིན་དེ་ར་འབད་རུང་ང་བཅས་གློག་མེ་གི་བུ་ལོན་འདི་ཏེ་ང་བཅས་ར་གི་ཁོ་ར་གི་སེལཕ་ལི་ཀུའི་ཌེ་ཊིང་སྦེ་ཁོ་ར་གིས་བཏབ་ཚུགསཔ་ཨིན་ཞུ་ནི། ཏེ་ད་ཅི་ནཱ་གིས་གསུང་དོ་བཟུམ་སྦེ་ད་སྤུ་ན་གཙང་ཆུ་ལས་འགུལ་དང་པ་འབད་བ་ཅིན་ད་ཉེན་ཁ་ཅན་གྱི་ས་གོ་ནང་ཚུད་ཚུདཔ་བཟུམ་སྦེ་ཨིན། ཉེན་ཁ་ཅན་གྱི་ས་གོ་ནང་ཚུད་ཚུདཔ་འདུག། ཨིན་དེ་ར་འབད་རུང་ད་ང་བཅས་ར་གི་ད་ས་བཀོ་ནི་གི་ཨ་ནི་ཆུ་བཞག་གི་ཉེན་ཁ་འདི་ཚུ་ད་ཁོང་གིས་བརྟག་དཔྱད་འབད་དེ་གིས་སྦེ་ལོག་སྟེ་ར་འགོ་བཙུགས་ནི་གི་ཨ་ནི་འདི་འབད་དོ་ཞུ་ནི་ལགས། མ་པ་ཏེ་དེ་འབདཝ་ད་ང་ར་གིས་འབད་བ་ཅིན་འདི་ལུ་གནམ་མེད་ས་མེད་སྐྱོན་གནམ་མེད་ས་མེད་མིན་འདུག། ང་བཅས་གཞུང་གིས་འབད་འབད་ད་ང་བཅས་རྒྱ་གར་གཞུང་དང་འབྲུག་གཞུང་གི་བར་ན་ཁོ་བསྟུན་གྲོས་འབད་དེ་གིས་སྦེ་ད་ལྟོ་ཁོང་གིས་ད་ང་ར་ད་རུང་ང་བཅས་ནུས་ཤུགས་དང་རང་བཞིན་ལྷན་ཁག་གི་བློན་པོ་རྒྱལ་མཚན་ཚེ་རིང་དང་གཅིག་ཁར་བསྟུན་གྲོས་འབདཝ་ད་ལུ་ད་ཁོང་གིས་ལཱ་འབད་བའི་ག་ར་ཨིན། ད་མགྱོགས་པ་ར་ཨ་ནི་ཡང་ད་ང་བཅས་འགོ་བཙུགས་སྦེ་འབད་ནི་གི་ཨ་ནི་འདུག་ཞུ་ནི། གོ་སྐབས་འདུག་ཞུ་ནི་ལགས། ཨིན་དེ་ར་འབད་རུང་ད་ཅི་ནཱ་གིས་གསུང་དོ་བཟུམ་སྦེ་ད་ང་བཅས་བུ་ལོན་འདི་བཏབ་མི་ཚུགས་པའི་ཉེན་ཁ་ཡོད་པ་ཟེར་བ་ཅིན་འདི་ད་ཨ་ནི་འདི་ང་བཅས་ར་རྒྱལ་ཁབ་འདི་ཏེ་ཨིན་སོལ་ཝེནཊ་འགྱོ་ནི་གི་ཏེ་ཉེན་ཁ་མེད་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་གཞུང་ག་ར་བྱོན་ཏེ་འབད་རུང་ང་བཅས་ར་རྒྱལ་ཁབ་ཀྱི་ཏེ་དམིགས་ཡུལ་སྒྲུབ་ནི་འདི་ང་བཅས་ར་ཨ་ནི་ལོ་ལེསི་སི་ཊེཊ་འདི་ང་བཅས་ར་ཁྲིམས་མཐུན་དང་འབད་དགོ་ནི་འདི་གིས་ཏེ་ང་བཅས་ཀྱིས་ཨ་ནི་བུ་ལོན་འདི་ཚུ་བཏབ་ཚུགས་ཞུ་ནི་ལགས། ལགས། ད་གློག་མེ་མ་ཡིན་པའི་གི་འདི་ནང་ལུ་ལགས། ད་འཕྲུལ་རྟེན་ལས་མ་ཡིན་པའི་གི་བུ་ལོན་འདི་ཚུ་ཡང་ད་ད་ལྟོ་གསུངས་མི་བཟུམ་སྦེ་ར་ད་ང་བཅས་ཀྱིས་ད་འདི་ནང་ལུ་ཉེན་ཁ་ཅིག་ག་ནི་ཡང་མེད་པས་ན་ལགས། མ་པ་ད་ད་ཅི་ཞུ་དོ་བཟུམ་སྦེ་ཉེན་ཁ་མེད་ཟེར་རྩ་ལས་ར་མེན། ལགས། དེ་འབདཝ་ད་ལུ་གཞུང་གིས་ད་ག་ར་འབད་དེ་གིས་སྦེ་ང་བཅས་བུ་ལོན་ད་བུ་ལོན་ལེན་མི་སྐབས་ལུ་ད་དཔེ་ད་ཨ་ནི་བཟུམ་ཞུ་བ་ཅིན་ད་ལྟོ་གློག་མེ་མེན་པའི་གི་བུ་ལོན་འདི་ད་ལྟོ་ང་བཅས་ར་གི་ཡོངས་བསྡོམས་ཀྱིས་འབད་བ་ཅིན་ཡོདཔ་ཅིག་ད་ཐེར་འབུམ་125དེ་ཅིག་འདུག་ཞུ་ནི་ལགས། ཨ་ནི་གི་ནང་འཁོད་ལུ་ད་གློག་མེ་གི་ལ་ལུ་ཅིག་ཀོ་མར་ཤལ་གྱི་ཨ་ནི་ང་བཅས་ཀྱི་ཨ་ནི་ད་ཚོང་འབྲེལ་གྱི་དོན་ལས་ཨ་ནི་ལེན་ལེནམ། ཏེ་ལ་ལུ་ཅིག་ང་བཅས་ར་གི་ཏེ་སེན་ཊྲལ་བེངཀ་ཟེར་ང་བཅས་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་ཁོང་གིས་ལེན་ལེནམ། དེ་ལས་ང་བཅས་ར་གི་ཏེ་འཆར་དངུལ་གྱི་དོན་ལས་ལེན་ལེནམ་ཡོདཔ་ཅིག་ཐེར་འབུམ་107དེ་ཅིག་ཡར་སོང་ཞུ་དེ་ལགས། ཏེ་དེ་ལས་ཨ་ནི་ཚ་གྱང་ལང་སྟེ་གིས་སྦེ་ར་སྔོན་མ་མི་སེར་དམངས་གཙོ་ཚོགས་པ་ད་གཞུང་གཉིས་པ་གི་སྐབས་ལུ་ཡང་ང་བཅས་ཀྱིས་མི་མང་བུ་ལོན་གྱི་ཨ་ནི་སྲིད་བྱུས་ཅིག་བརྩམས་ཏེ་གིས་སྦེ་མི་མང་བུ་ལོན་འཛིན་སྐྱོང་སྲིད་བྱུས་ཅིག་འཐབ་སྟེ་གིས་སྦེ་ཨ་ནི་འདི་བསྒྱུར་བཅོས་འགྱོ་སྟེ་གིས་སྦེ་ད་ལྟོ་འབད་བ་ཅིན་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཨ་ནི་ནང་ལུ་ད་ང་བཅས་ར་གི་ཏེ་འཆར་དངུལ་ལུ་བརྟེན་པའི་གི་བུ་ལོན་འདི་ད་ག་དེམ་ཅིག་འགྱོ་སྟེ་འབད་རུང་ཏེ་ང་བཅས་ར་གི་ཨ་ནི་ང་བཅས་ར་གི་ཇི་ཌི་པི་གི་ཨ་ནི་རེཊ་ནང་ལུ་ཐོན་སྐྱེད་ཡོང་འབོར་ལས་ ཨོ་ལགས། རྒྱལ་སྤྱིའི་ཐོན་སྐྱེད་ཡོང་འབོར་ལས་བརྒྱ་ཆ་55ལས་ནམ་ར་འབད་རུང་ལྷག་ནི་མི་འོང་ཟེར་འདུག་ལགས། ད་ལྟོ་འབད་བ་ཅིན་ད་ལྟོ་གི་གནས་ཚད་ནང་འབད་བ་ཅིན་འདི་ཨ་ནི་ད་ལྟོ་འདི་ཡོདཔ་ཅིག་བརྒྱ་ཆ་40.2དེ་ཅིག་ཙམ་ཅིག་འདུག་ཞུ་ནི། ཚད་གཞི་གི་ནང་འཁོད་ནང་ར་འདུག་སྨོ་ལགས། ཚད་གཞི་གི་ནང་ཟེར་ར་འདུག། དེ་ལས་དུས་ཅི་འབད་བ་ཅིན་ད་ང་བཅས་ཀྱི་ད་དུས་ཅི་གི་ཨ་ནི་ང་འཆར་དངུལ་གྱི་ནང་འབད་བ་ཅིན་ང་བཅས་ར་གི་ཏེ་ཨ་ནི་དམིགས་ཡུལ་འདི་ཅིག་ག་ཅི་སྒྲུབ་དོ་ཟེར་བ་ཅིན་ཏེ་ང་བཅས་ཀྱི་བུ་ལོན་འདི་ད་ཨ་ནི་55མེན་པར་འབད་ཞིནམ་ལས་45གི་ནང་འཁོད་ལུ་བཞག་ནི་ཟེར་ ཅིག་ང་བཅས་ཀྱི་ཏེ་ད་ལྟོ་ང་བཅས་ཀྱི་ཏེ་འཆར་དངུལ་གྱི་སྲིད་བྱུས་འདི་འདི་ཨིན་ཞུ་ནི་ལགས། ལགས། སློབ་དཔོན་སྐལ་བཟང་། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་མི་རྗེ་གིས་གསུངས་མི་གུ་ཞུ་དགོ་པས་ལགས། ད་ང་བཅས་ར་ནང་འཁོད་ཐོན་སྐྱེད་ཡོངས་འབོར་གྱི་སྐོར་ལས་ལགས། ད་གོརོསི་ཌོ་མེསི་ཊིཀ་པོརོ་ཌག་འདི་ཨིན་པས་ལགས། ད་ང་བཅས་ར་གི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྟེན་ཏེ་གིས་སྦེ་ད་རེས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ང་བཅས་ར་གི་ཏེ་འདི་ནང་ལུ་ཡར་རྒྱས་འགྱོ་དོ་ཨིན་མེན་ན་མར་བབས་འགྱོ་དོ་ཨིན་ན་ཏེ་གཙོ་ངོ་མ་ཏེ་དཔལ་འབྱོར་འཕྲོད་བསྟེན་འདི་འདི་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཤེསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་གཞུང་གི་ཁས་བླངས་ནང་ཡང་ག་ཅི་ཚུད་དེ་ཡོད་ཟེར་བ་ཅིན་ཏེ་ང་བཅས་ར་ནང་འཁོད་ལས་ཐོན་པའི་གི་ཏེ་ཡོངས་འབོར་འདི་ཏེ་ཡུ་ཨེསི་ཌོ་ལར་གུ་ཕབ་སྟེ་གིས་སྦེ་འདི་ནང་ལུ་ད་ཐེར་འབུམ་གཉིས་དང་ཏེ་ཚག་ལྔ་ལས་ད་རེས་ཐེར་འབུམ་ཏེ་ལྔ་གུ་དེ་སྦེ་ཡར་སེང་འབད་ནི་ཨིན་ཟེར་ཁས་བླངས་དང་འཁྲིལ་ཏེ་གིས་སྦེ་ད་རེས་མཛད་ཡང་མཛད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འདི་ཚུ་ཏེ་སྒྲིག་ཅིག་ག་དེ་སྦེ་མཛད་ཅི་ག་ཟེར་མི་ཅིག། ལགས་ལགས། བཀའ་དྲིན་ཆེ། སློབ་དཔོན་སྐལ་བཟང་། མ་པ་ང་བཅས་ར་གི་ང་བཅས་འཆར་གཞི་13པ་གི་ཨ་ནི་ཡུན་རིང་གི་འཆར་གཞི་འདི་ཡོདཔ་འདི་ཏེ་སྤྱི་ལོ་2034ལུ་ཏེ་ལོ་10གྱི་རིང་ལུ་སྦེ་བཞག་སྟེ་ཡོད། ཏེ་ང་བཅས་འཆར་གཞི་ལོ་13པའི་གི་འཆར་གཞི་ནང་འབད་བ་ཅིན་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ལྟོ་ཡོད་མི་གི་གནས་ཚད་འདི་ནང་འཁོད་ཐོན་སྐྱེད་ཡོངས་འབོར་ཏེ་ཡུ་ཨེསི་ཌོ་ལར་ཐེར་འབུམ་གཉིས་དང་ཚག་ལྔ་ཕྱེད་ཀ་ལས་ཏེ་ང་བཅས་ལོག་ཐབས་བཟོ་ནི་གི་དམིགས་པ་ཨིན་ཞུ་ནི་ལགས། དམིགས་པ་འདི་ནུག་པ་སྒྲུབ་ནི་གི་དོན་ལས་ད་ལྟོ་ང་བཅས་ཀྱིས་ལཱ་འདི་ཚུ་ག་ཅི་ར་འབད་དེ་འབད་རུང་ད་ང་བཅས་ར་གི་སེཀ་ཊར་ཟེར་ལས་སྡེ་འདི་ཚུ་ད་སོ་ནམ་གྱི་འབད་བ་ཅིན་ཏེ་སྔོན་མ་ཡོདཔ་ཅིག་བརྒྱ་ཆ་ཐེར་འབུམ་30དེ་ཅིག་ཡོད་མི་གི་ནང་ལས་ང་བཅས་ཐེར་འབུམ་50གུ་བཀལ་ནི་གི་བརྒྱ་ཆ་འདི་ཚུ་དེ་ལས་ལས་སྡེ་འདི་ཚུ་གི་ལཱ་འདི་ཚུ་ཨ་ནི་སྒྲུབ་དགོ་པས། ལྟ་བཤལ་འདི་ཚུ་འབད་བ་ཅིན་སྔོན་མ་བརྒྱ་ཆ་2ཡོད་མི་འདི་གིས་ཏེ་ཡོདཔ་ཅིག་བརྒྱ་ཆ་ཨ་ནི་སྦོམ་ཨ་ནི་སྦེ་བཟོ་ནི་འདི་ག་ར་ཁོང་གི་ཨ་ནི་དམིགས་གཏད་འདི་ཚུ་ཏེ་ག་ཊར་གེཊ་འདི་ཚུ་ང་བཅས་ག་ར་བཟོ་སྟེ་ཡོད་ཞུ་ནི་ལགས། དེ་འབད་ནི་འདི་གིས་ཏེ་དེ་མ་ཚད་ད་ཅི་ཞུ་དོ་བཟུམ་སྦེ་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ལུ་བརྟེན་ཏེ་གིས་སྦེ་ཐེར་འབུམ་15ང་བཅས་ར་གི་དཔལ་འབྱོར་ནང་ཚུད་པའི་སྐབས་ལུ་ཏེ་མཱལ་ཊི་པི་ལ་ཡར་ཨི་ཕེཀཊ་འགྱོ་སྟེ་གིས་སྦེ་ཨ་ནི་འདི་ཚུ་གིས་ད་དེ་ལས་ད་ད་ཅི་ང་གིས་ད་ཆུ་ཏིང་གློག་མེ་གི་འདི་ཚུ་ང་བཅས་ཀྱི་ནང་ཏེ་དཔལ་འབྱོར་རྒྱ་ཁྱབ་ཀྱི་ཨི་ཀོ་ནོ་མིཀ་ཕེ་རེམ་ཝརཀ་ནང་མི་མ་ཚུད་དེ་འབད་རུང་ཡང་ཨ་ནི་འདི་ཚུ་གིས་སྦེ་འགྱོ་སྦེ་ད་ང་བཅས་དམིགས་པ་འདི་འདི་ཨིན་ཞུ་ནི་ལགས། ད་ཅི་ཞུ་དོ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ང་བཅས་ར་གི་དཔལ་འབྱོར་ནང་འཁོད་ཐོན་སྐྱེད་ཡོངས་འབོར་འདི་ད་ལྟོ་ཡོད་མི་གི་ཏེ་ཐེར་འབུམ་ཕྱེད་དང་གསུམ་གྱི་ནང་ལས་ཕྱེད་དང་གསུམ་ལས་ཏེ་ལྷག་སྟེ་གིས་སྦེ་ཕྱེད་དང་ནང་འཁོད་ཐོན་སྐྱེད་ཡོངས་འབོར་ཡུ་ཨེསི་ཌོ་ལར་ཐེར་འབུམ་ལྔ་བཟོ་ནི། དེ་ལས་ང་བཅས་ཏེ་ཡུན་རིང་གི་འཆར་གཞི་ནང་འབད་བ་ཅིན་འདི་ཏེ་ཡོདཔ་ཅིག་ལོག་ཐབས་ཤི་ཐབས་སྦེ་བཟོ་སྟེ་གིས་སྦེ་ཏེ་2034ལུ་འདི་ཏེ་ཐེར་འབུམ་10ད་བཟོ་ནི་གི་ཏེ་དམིགས་པ་ཨིན་ཞུ་ནི་ལགས། འདི་ང་བཅས་ཀྱིས་སྒྲུབ་ཚུགས་ཞུ་ནི་ལགས། ཏེ་སྒྲུབ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་མ་པ་ང་བཅས་ཏེ་ང་བཅས་ཀྱིས་དམིགས་པ་ཅིག་བསྐྱེད་དགོ་པས་ལགས། དམིགས་པ་ཅིག་ང་བཅས་ཀྱིས་ཏེ་ང་བཅས་མདའ་རྐྱབ་པའི་སྐབས་ལུ་ཏེ་ཨ་ཕི་འབའ་འདི་དཔག་ཚད་འདི་མ་བཀལ་བ་ཅིན་ཐོན་མི་ཚུགས་པས་ཞུ་ནི་ལགས། ཏེ་འདི་ང་བཅས་ཀྱིས་འབད་ཚུགས་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་ལོ་ལྔའི་འཆར་གཞི་ཏེ་13པའི་གི་ནང་ལུ་ཏེ་འཆར་དངུལ་ཚུ་ཏེ་འདི་ནང་ལུ་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར། དེ་ནང་དོན་ནི་ལས་ད་རིས་ང་བཅས་ར་རྩིས་ལོ་2024དང་ཏེ་25གི་ནང་ལུ་འབད་བ་ཅིན་ད་ལོ་གཅིག་གི་ནང་འཁོད་ལུ་ད་ང་བཅས་འདི་མགྱོགས་པ་ར་དགོ་པའི་གི་ཏེ་འཆར་དངུལ་འདི་མེད་པ་ལགས། འདི་ཚུ་ཡང་གྲ་སྒྲིག་ཅིག་ག་དེ་སྦེ་ཚུད་ཡོད་ག་ཟེར་མི་ཅིག་ལགས། ལགས། ལགས་སློབ་དཔོན་སྐལ་བཟང་། ཨ་ནི་ད་ལོ་འཆར་གཞི་13པ་གི་ད་ནང་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ཏེ་ཨ་ནི་ཡོངས་བསྡོམས་འབད་བ་ཅིན་འདི་ཐེར་འབུམ་512ཨིན། 512 དང་ཚག་283ལགས། ལགས། ཨ་ནི་ལགས་མ་པ་ཨ་ནི་གི་ཏེ་ང་བཅས་ཀྱི་ཏེ་རྒྱུན་སྐྱོང་གི་མ་དངུལ་རྒྱུན་སྐྱོང་གི་འབད་བ་ཅིན་འདི་ཏེ་ཐེར་འབུམ་267.283 དེ་ཅིག། དེ་ལས་གསར་སྒྲུབ་ཀྱི་མ་དངུལ་འབད་བ་ཅིན་འདི་ཐེར་འབུམ་245ཨིན། ཏེ་དེ་ལས་ཨ་ནི་གི་ནང་འཁོད་ནང་ལུ་ད་ལྟོ་ང་བཅས་ར་གི་ནང་ང་བཅས་ཀྱི་རི་སོརསི་འདི་ཐོན་ཁུངས་འདི་ག་དེམ་ཅིག་ད་ལྟོ་ང་བཅས་ཀྱི་ཨ་ནི་ཁུངས་སྐྱེལ་འདི་ཡོད་ཟེར་བ་ཅིན་འདི་ཡོདཔ་ཅིག་ཐེར་འབུམ་456ལྷགཔ་ཅིག་ད་ལྟོ་ང་བཅས་ཐོབ་སྟེ་ཡོད་ཞུ་ནི་ལགས། འདི་གི་ནང་ནས་ལས་ང་བཅས་ག་ར་གིས་མཁྱེན་ས་ཨིན། ང་བཅས་ནང་འཁོད་ཀྱི་འོང་འབབ་དང་དེ་ལས་ང་བཅས་རྒྱ་གར་གཞུང་གིས་ཐེར་འབུམ་85ང་བཅས་ལུ་གནང་ཡི། དེ་ལས་ཏེ་འཛམ་གླིང་གཞན་མི་གིས་རོགས་རམ་འབད་མི་ནང་ལས་ཡོདཔ་ཅིག་ཐེར་འབུམ་40དེ་ཅིག་འབད་བའི་སྐབས་ལུ་ཡོདཔ་ཅིག་ད་ལྟོ་ནང་ཐོན་ཁུངས་འདི་ཡོདཔ་ཅིག་ཐེར་འབུམ་456དེ་ཅིག་ཡོད་ཞུ་ནི་ལགས། འདི་གི་རྩིས་ཆད་འདི་ད་ལྟོ་ང་བཅས་ཐེར་འབུམ་55ལྷགཔ་ཅིག་རྩིས་ཆད་ཡོད་ཞུ་ནི་ལགས། ད་ལྟོ་རྩིས་ཆད་འབད་བའི་སྐབས་ལུ་ད་ལྟོ་ང་བཅས་ར་གི་རི་སོརསི་ཏེ་རི་སོརསི་མོ་བི་ལའི་ཛེ་ཤཱན་ཟེར་ང་བཅས་ར་གི་ཏེ་ཨ་ནི་ཐོན་ཁུངས་འདི་ཚུ་འཚོལ་བའི་སྒང་ར་ཨིན་ཞུ་ནི་ལགས། ཏེ་ཁག་ཆེ་ཤོས་ཅིག་ང་བཅས་ཀྱི་ཐོན་ཁུངས་ཁག་ཆེ་ཤོས་ཅིག་ང་བཅས་ར་གི་ཏེ་གནམ་གཤིས་འགྱུར་བ་ལས་བརྟེན་པའི་གི་ཏེ་ཀ་ལའི་མེཊ་ཕཱནཌ་ཨ་ནི་འདི་ཚུ་ནང་ལས་ད་ལྟོ་ང་བཅས་ཀྱིས་ལཱ་འབད་བའི་སྒང་ར་ཡོད་ཞུ་ནི་ལགས། ང་བཅས་ཀྱིས་ཏེ་མངམ་ཐོབ་ནི་གི་གོ་སྐབས་ཡོད། ཏེ་འདི་འབད་ནི་འདི་གིས་རྩིས་ཆད་འདི་ཨ་ནི་ཨིན་ལགས། ཨ་ནི་འདི་ད་ལྟོ་ང་གིས་ཞུ་མི་འདི་ཏེ་འཆར་གཞི་13པའི་ནང་ཨིན། ལགས། ད་ལྟོ་ང་བཅས་ཀྱི་ད་ལོ་དང་པ་གི་འཆར་གཞི་ནང་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་འཆར་དངུལ་འདི་ཡོདཔ་ཅིག་བསྡོམས་ཀྱིས་ཐེར་འབུམ་97། ལགས། 97 ལྷགཔ་ཅིག་མས། ཏེ་འདི་གི་ནང་ལུ་ཏེ་གསར་སྒྲུབ་ཀྱི་མ་དངུལ་འབད་བ་ཅིན་ཐེར་འབུམ་38 ལྷགཔ་ཅིག་ཡོད། ཏེ་རྒྱུན་སྐྱོང་གི་མ་དངུལ་འབད་བ་ཅིན་ཐེར་འབུམ་50 ལྷགཔ་ཅིག་ཡོད་ཞུ་ནི་ལགས། འདི་གི་ནང་ལུ་ཏེ་ད་ལྟོ་རྩིས་ཆད་འདི་ད་ལྟོ་ང་བཅས་ཐོན་ཁུངས་ཡོད་མི་འདི་ད་ཐོན་ཁུངས་ཡོད་མི་འདི་ང་བཅས་རི་སོརསི་ཡོད་མི་འདི་ཡོདཔ་ཅིག་ད་ཐེར་འབུམ་73 ལྷགཔ་ཅིག་ཨིན་པས་ཞུ་ནི་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་སྤྱི་ལོ་2013 ལས་ཏེ་2018 ཀྱི་ཏེ་དེ་ནང་ལུ་གཞུང་སྐྱོང་བའི་སྐབས་ལུ་འབད་རུང་ར་ད་ང་བཅས་ར་ས་གནས་གཞུང་ནང་ལུ་ཡང་གནམ་མེད་ས་མེད་ཤུགས་བཏོན་ཏེ་གིས་ཕྱག་ལཱ་མཛད་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་ཏེ་གཞུང་གི་གནས་ཡུན་ནང་ལུ་བཟུམ་ཅིག་འབད་རུང་ཏེ་ས་གནས་གཞུང་ནང་ལས་ཕར་ང་བཅས་ར་གི་མི་སེར་ཆ་ཁྱབ་འདི་ནང་ལུ་ཕྱག་ལཱ་ཏེ་གཡུས་ཁར་ད་ང་བཅས་ར་གི་ད་རེས་གནས་སྟངས་འདི་ཏེ་གཡུས་སྒོ་ནང་ལས་ཏེ་ང་བཅས་ར་ནཱ་ཁྲོམ་ཁ་ལུ་ཏེ་དེ་སྦེ་གནས་སྤོ་འགྱོ་ཨ་ནི་བཟུམ་མའི་གི་དཀའ་ངལ་ལེ་ཤ་ཐོན་པའི་གི་ནམ་དུས་ལུ་འདི་ཚུ་ང་བཅས་ར་གི་ཏེ་མར་གཡུས་ཁ་ལུ་ར་དེ་སྦེ་སོ་ནམ་གྱི་ལཱ་ནང་འབད་རུང་ཏེ་ག་ཅི་གི་ཐད་ལུ་འབད་རུང་ཏེ་འདི་ཚུ་བཞག་དགོ་པ་ཅིན་ང་བཅས་ར་གི་ཏེ་ས་གནས་གཞུང་ནང་ལུ་ཕྱག་ལཱ་ལེགས་ཤོམ་སྦེ་མཛད་དགོ་པས་ཟེར་ཞུ་ནི་ལགས། ཧེ་མ་ལས་ཡང་མཛད་དེ་ད་རེས་མ་འདྲཝ་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས་སྐལ་བཟང་། མ་པ་ད་ས་གནས་གཞུང་འདི་ད་ང་བཅས་མི་དབང་མངའ་བདག་རིན་པོ་ཆེ་གིས་ཡང་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ས་གནས་གཞུང་འདི་ཏེ་གཞུང་ཆུང་ཀུ་ཅིག་རྩ་ལས་ར་མེན་ཟེར། ས་གནས་གཞུང་འདི་ང་བཅས་མི་སེར་གྱི་སྦོ་ལོགས་ཁར་ཡོད་མི་གི་གཞུང་ཁག་ཆེ་ཏོག་ཏོ་ཅིག་གསུངས་ཡོདཔ་ལས་བརྟེན་ཏེ་གིས་ང་བཅས་ད་ལྟོ་གཞུང་གི་ཁ་ཐུག་ལས་འབད་རུང་ཡང་ཏེ་ས་གནས་གཞུང་འདི་ཚུ་ལུ་གནམ་མེད་ས་མེད་བརྩི་མཐོང་བསྐྱེད་དེ་གིས་སྦེ་ར་ཏེ་ང་བཅས་ཀྱི་ཏེ་ལོ་ལྟར་གྱི་འཆར་དངུལ་དང་འབད་རུང་ཡང་འདྲ་བས་ཏེ་ང་བཅས་འདི་ཚུ་ཏེ་ག་ར་ང་བཅས་ཀྱིས་ཏེ་ཨ་ནེ་སྦེ་ར་འབད་དོ་ཞུ་ནི་ལགས། ཏེ་ང་བཅས་ད་འཆར་གཞི་13པའི་གི་ནང་ལུ་ང་བཅས་ས་གནས་གཞུང་ལུ་ཏེ་མ་དངུལ་ཡང་འབོར་ཆེ་ཏོག་ཏོ་སྦེ་ང་བཅས་བགོ་བཀྲམ་འབད་དོ་ཞུ་ནི་ལགས། ཏེ་བགོ་བཀྲམ་འདི་ཡང་ཏེ་ས་གནས་གཞུང་གི་ཏེ་ས་གནས་གཞུང་ཟེརཝ་ད་མ་པ་ང་བཅས་ག་ར་མཁྱེན་སྨོ་ལགས། ཏེ་རྒེད་འོག་205ཡོད། རྫོང་ཁག་21ཡོད། ཏེ་ཁྲོམ་ད་ལྟོ་ཁྲོམ་འདི་ཀ་པ་བཞི་ཙམ་ཅིག་འདུག་ཞུ་ནི་ལགས། ཨ་ནི་འདི་ང་བཅས་ས་གནས་གཞུང་ཨ་ནི་གི་ནང་འཁོད་ནང་ལུ་ད་ལྟོ་ཁོང་གིས་ཏེ་མ་དངུལ་བགོ་བཀྲམ་ཐོབ་ནི་གི་དོན་ལས་ཏེ་བགོ་བཀྲམ་ཐོབ་སའི་གི་ཡུལ་གསུམ་ཡོད་ཞུ་ནི་ལགས། གནས་སྐབས་གསུམ་ཡོད། དང་པ་དང་པ་ར་སྟབས་གཅིག་གནང་སྦྱིན་ཟེར་བོ་ལོག་གི་རེནཊ། ལགས། ང་བཅས་བོ་ལོག་གི་རེནཊ་གི་དོན་ལས་ཏེ་རྒེད་འོག་ནང་འབད་བ་ཅིན་ཏེ་ཡོདཔ་ཅིག་བོ་ལོག་གི་རེནཊ་ནང་འབད་བ་ཅིན་ཐེར་འབུམ་13དེ་ཅིག་ཆགས་ཏེ་ཡོད་ཞུ་ནི་ལགས། ཏེ་དེ་བཟུམ་སྦེ་ར་ང་བཅས་རྫོང་ཁག་ནང་ཡང་བོ་ལོག་གི་རེནཊ་ཡོདཔ་ཅིག་ཐེར་འབུམ་10དེ་ཅིག་ཡོད། དེ་ལས་ཁྲོམ་འདི་ཀ་པ་བཞི་ལུ་ཏེ་ཐེར་འབུམ་11ཡོད་ཞུ་ནི་ལགས། ལགས། ཏེ་དེ་ལས་ད་རུང་འདི་གི་ཐོག་ཁ་ལུ་ང་བཅས་ད་རྒྱ་གར་གཞུང་གི་གོང་འཕེལ་ཆུང་བའི་གི་ལས་རིམ་ཟེར་སི་མོལ་ཌི་ཝེ་ལོབ་མེནཊ་གི་རེནཊ་ཨེསི་ཌི་པི་པྲོ་ཇེཀཊ་ཨ་ནི་ནང་ལས་ཡང་ཡོདཔ་ཅིག་ཐེར་འབུམ་10ག་ར་ང་བཅས་ས་གནས་གཞུང་ལུ་སོར་ཏེ་ཡོད་ཞུ་ནི་ལགས། ཨ་ནི་གི་ནང་འཁོད་ཐེར་འབུམ་10གི་ནང་ལས་ཏེ་ཐེར་འབུམ་7འདི་ང་བཅས་རྒེད་འོག་205ལུ་ཨིན། ཐེར་འབུམ་གཅིག་དང་ཕྱེད་ཀ་འདི་ཁྲོམ་སྡེ་ལུ་ཨིན། ཐེར་འབུམ་གཅིག་དང་ཕྱེད་ཀ་འདི་རྫོང་ཁག་ལུ་ཨིན་ཞུ་ནི་ལགས། ལགས། འདི་མ་ཚད་ད་རུང་ང་བཅས་པི་ཊི་ཨེ་དང་ཨ་ནི་ཚུ་འབདཝ་ད་ལུ་ཏེ་ཡོངས་བསྡོམས་ཀྱིས་ང་བཅས་ཀྱི་ས་གནས་གཞུང་ལུ་ཏེ་ལོ་ལྔ་གི་ནང་འཁོད་ལུ་ང་བཅས་ཀྱི་ས་གནས་གཞུང་ལུ་ཡོདཔ་ཅིག་ཐེར་འབུམ་72ལྷགཔ་ཅིག་ཐོན་ཏེ་ཞུ་ནི་ལགས། ལགས། 72ལྷགཔ་ཅིག་ཐོན་ཏེ་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཕྱིར་ཚོང་དང་ནང་འདྲེན་གྱི་ཏེ་ཁྱད་པར་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་གི་ད་བེ་ལེནསི་ཨོཕ་ཊེཌ་ཨིན་མས་པ་ལགས། ད་འདི་ང་བཅས་ར་དངུལ་རྩིས་ལྷན་ཁག་གིས་ད་འདི་ནང་ལུ་ཏེ་ཚོད་རྩིས་ཅིག་བལྟ་སྟེ་གིས་སྦེ་ཏེ་འབད་ཞུ་འདི་ནང་ལུ་ད་ང་བཅས་ར་རྒྱལ་གཞུང་ཚོང་འབྲེལ་གནས་སྡུད་ཨིན་མས་ལགས། འདི་ནང་ལུ་བལྟ་འབདཝ་ད་ལུ་ད་ཕྱིར་ཚོང་འདི་ཏེ་ང་བཅས་ར་གི་ལོ་ཨ་རྟག་ར་ཏེ་ཕྱིར་ཚོང་འདི་ཉུང་སུ་ཅིག་སྦེ་ཏེ་ང་བཅས་ར་གི་ནང་འདྲེན་འདི་མང་སུ་ཅིག་སྦེ་དེ་སྦེ་ར་འགྱོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་འབད་དེ་འབད་ཞུ་རུང་ད་ཕྱིར་ཚོང་འདི་འདི་ནང་ལུ་ང་བཅས་ཀྱིས་ཏེ་མང་སུ་ཅིག་འབད་ནི་དང་ནང་འདྲེན་འདི་ཏེ་ཉུང་སུ་ཅིག་འབད་ནི་གི་དོན་ལས་ཐབས་ལམ་རེ་འདི་ནང་ལུ་ད་རིས་ཏེ་འཆར་དངུལ་གྱི་ནང་ལུ་འབད་དེ་འབད་ཞུ་རུང་ག་དེ་སྦེ་ཅིག་ཏེ་སྒྲིག་ཅིག་འབད་ག་ཟེར་མི་ཅིག་ལགས། ལགས་སོ། མ་པ་ནཱ་གིས་གསུངས་དོ་བཟུམ་ཨིན། ང་བཅས་འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་ཀུ་རྒྱལ་ཁབ་ཆུང་ཀུ་འདི་ཨིན་ཏེ་འབད་རུང་ཏེ་ནང་འདྲེན་འཐབ་པའི་གི་རྒྱལ་ཁབ་ཅིག་ཨིན་ཞུ་ནི་ལགས། ག་ར་ང་བཅས་ཏེ་བཟའ་འཐུང་རིགས་ལས་ཅ་ནམ་རིགས་ལས་ས་སོ་ཏོ་ལས་འགོ་བཙུགས་ཏེ་ག་ར་ནང་འདྲེན་འཐབ་དགོ་པས་ལགས། དེ་འབད་ནི་འདི་གིས་ཏེ་ང་བཅས་ཏེ་ང་གིས་ཏེ་ང་ཆ་རོགས་འདི་ཚུ་ལུ་སླབ་ཨིན། ང་གཞུང་ག་ར་འོང་སྟེ་འབད་རུང་ང་བཅས་ཨ་ནི་ཕོན་ཌ་མེན་ཊལ་འདི་ཚུ་ཅེནཇ་མ་འབད་བ་ཅིན་ང་བཅས་བསྒྱུར་བཅོས་མ་འབད་བ་ཅིན་ང་བཅས་ར་རྒྱལ་ཁབ་འདི་ནང་ལོགས་སུ་སོང་ནི་གི་ཉེན་ཁ་འདུག་ཟེར། དེ་འབད་ནི་འདི་གིས་ད་ལྟོ་ང་བཅས་ད་ཅི་ཞུ་བཟུམ་སྦེ་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐེར་འབུམ་15གི་ནང་ལས་མང་ཤོས་ར་ང་བཅས་ཨིམ་པོརཊ་འདི་ཚུ་ག་དེ་སྦེ་སབ་སི་ཊི་ཊིའུཊ་འབད་ན། ཏེ་ང་བཅས་ནང་ཏེ་ནང་ན་ལས་ཐོན་ཏེ་གིས་སྦེ་ང་བཅས་ར་གི་པྲོ་ཌཀ་ང་བཅས་ར་གི་ཐོན་ཁུངས་འདི་ཚུ་ག་དེ་སྦེ་གྲུབ་ཚུགས་ག་ཨ་ནི་འདི་ཚུ་མངམ་ག་ཚུགས་ག་ཨ་ནི་འདི་ཚུ་ཨིན་ཟེར་ཞུ་ནི་ལགས། འཆར་དངུལ་ནང་འབད་རུང་ཡང་ད་ལྟོ་ང་བཅས་ཀྱིས་ད་ལྟ་བཤལ་ལས་བརྟེན་ཏེ་གིས་སྦེ་ཨ་ནི་ལྟ་བཤལ་ལུ་བརྟེན་ཏེ་གིས་སྦེ་ཕྱི་ཁ་གི་མི་ཚུ་ང་བཅས་ནང་ན་འོང་། ཏེ་ཁོང་གིས་ང་བཅས་ཨེསི་ཌི་པི་ཟེར་ཡུན་བརྟན་གོང་འཕེལ་གྱི་ ང་བཅས་ཀྱི་ཕི་འདི་ཚུ་སྨོ་ལགས། SDF འདི་ཚུ་དེ་ལས་ཁོ་ནཱ་འོངམ་ད་ལུ་ང་བཅས་ཟ་ཁང་ནང་སྡོད། ང་བཅས་ར་གི་ཉལ་ཁང་ནང་སྡོད། ཏེ་ང་བཅས་ར་གི་ཏེ་གནམ་གྲུ་གི་གླ་འདི་ཚུ་སྤྲོད། ཨ་ནི་འབདཝ་ད་ལུ་ཁོང་གིས་ང་བཅས་ཀྱི་ཨ་ནི་ཀ་རེནཊ་ཨེ་ཀའུནཊ་བེ་ལེནསི་ང་བཅས་ཊེ་ཌིང་འདི་ཚུ་གི་ཏེ་གནམ་མེད་ས་མེད་ཕན་མས་པ་ལགས། ཏེ་དེ་བཟུམ་སྦེ་མ་པ་ཏེ་ང་བཅས་ར་ག་ར་མཁྱེན། ཏེ་ང་བཅས་ར་གི་ནཱ་ཡང་ཏེ་ཕྱི་ཁར་ཏེ་གནམ་མེད་ས་མེད་འགྱོཝ་མས་ལགས། ང་བཅས་ཕྱི་ཁ་གི་ཏི་རུ་འདི་ཚུ་ང་བཅས་ནང་འདྲེན་འཐབ། དེ་ལས་གཅིག་འདི་ཁག་ཆེ་ཤོས་ཅིག་ང་བཅས་ཕྱི་དངུལ་གསོག་འཇོག་འདི་ཏེ་ཕོ་རིན་རི་ཛརབ་འདི་ཚུ་གནམ་མེད་ས་མེད་ཁག་ཆེ་བས་ཞུ་ནི་ལགས། ད་ང་གིས་འདི་ཅིག་མ་པ་ང་བཅས་ཨ་ནི་དངུལ་རྩིས་བློན་པོ་སྦེ་ད་ང་གིས་ཨ་ནི་ཅིག་ཞུ་ནི་སྦེ་འདུག། ཏེ་དུས་ཚོད་ཅིག་མ་ཐོབ་ང་ཞུ་ཡང་མ་ཞུ་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ཅིག་ད་ང་བཅས་ར་སློབ་གྲྭ་ཅིག་ཡོད་དེ་འབད་རུང་ཡང་ཁྲོམ་ཅིག་ཡོད་དེ་འབད་རུང་ཨ་ནི་ཁྲོམ་གྱི་ཉེ་འདབས་ནང་ཡོད་མི་གི་ང་བཅས་སོ་ནམ་པ་འདི་ཚུ་གིས་ད་སྒོ་ནོར་གསོ་སྐྱོང་པ་འདི་ཚུ་གིས་འབད་དེ་འབད་རུང་ཁོང་འདི་ཚུ་གི་ཐོན་ཁུངས་ཐོན་ཏེ་གིས་སྦེ་ནང་ན་ལུ་ང་བཅས་ནང་ན་བཏོན་ཚུགས་པ་ཅིན་ད་ང་བཅས་གཞུང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ད་ལྟོ་གནང་ད་ད་ལྟོ་ཡང་འབད་འབད་བཞིན་ཡོད། ད་རུང་ཨ་ནི་བ་ཐོན་སྐྱེད་འབད་དགོ་དེ་འབད་རུང་ང་བཅས་གཞུང་གིས་འབད་ཚུགས་ཞུ་ནི་ལགས། ད་དཔེར་ན་དཔེ་བཟུམ་ཅིག་འབད་བ་ཅིན་ང་བཅས་ཤེས་རབ་མཚོ་མཐོ་རིམ་སློབ་གྲྭ་མས། ཤེས་རབ་མཚོ་མཐོ་རིམ་སློབ་གྲྭ་ལུ་ང་བཅས་ར་གིས་ད་ཕར་གཞུང་གིས་སྦེ་ཟད་འགྲོ་བཏང་སྟེ་གིས་སྦེ་ང་བཅས་སི་ཊའི་པེནཌ་འདི་ཚུ་ཟླཝ་རང་བཞིན་མེད་པར་སྤྲོད་དེ་ར་འབད་རུང་ཨ་ནི་ཏི་རུ་འདི་མང་ཤོས་ར་ང་བཅས་ཕར་ལས་ཏེ་ཆུམ་ཉོ་ནི་གི་དོན་ལས་ཤ་ཉོ་ནི་གི་དོན་ལས་སྒོང་རྡོག་ཉོ་ནི་གི་དོན་ལས་ཚ་སོ་ཏོག་ག་ར་ང་བཅས་བསམ་གྲུབ་ལྗོངས་མཁར་ལས་བཏོན། ཨ་ནི་འབདཝ་ད་ལུ་ང་བཅས་ཀྱི་ཏི་རུ་འདི་ཏེ་མར་འགྱོ། དེ་ལས་ཨ་ནི་འདི་ཚུ་ང་བཅས་བསྒྱུར་བཅོས་མ་འབད་བ་ཅིན་ཉེན་ཁ་སྦོམ་འདུག་པ་ལགས། དེ་འབད་ནི་འདི་གིས་ཏེ་ཅིག་ཏེ་ང་བཅས་ཀྱི་ད་ལྟོ་འཆར་གཞི་13པ་ནང་ཅིག་ང་བཅས་ག་ཅི་བཙུགས་དོ་ཟེར་བ་ཅིན་འདི་ཏེ་ང་བཅས་ཀྱིས་ཨ་ནི་འདི་ཚུ་ག་དེ་སྦེ་སེལ་ཚུགས་ནི་ཨིན་ན། ཏེ་ག་དེ་སྦེ་འབད་ཚུགས་ནི་ཨིན་ན། ང་བཅས་སོ་ནམ་པ་འདི་ཚུ་ལུ་ཏེ་ག་དེ་སྦེ་ནང་རང་ནང་འཁོད་ཐོན་ཁུངས་ག་དེ་སྦེ་སྦོམ་ཚུགས་ཚུགས་ན་ཨ་ནི་འདི་ཚུ་ང་བཅས་ཀྱིས་འབད་དོ་ཞུ་ནི་ལགས། ད་ཨ་ནི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལེགས་ཤོམ་འོང་ནི་གི་གོ་སྐབས་འདུག། ཨིན་དེ་ར་འབད་རུང་ང་བཅས་ད་གཡུས་ཁ་ལས་སོ་ནམ་པ་འདི་ཚུ་ག་དེ་ར་ཞུ་སྟེ་འབད་རུང་ད་ང་བཅས་ར་ནང་གི་ང་བཅས་ནང་འདྲེན་འཐབ་མ་དགོ་པར་ང་བཅས་ར་གི་སོས་སོས་དང་དེ་ལས་ང་བཅས་ར་བཟའ་འཐུང་གི་རིགས་འདི་ཚུ་ང་བཅས་ནང་འདྲེན་འཐབ་པ་ཅིན་ད་ང་བཅས་ར་གི་ཏེ་མར་ཁོང་གི་ཨ་ནི་རྫས་སྦྱོར་འདི་ཚུ་ག་ནི་ཡང་མ་བཙུགས། ཀེ་མི་ཀཱལ་འདི་ཚུ་ག་ནི་ཡང་མ་བླུགས་འབད་ནི་འདི་གིས་ཏེ་ལེགས་ཤོམ་འོང་ནི་མས་ཟེར་འདི་ཨ་ནི་འབད་འཐབ་གནང་ཟེར་ང་ར་གོ་སྐབས་ལེན་ཏེ་སྦེ་ཞུ་ཡི་ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཀྱི་ཏེ་འཆར་དངུལ་འདི་ཚུ་ཏེ་འདི་ཚུ་བཟོ་བའི་གི་ཏེ་ནམ་དུས་ལུ་ད་ང་བཅས་ར་གིས་ཅིག་ད་རིས་ཨ་ནི་ཞུ་དགོ་པས་ལགས། ཏེ་ད་རིས་མི་སེར་དམངས་གཙོ་ཚོགས་པ་གི་ཁས་བླངས་འདི་ཚུ་ཡང་ལེ་ཤ་འབད་འབདཝ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འཆར་དངུལ་དང་འཁྲིལ་ཏེ་གིས་སྦེ་ད་རིས་ཁས་བླངས་འདི་ཚུ་འགྲུབ་ཚུགས་ནི་བཟུམ་ཅིག་ཚོར་མས་ག་ཟེར་མི་ཅིག་ལགས། མཇུག་ཅིག། ལགས་སོ་ལགས་སོ་ལགས་སོ། ཨ་ནི་མ་པ་ད་ང་བཅས་ཁས་བླངས་འདི་ཁས་བླངས་འགྲུབ་དགོ་པ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་འགྲུབ་ཚུགས་ཞུ་ནི་ལགས། དེ་འབདཝ་ད་ལུ་ཏེ་ལ་ལུ་ཅིག་ཨ་ནི་ཁས་བླངས་འགྲུབ་དགོ་པ་ཅིན་ལ་ལུ་ཅིག་བཏོག་དགོཔ་འདུག་ལགས། ང་ཁས་བླངས་མ་འབད་མི་འདུག་པ། ཁས་བླངས་མ་འབད་མི་སོར་རིམ་འདི་མི་ཚུ་ཨ་ནི་འབད་ནི་འདི་གིས་མ་པ་ང་བཅས་ཁས་བླངས་འདི་ཏེ་ང་བཅས་ཀྱི་ཏེ་མི་སེར་གྱི་ཁག་ཆེ་མི་འདི་ཚུ་ང་བཅས་ཀྱིས་ཏེ་ག་ར་འགྲུབ་ནི་གི་ཁས་བླངས་ཕུལ་དོ་ཞུ་ནི་ལགས། དེ་འབདཝ་ད་ལུ་ཡང་ལགས་ཡང་ཅིན་འབདན་ཏེ་དུས་ཅི་འགོ་བཙུགས་པའི་ནམ་དུས་ལུ་ར་མ་འབད་དེ་འབད་རུང་ཡང་ཅིན་འབདན་ཏེ་སང་ཕོད་ཡང་ཅིན་འབདན་གཞེས་ཕོད་ང་བཅས་ཀྱིས་ཏེ་ཨ་ནི་འདི་ཚུ་ཁས་བླངས་འདི་ཚུ་འགྲུབ་ནི་གི་མ་པ་ང་བཅས་ཀྱི་ཁས་བླངས་འདི་ཚུ་མང་ཤོས་ར་ད་ལྟོ་ང་བཅས་འཆར་གཞི་13པ་ནང་ཚུད་དེ་ཡོད་ལགས། ཏེ་ལ་ལུ་ཅིག་ད་དུས་ཅི་གི་ནང་ཡོད། ལ་ལུ་ཅིག་སང་ཕོད་ནང་ཚུད། ཤུལ་མ་ང་བཅས་ཀྱི་ལོ་ལྔ་གི་འཆར་གཞི་ནང་ལུ་ཚུད་དེ་ཚུད་དེ་ར་ང་བཅས་ཁས་བླངས་འདི་ཚུ་ག་དེ་ཏེ་འགྲུབ་ཚུགསཔ་ཅིག་ང་བཅས་ཀྱིས་འགྲུབ་ནི་ཨིན་ཞུ་ནི་ལགས། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཁས་བླངས་འདི་ཚུ་འགྲུབ་དགོ་པ་ཅིན་ང་བཅས་ལོ་གཅིག་གི་ནང་འཁོད་ནང་ར་ག་ར་འགྲུབ་ཚུགས་ནི་གི་གོ་སྐབས་འདུག་ལགས། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་ཁས་བླངས་ཨ་ནི་འགྲུབ་དགོ་པ་ཅིན་ཏེ་སྔོན་མ་ང་བཅས་ཁས་བླངས་མ་འབད་མི་གི་ཏེ་ཡོདཔ་ཅིག་ཏི་རུ་ཐེར་འབུམ་ཐེར་འབུམ་སྦེ་བཙུགས་མི་འདི་ཚུ་བཏོག་བཞག་དགོཔ་འདུག་ཞུ་ནི་ལགས། དེ་འབད་ནི་འདི་གིས་ལོག་སྟེ་ར་ཞུ་བ་ཅིན་ང་བཅས་ཁས་བླངས་འདི་ཏེ་ང་བཅས་དུས་ཅི་མ་འབད་རུང་སང་ཕོད་སང་ཕོད་མ་འབད་རུང་གཞེས་ཕོད་འབད་ནི་གི་ཏེ་ང་བཅས་ཀྱིས་ཨ་ནི་སྦེ་འབད་དོ་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཚོགས་འདུ་ནང་ལུ་ཏེ་ལོ་ལྔ་འཆར་གཞི་13པའི་གི་ད་རྒྱལ་ཡོངས་ཀྱི་འཆར་དངུལ་སྙན་ཞུ་འདི་ཚུ་ཕུལ་བ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ག་ཅི་ར་ཚུད་དེ་ཡོདཔ་ཨིན་ན་ཏེ་བགོ་བཀྲམ་འདི་ཚུ་ག་དེ་སྦེ་མཛད་ཅི་ག་ཏེ་དོན་ཚན་འདི་གུ་ཏེ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཧཱ་རྫོང་ཁག་ས་དམར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་སློབ་གྲྭ་ནང་ལུ་སྦེ་རང་ཟླ་5པའི་ཚེས་10ལུ་ཨོ་རྒྱན་གུ་རུ་རིན་པོ་ཆེའི་སྤྲེལ་ཟླ་ཚེས་10འི་དུས་བཟང་ཁྱད་པར་ཅན་དང་འབྲེལ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་དྲོ་པ་ཆུ་ཚོད་8ལས་11གི་ནང་འཁོད་བྱོན་གནང་ཟེར་ཨིནམ་ད་འདི་ནང་བྱོན་མི་ཚུ་གི་དོན་ལུ་གསོལཝ་དང་གསོལ་ཇ་ཚུ་ཡང་དྲང་ནི་ཟེར་སྦྱིན་བདག་འབྲས་བཟང་དང་ཕུན་ཚོགས་ཀྱིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ལྷ་ས་ལུ་ཟླ་རིམ་བཞིན་དུ་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60་སྦེ་ཉིན་གྲངས་42་ཀྱི་རིང་གནས་སྐོར་འཁྱིད་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ཚུ་ནང་ཨིནམ་ད་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ལྡན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15་གི་རིང་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་85་སྦེ་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་བྱ་རི་པེ་ཅིང་གི་གནས་ཁྱད་པར་ཅན་ཚུ་མཇལ་ནི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1་ལུ་ཞལ་འཛོམས་ཚོགས་ཏེ་འབྲུག་བཟོ་སྐྲུན་སྒྲིག་གཞི་2023་ཅན་མ་འདི་འཕྲི་སྣོན་འབད་དེ་སི་ཊིལ་ཕོ་ལོར་ཀོན་སི་ཊརཀ་ཤཱན་སྒྲིང་ཁྱིམ་འོག་ཐོག་བཟོ་སྐྲུན་གྱི་སྒྲིག་གཞི་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། དེ་ཡང་སྒྲིང་ཁྱིམ་གྱི་ཆབ་གསང་ས་གོ་ནང་ལུ་འོང་དགོཔ་དང་དེའི་ཐོག་ཚད་གཅིག་རྐྱངམ་གཅིག་སྦེ་སྣུམ་འཁོར་བཞག་ས་ཚུ་བཟོ་དགོ་ཟེར་ཨིན་མས། སྒྲིང་ཁྱིམ་གྱི་འོག་ཐོག་འདི་ཐོག་རིང་པའི་གྲལ་ཁར་མི་བརྩི་ནི་དང་སྒྲིང་ཁྱིམ་ཚུ་ཉེན་སྲུང་དང་ལྡན་པའི་གནས་ཐབས་ཀྱི་དོན་ལུ་གཙོ་རིམ་ཚུ་སྒྲིག་དགོ་ཟེར་ཨིན་མས། འགྲུལ་སྐྱོད་ཡོངས་ཀྱིས་གོང་གི་སྒྲིག་གཞི་ལུ་ད་ལས་ཕར་ངེས་པར་དུ་གནས་དགོཔ་དང་ག་དེམ་ཅིག་སྦེ་དེ་དང་མ་འཁྲིལ་བ་ཅིན་ལམ་ལུགས་ལྟར་ངོས་ལེན་འབད་ནི་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30་ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་དྲུག་པའི་སྤྱི་ཚེས་30་ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་ཡོད་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་དྲུག་པའི་སྤྱི་ཚེས་30་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་དུད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་ལམ་འགྲུལ་གྱིས་ཧེ་མའི་ལྷ་ས་ལུ་གནས་སྐོར་གྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་འབྱོན་འདོད་ཡོད་མི་ཚུ་གིས་17757993་དང་77757274་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་ཚུ་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8་ལས་28་ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155་དང་17733722་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་གི་ས་གནས་ཚུ་ནང་ལུ་མི་ཊར་20་འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་21་གི་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ། སྤུས་ཚད་ཅན་གྱི་ཚོང་ལས། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་ དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ལོ་ལྔ་འཆར་གཞི་13པའི་ནང་འོང་འབབ་དངུལ་ཀྲམ་ཐེར་འབུམ་450ལྷགཔ་ཅིག་བཟོ་ཚུགས་པའི་ཚོད་རྩིས་བཏོན་ཏེ་འདུག། རྩིས་ལོ་2024དང་2025ལུ་ཤེས་རིག་ལས་ཚན་ནང་དངུལ་ཀྲམ་ཐེར་འབུམ་21ལྷགཔ་ཅིག་བགོ་བཀྲམ་འབད་མི་འདི་མཐོ་ཤོས་ཨིན་མས། འབྲུག་རྐང་རྩེད་ཚོགས་པ་གིས་དར་དཀར་ཡུ་ནའི་ཊེཌ་FCལུ་མེཆ་ཕིག་སིང་ཟེར་རྩེད་འགྲན་ཁ་མཆུ་བཏང་མི་གི་ཉེས་འཛུགས་བཀལ་མི་འདི་ངན་ལྷད་བཀག་སྡོམ་ལྷན་ཚོགས་ལུ་བཙུགས་ཏེ་འདུག། ད་གནས་ཚུལ་ཁ་གསལ། རྩིས་ལོ་2024དང་2025ལུ་ཟད་འགྲོ་ཡོངས་བསྡོམས་འདི་ཏེ་དངུལ་ཀྲམ་ཐེར་འབུམ་90མ་ལངམ་ཅིག་གནས་ནི་ཨིན་པའི་ཚོད་རྩིས་བཏོན་ཏེ་འདུག། གནད་དོན་དེ་ད་རེས་རྒྱལ་ཡོངས་ཚོགས་འདུ་ནང་ལུ་དངུལ་རྩིས་བློན་པོ་གིས་ཤུལ་མའི་རྩིས་ལོ་གི་དོན་ལས་རྒྱལ་ཡོངས་འཆར་དངུལ་གྱི་སྙན་ཞུ་དེ་གསལ་ཞུ་ཕུལ་བའི་སྐབས་ཞུ་ཡོདཔ་ཨིན། ཏེ་འཆར་དངུལ་སྙན་ཞུ་དང་འཁྲིལཝ་ད་ལོ་ལྔ་འཆར་གཞི་13པའི་ནང་ངོས་འཛིན་འབད་དེ་ཡོད་པའི་ཏེ་གཙོ་རིམ་གྱི་གྲུབ་འབྲས་ཚུ་བཏོན་ནི་གི་དོན་ལས་མ་དངུལ་ཚུ་འོས་འབབ་དང་འཁྲིལ་ཏེ་ལག་ལེན་འཐབ་ནི་ཡོདཔ་ངེས་གཏན་སོང་ཟེར་ཨིན་མས། ཤུལ་མའི་རྩིས་ལོ་གི་ཟད་འགྲོ་ཡོངས་བསྡོམས་ཀྱི་ནང་ལས་ཐེར་འབུམ་50དེ་ཅིག་འདི་རྒྱུན་སྐྱོང་གི་མ་དངུལ་སྦེ་བཏོན་བཞག་སྟེ་འདུག། ཏེ་རྒྱུན་སྐྱོང་གི་མ་དངུལ་འདི་ད་རིས་ཀྱི་དངོས་པོ་སྤྲོད་ནི་དང་ཡིག་ཚང་གི་ཅ་ཆས་ཆམ་ཆེམ་རེ་ཉོ་ནི་གི་ཚུ་རྒྱུན་སྐྱོང་གི་མ་དངུལ་སྦེ་ཚུདཔ་ཨིན་པས། ཏེ་དེ་བཟུམ་སྦེ་མ་དངུལ་ལྷག་ལུས་ཐེར་འབུམ་40དེ་ཅིག་འདི་གསར་སྒྲུབ་ཀྱི་མ་དངུལ་སྦེ་བཞག་ཡོདཔ་ད་གསར་སྒྲུབ་ཀྱི་མ་དངུལ་འདི་ཁྱིམ་རྐྱབ་ནི་བཟུམ་གྱི་གཞི་རྟེན་མཐུན་རྐྱེན་ཚུ་གསརཔ་རྐྱབ་ནི་དང་ཏེ་དེ་བཟུམ་སྦེ་ལས་འགུལ་ཆེ་བ་ཚུ་ནང་ལུ་མ་རྩ་བཙུགས་ནི་ཚུ་ལུ་གོཝ་ཨིན་མས། ཨིན་རུང་འཆར་དངུལ་འདི་གི་དོན་ལུ་མ་དངུལ་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་73ལྷགཔ་ཅིག་ལས་བརྒལ་མེདཔ་ལས་དངུལ་ཀྲམ་ཐེར་འབུམ་16དེ་ཅིག་རྩིས་ཆད་ཐོན་དོ་ཡོདཔ་ཨིན་མས། དེ་གིས་སྦེ་གཞུང་གིས་རྩིས་ཆད་འདི་བསུབ་ནི་གི་དོན་ལས་གཞན་མི་ཐབས་ལམ་ཚུ་བཏོན་དགོ་ནི་ཨིན་མས། ཏེ་ལས་འཛིན་དང་ཚོང་སྡེ་དེ་ལས་མི་ངོ་རྐྱང་དང་གཞན་མི་འབབ་ཁུངས་ཁྲལ་ཚུ་རྩིས་ཏེ་ཐད་ཀར་གྱི་ཁྲལ་ཚུ་གིས་མ་དངུལ་ཡོངས་བསྡོམས་ལུ་དངུལ་ཀྲམ་ཐེར་འབུམ་28ལྷགཔ་ཅིག་ལྷན་ཐབས་འབད་ནི་ཨིན་མས། དེ་བཟུམ་སྦེ་ཚོང་ཁྲལ་དང་ཅ་དམ་ཁྲལ་དེ་ལས་སྔོ་ལྗང་ཁྲལ་ཚུ་རྩིས་ཏེ་ཐད་ཀར་མེན་པའི་ཁྲལ་ཚུ་གིས་ཡང་དངུལ་ཀྲམ་ཐེར་འབུམ་11ལྷགཔ་ཅིག་ལྷན་ཐབས་འབད་ནི་ཨིན་མས། དེ་ལས་ཁྲལ་གྱི་རིགས་མེན་པའི་འོང་འབབ་ཚུ་གིས་དངུལ་ཀྲམ་ཐེར་འབུམ་15ལྷགཔ་ཅིག་དང་དངུལ་ཀྲམ་ཐེར་འབུམ་16ལྷགཔ་ཅིག་འདི་ཕྱིའི་གནང་སྦྱིན་ཚུ་བརྒྱུད་དེ་ཐོབ་ཚུགས་པའི་རེ་བ་འདུག། ཏེ་འཆར་དངུལ་གྱི་སྙན་ཞུ་དང་འཁྲིལཝ་ད་ཟླཝ་བཞི་པ་ཚུན་ཚོད་བསྐྱར་ཞིབ་འབད་དེ་ཡོད་པའི་ནང་འཁོད་ཐོན་སྐྱེད་ཡོངས་འབོར་འདི་དངུལ་ཀྲམ་ཐེར་འབུམ་270དང་ས་ཡ་400ལྷགཔ་ཅིག་ཨིན་མས། ད་རུང་སྙན་ཞུ་དང་འཁྲིལ་བ་ཅིན་ཤུལ་མའི་རྩིས་ལོ་ནང་གཞུང་གིས་རྩིས་ཆད་འདི་ནང་འཁོད་ཐོན་སྐྱེད་ཡོངས་འབོར་ལས་བརྒྱ་ཆ་5གི་ནང་འཁོད་བཞག་ནི་གི་རྩིས་རྐྱབ་དོ་ཡོདཔ་ཨིན་མས། དེ་བཟུམ་སྦེ་ཁྲལ་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཆ་ཚད་འདི་བརྒྱ་ཆ་13དང་རྒྱུན་སྐྱོང་གི་ཟད་འགྲོ་ཚུ་བརྒྱ་ཆ་90གི་ནང་འཁོད་དེ་ལས་གཞུང་གི་སྐྱིན་འགྲུལ་ཚུ་བརྒྱ་ཆ་45གི་འོག་འཇུག་བཞག་ནི་གི་དཔའ་བཅམ་དོ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་རྒྱལ་ཡོངས་ཚོགས་འདུ་ནང་རྒྱལ་ཡོངས་འཆར་དངུལ་གྱི་སྙན་ཞུ་འདི་གསལ་ཞུ་འབད་བའི་སྐབས་འཆར་དངུལ་ལས་སྡེ་ཚུ་གིས་མ་དངུལ་ཚུ་འོང་འབབ་དང་འཁྲིལ་ཏེ་ལེགས་ཤོམ་སྦེ་ལག་ལེན་འཐབ་དགོཔ་འདི་ཁག་ཆེ་ཟེར་ཨིན་མས། ང་བཅས་ལུ་ལོ་ལྟར་གྱི་འཆར་དངུལ་འདི་བྱུང་རབས་ནང་ལུ་འཆར་དངུལ་མཐོ་ཤོས་ཅིག་ཨིན། དེ་འབད་ནི་འདི་གིས་ད་རེས་ང་གིས་འཆར་དངུལ་ལས་སྡེ་ཚུ་ལུ་གསོལ་འདེབས་ཅིག་ཞུ་བ་ཅིན་ ལས་འགུལ་ཚུ་ལག་ལེན་འཐབ་པའི་སྐབས་ལུ་ལྟ་རྟོག་དང་དབྱེ་ཞིབ་མཐིལ་ཕྱིན་མཛད་གནང་། ང་བཅས་ར་ཚེ་གཅིག་ལས་མེད་པའི་ཐོན་ཁུངས་འདི་ག་དེ་དྲག་དྲག་ལག་ལེན་འཐབ་པ་ཅིན་ཏེ་སྤུས་ཚད་ཅན་སྦེ་ལག་ལེན་འཐབ་པ་ཅིན་ང་བཅས་རའི་རྒྱལ་ཁབ་འདི་སྒྲིང་སྒྲིང་བཟོ་ཚུགས་པའི་གི་ནུས་པ་ང་བཅས་མི་རེ་རེ་ལུ་ཡོད་ཞུ་ནི་ལགས། དེ་མེན་པ་ཅིན་ང་བཅས་ཀྱི་མི་མང་གི་བུ་ལོན་འདི་ཡར་སེང་འབད་ཡི་ར་འགྱོ། མི་མང་གི་ཐོན་ཁུངས་འདི་ཆུད་ཟོས་འགྱོ་ནི་གི་ཉེན་ཁ་འདུག་ཞུ་ནི་ལགས། ད་རུང་བློན་པོ་གིས་ཞུ་མི་ནང་འཆར་དངུལ་ལས་སྡེ་ལ་ལུ་ཅིག་གིས་གྲོགས་རམ་སྦེ་ཐོབ་མི་མ་དངུལ་ཚུ་མི་མང་ཐོན་ཁུངས་ཀྱི་གྲངས་སུ་བརྩི་མི་བཏུབ་པས་ཟེར་ཨིན་མས། རྩིས་ལོ་2024དང་25གི་དོན་ལུ་འཆར་དངུལ་ཡོངས་བསྡོམས་འདི་ཐེར་འབུམ་98དེ་ཅིག་ཨིན་མས། ཏེ་ཐེར་འབུམ་90དེ་ཅིག་འདི་རྒྱུན་སྐྱོང་དང་གསར་སྒྲུབ་ཀྱི་ནང་ལུ་ལག་ལེན་འཐབ་ནི་ཨིནམ་ད་ལྷག་ལུས་ཐེར་འབུམ་8དེ་ཅིག་འདི་སྐྱིན་འགྲུལ་ལོག་བཏབ་ནི་གི་ནང་ལུ་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ལོ་ལྔ་འཆར་གཞི་13པའི་ནང་འོང་འབབ་དངུལ་ཀྲམ་ཐེར་འབུམ་456ལྷགཔ་ཅིག་བཟོ་ཚུགས་པའི་ཚོད་རྩིས་བཏོན་ཏེ་འདུག། ཏེ་འོང་འབབ་བརྒྱ་ཆ་70ལྷགཔ་ཅིག་འདི་ནང་འཁོད་ཀྱི་འོང་འབབ་དང་ཏེ་གཞན་མི་ལྷག་ལུས་ཚུ་གནང་སྦྱིན་ཚུ་བརྒྱུད་དེ་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། ལོ་ལྔའི་འཆར་གཞི་13པའི་ནང་འགྲོ་སོང་དངུལ་ཀྲམ་ཐེར་འབུམ་512གནས་ནི་ཨིན་པའི་ཚོད་རྩིས་བཏོན་ཏེ་ཡོད་རུང་ནང་འཁོད་ཀྱི་འོང་འབབ་འདི་དངུལ་ཀྲམ་ཐེར་འབུམ་456དེ་ཅིག་ལས་བརྒལ་མེདཔ་ཨིན་མས། ཏེ་དངུལ་རྩིས་ཀྱི་སྲིད་བྱུས་ནང་ཁྲལ་ལས་བརྟེན་པའི་འོང་འབབ་དངུལ་ཀྲམ་ཐེར་འབུམ་230ལྷགཔ་ཅིག་དང་ཁྲལ་དང་འབྲེལ་བ་མེད་པའི་འོང་འབབ་དངུལ་ཀྲམ་ཐེར་འབུམ་96ལྷགཔ་ཅིག་ཚོད་རྩིས་བཏོན་ཏེ་འདུག། ལོ་ལྔའི་འཆར་གཞི་12པ་དང་ཕྱདཔ་ད་ནང་འཁོད་ཀྱི་འོང་འབབ་འདི་བརྒྱ་ཆ་71ལྷགཔ་ཅིག་ཡར་སེང་འགྱོ་ནི་ཨིན་པའི་ཚོད་རྩིས་བཏོན་ཡོདཔ་ཨིན་མས། ཏེ་འོང་འབབ་དེ་གིས་རྒྱུན་སྐྱོང་གི་ཟད་འགྲོ་ཧྲིལ་བུམ་སྦེ་བཀབ་ཚུགས་པའི་ཁར་གསར་སྒྲུབ་ཀྱི་མ་དངུལ་ལུ་ཡང་བརྒྱ་ཆ་24ལྷགཔ་ཅིག་ལྷན་ཐབས་འབད་ཚུགས་པའི་རེ་བ་འདུག། ཤུལ་མའི་ལོ་ལྔ་གི་དོན་ལས་གནང་སྦྱིན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་125ཨིནམ་ད་གནང་སྦྱིན་དངུལ་ཀྲམ་ཐེར་འབུམ་85འདི་རྒྱ་གར་གཞུང་ལས་དང་གཞན་མི་ལྷག་ལུས་ཚུ་ཡུ་རོབ་གཅིག་བསྡོམས་ཚོགས་པ་དང་འཛམ་གླིང་སྤྱི་ཚོགས་ཀྱི་ལས་སྡེ་དེ་ལས་གཞན་མི་གྲོགས་རམ་མཉམ་འབྲེལ་པ་ཚུ་ལས་ཨིན་མས། དེ་དང་གཅིག་ཁར་རྒྱུན་སྐྱོང་ཟད་འགྲོ་གི་ཐད་ཁར་དངུལ་ཀྲམ་ཐེར་འབུམ་267ལྷགཔ་ཅིག་དང་གསར་སྒྲུབ་ཀྱི་འགྲོ་སོང་འདི་དངུལ་ཀྲམ་ཐེར་འབུམ་245ཚོད་རྩིས་བཏོན་ཏེ་འདུག། ཏེ་ལོ་ལྔའི་འཆར་གཞི་13པའི་ཟིན་བྲིས་སྙན་ཞུ་དང་འཁྲིལཝ་ད་ད་རེས་རྒྱུན་སྐྱོང་གི་ཟད་འགྲོ་ཡར་སེང་འགྱོ་མི་དེ་ཡང་གཙོ་བོ་ར་དངུལ་ཕོགས་དང་འཐུས་ཡར་སེང་འབད་མི་དང་གློག་མེ་དང་འབྲེལ་བའི་སྐྱིན་འགྲུལ་གྱི་སྐྱེད་ཚུ་བཏབ་དགོཔ་ཐོན་མི་དེ་གིས་ཨིན་ཟེར་བཀོད་དེ་འདུག། དེ་མ་ཚད་སྲོལ་གཏོད་དང་ཡུན་བརྟན་གྱི་ཐབས་ལམ་ཚུ་བརྒྱུད་དེ་སྤྱི་ལོ་2029ལས་ནང་འཁོད་ཐོན་སྐྱེད་ཡོངས་འབོར་དེ་ཡུ་ཨེསི་ཌོ་ལར་ཐེར་འབུམ་5ལུ་བསྐྱལ་ནི་གི་འཆར་གཞི་ཡང་ཡོདཔ་ཨིན་མས། དེ་གིས་སྦེ་མི་སྡེའི་འཕྲོད་བསྟེན་དང་ཤེས་རིག་དེ་ལས་མི་སྡེའི་ཉེན་སྲུང་གི་གནས་ཚད་ཚུ་ཡར་དྲག་འགྱོ་བའི་རེ་བ་འདུག། ད་རུང་འཆར་གཞི་13པའི་ནང་མི་མང་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་སྲིད་བྱུས་དང་འབྲེལ་བའི་སྟབས་མ་བདེཝ་ཡོད་མི་ཚུ་ཡང་སེལ་ནི་གི་འཆར་གཞི་ཡོདཔ་ཨིན་མས། དེ་ལས་འགྲོ་སོང་ཚུ་འབད་བ་ཅིན་འཁོར་ལམ་དང་ཟམ་དེ་ལས་གནམ་གྲུ་ཐང་དང་རེལ་ལི་ལམ་བཟུམ་གྱི་འོས་འབབ་དང་ལྡན་པའི་གཞི་རྟེན་མཐུན་རྐྱེན་ཚུ་ནང་གཏང་ནི་སྦེ་འདུག། དེ་བཟུམ་སྦེ་འཆར་གཞི་དེ་ནང་བཟའ་འཐུང་དང་ཟས་བཅུད་ཉེན་སྲུང་ཚུ་ཡར་དྲག་གཏང་ནི་དང་རྫོང་ཁག་ཚུ་ནང་ལས་ཕར་ལྟ་བཤལཔ་ཡར་དྲག་གཏང་ནི་དེ་ལས་ཡོངས་འབྲེལ་ཉེན་སྲུང་དང་རྐྱེན་ངན་འཛིན་སྐྱོང་ཚུ་ཡང་ཡར་དྲག་གཏང་ནི་ཨིན་མས། ད་རུང་ས་གནས་གཞུང་གི་དོན་ལས་དངུལ་ཀྲམ་ཐེར་འབུམ་72བགོ་བཀྲམ་འབད་དེ་ཡོདཔ་ད་དེ་ཡང་དྲང་བདེན་དང་དྭངས་གསལ་དེ་ལས་མ་དངུལ་བགོ་བཀྲམ་ཚུ་ཡར་དྲག་གཏང་ནི་ནང་ལག་ལེན་འཐབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་དང་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྩིས་ལོ་2024དང་2025ལུ་འགྲོ་སོང་ཡོངས་བསྡོམས་དངུལ་ཀྲམ་ཐེར་འབུམ་90དེ་ཅིག་ཚོད་རྩིས་བཏོན་ཏེ་ཡོད་ས་ལས་ཤེས་རིག་ལས་ཚན་ནང་དངུལ་ཀྲམ་ཐེར་འབུམ་21ལྷགཔ་ཅིག་བགོ་བཀྲམ་འབད་མི་དེ་མཐོ་ཤོས་ཨིན་མས། ཏེ་འཆར་དངུལ་འདི་ནང་རྒྱུན་སྐྱོང་གི་ཟད་འགྲོ་དངུལ་ཀྲམ་ཐེར་འབུམ་12ལྷགཔ་ཅིག་དང་གསར་སྒྲུབ་ཀྱི་འགྲོ་སོང་དངུལ་ཀྲམ་ཐེར་འབུམ་9ལྷགཔ་ཅིག་ཚུདཔ་ཨིན་མས། རྩིས་ལོ་2024དང་2025ལུ་ཤེས་རིག་ལས་ཚན་ནང་གསར་སྒྲུབ་ཀྱི་མ་དངུལ་མཐོ་ཤོས་ཅིག་བགོ་བཀྲམ་འབད་ཡོད་མི་དང་བསྟུན་དངུལ་ཀྲམ་ཐེར་འབུམ་2འདི་སློབ་གྲྭ་ལྟེ་བ་20ནང་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་ནི་གི་དོན་ལས་ལག་ལེན་འཐབ་ནི་ཨིན་མས། དེ་བཟུམ་སྦེ་དངུལ་ཀྲམ་ས་ཡ་230ལྷགཔ་ཅིག་འདི་སློབ་དཔོན་ཚུ་གི་ཁྱད་རིག་གོང་འཕེལ་གཏང་ནི་ནང་འགྲོ་སོང་གཏང་ནི་ཨིནམ་ད་དངུལ་ཀྲམ་ས་ཡ་95དེ་ཅིག་འདི་ཡོན་ཧྥུ་ལ་ལུ་ཡོད་པའི་ཀལ་ཀི་སློབ་གྲྭ་གི་དོན་ལས་ལག་ལེན་འཐབ་ནི་སྦེ་འདུག། དེ་དང་གཅིག་ཁར་གསོ་བའི་ལས་ཚན་ནང་དངུལ་ཀྲམ་ཐེར་འབུམ་11ལྷགཔ་ཅིག་བགོ་བཀྲམ་འབད་དེ་ཡོད་ས་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་ལྷགཔ་ཅིག་འདི་གསོ་བའི་ཅ་ཆས་ཚུ་ཉོ་ནི་གི་དོན་ལས་ལག་ལེན་འཐབ་ནི་ཨིན་མས། དེ་ལས་དངུལ་ཀྲམ་ས་ཡ་300འདི་མོང་སྒར་ལུ་ཨའི་དང་ཨ་ལུའི་སྨན་ཁང་རྐྱབ་ནི་གི་དོན་ལས་འགྲོ་སོང་གཏང་ནི་སྦེ་འདུག། དེ་བཟུམ་སྦེ་དངུལ་ཀྲམ་ས་ཡ་200ལྷགཔ་ཅིག་འདི་ནད་པའི་སྒྲིག་འཁོར་30དེ་ཅིག་མཁོ་སྒྲུབ་འབད་ནི་གི་དོན་ལས་ལག་ལེན་འཐབ་ནི་ཨིན་མས། ད་རུང་རང་བཞིན་སླར་འབྱུང་ཐོན་སྐྱེད་ལས་ཚན་ནང་སོ་ནམ་དང་སྒོ་ནོར་ལས་ཚན་གྱིས་ནང་འཁོད་ཐོན་སྐྱེད་ཡོངས་འབོར་ལུ་ལྷན་ཐབས་ཡར་དྲག་གཏང་ནི་གི་དོན་ལས་དངུལ་ཀྲམ་ཐེར་འབུམ་10་ལྷགཔ་ཅིག་བགོ་བཀྲམ་འབད་དེ་འདུག། ཏེ་ཤུལ་མའི་རྩིས་ལོ་ནང་འགྲོ་སོང་དངུལ་ཀྲམ་ས་ཡ་300་ལྷགཔ་ཅིག་བཏང་སྟེ་ཚོང་འབྲེལ་གྱི་གནས་ཚད་ཁར་སྤྱི་རུབ་ཀྱི་སོ་ནམ་ས་ཞིང་གཉིས་ཡང་བཟོ་ནི་ཨིན་མས། དེ་བཟུམ་སྦེ་དངུལ་ཀྲམ་ས་ཡ་180་ལྷགཔ་ཅིག་ཤིང་འབྲས་ཀྱི་ལྕངམ་ཚུ་བཙུགས་ནི་གི་ལས་འགུལ་ནང་ལག་ལེན་འཐབ་ནི་ཨིན་མས། དེ་བཟུམ་སྦེ་སྐྱེལ་འདྲེན་ལས་ཚན་ནང་དངུལ་ཀྲམ་ཐེར་འབུམ་དྲུག་དེ་ཅིག་བགོ་བཀྲམ་འབད་ཡོད་ས་ལས་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་དེ་རྫོང་ཁག་གི་ལམ་ཚུ་ཡར་དྲག་གཏང་ནི་གི་དོན་ལས་ལག་ལེན་འཐབ་ནི་ཨིན་མས། དེ་ལས་དངུལ་ཀྲམ་ས་ཡ་550་ལྷགཔ་ཅིག་དེ་རྒྱལ་ཡོངས་ཀྱི་གཞུང་ལམ་གཉིས་པ་དང་དངུལ་ཀྲམ་ས་ཡ་400་དེ་ཅིག་དེ་རྒྱལ་ཡོངས་ཀྱི་གཞུང་ལམ་ཚུ་ལེགས་བཅོས་འབད་ནི་གི་དོན་ལས་ལག་ལེན་འཐབ་ནི་ཨིན་མས། ཏེ་རྒྱུ་འབྲེལ་དང་འཕྲུལ་རིག་ལས་ཚན་གྱི་དོན་ལས་དངུལ་ཀྲམ་ཐེར་འབུམ་ཕྱེད་དང་གསུམ་ལྷགཔ་ཅིག་བགོ་བཀྲམ་འབད་དེ་འདུག། དེ་ནང་ལས་ཤུལ་མའི་རྩིས་ལོ་ནང་དངུལ་ཀྲམ་ས་ཡ་300་ལྷགཔ་ཅིག་དེ་འབྲུག་གི་ཁྲལ་སྤྱི་བསྡོམས་ལམ་ལུགས་དེ་བཟོ་ནི་གི་དོན་ལུ་ལག་ལེན་འཐབ་ནི་ཨིན་མས། དེ་ལས་དངུལ་ཀྲམ་ས་ཡ་200་དེ་གྲོང་གསེབ་རྒྱུ་འབྲེལ་གྱི་ལས་འགུལ་གོ་རིམ་བདུན་གྱི་དོན་ལུ་འགྲོ་སོང་བཏང་ནི་སྦེ་འདུག། དེ་དང་གཅིག་ཁར་ས་གཏེར་དང་བཟོ་སྐྲུན་ལས་ཚན་ནང་དངུལ་ཀྲམ་ཐེར་འབུམ་བཞི་དེ་ཅིག་བགོ་བཀྲམ་འབད་དེ་ཡོདཔ་ད་མ་དངུལ་ཚུ་ཡང་བསམ་རྩེ་ནོར་བུ་སྒང་བཟོ་གྲྭ་ས་ཁོངས་ཀྱི་དོན་ལས་དང་དགེ་ལེགས་ཕུག་དང་སྤ་ས་ཁ་དེ་ལས་ངང་ལམ་ལུ་རྡོ་ཕབ་ལེན་འབད་སའི་མཐུན་རྐྱེན་ཚུ་རྐྱབ་ནི་གི་དོན་ལས་ལག་ལེན་འཐབ་ནི་ཨིན་མས། དེ་བཟུམ་སྦེ་ནུས་ཤུགས་ལས་ཚན་ནང་དངུལ་ཀྲམ་ཐེར་འབུམ་གཉིས་དེ་ཅིག་བགོ་བཀྲམ་འབད་ཡོད་མི་དེ་དབང་འདུས་ཕོ་བྲང་གསེར་ཕུག་ལུ་ཉིན་རེ་ལས་བཏོན་མི་གློག་མེ་ལས་འགུལ་གྱི་དོན་ལུ་འགྲོ་སོང་བཏང་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྣམ་རྒྱལ་དབང་ཕྱུག་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་གུང་སྟོང་དང་ས་སྟོང་ཡར་སེང་འགྱོ་དོ་ཡོད་མི་དང་འབྲེལ་བའི་སྟབས་མ་བདེཝ་ཚུ་སེལ་ནིའི་དོན་ལུ་གྲོས་འདེབས་ཚུ་ཕུལ་ཡོདཔ་ཨིན། ཏེ་གྲོས་འདེབས་ཚུ་གི་གྲངས་སུ་ལུང་ཕྱོགས་གོང་འཕེལ་འདྲ་མཉམ་སྦེ་གཏང་དགོཔ་དང་ལོ་ཐོག་དང་སྒོ་ནོར་གྱི་ཏེ་ཉེན་ཆེ་ཚུ་འཚོལ་དགོ་པའི་སྐོར་ལས་ཚུད་དེ་ཡོདཔ་ཨིན་པས། ཏེ་དུས་ཅི་སྤྱི་ཟླ་བཞི་པ་ཚུན་ཚོད་རྒྱལ་ཁབ་ནང་གུང་སྟོང་6000་དེ་ཅིག་ཡོདཔ་ཨིན་པས། དེ་ལས་སྤྱི་ལོ་2019་གི་རང་བཞིན་སླར་འབྱུང་ཐོན་སྐྱེད་ཀྱི་ཐོ་བཀོད་དང་འཁྲིལཝ་ད་ས་ཆ་ཨེ་ཀར་66,000་ལྷགཔ་ཅིག་ཏེ་ས་སྟོང་སྦེ་བཞག་སྟེ་འདུག་ཟེར་བཀོད་ནུག། ས་སྟོང་དང་གུང་སྟོང་དང་འབྲེལ་བའི་གནད་དོན་གུ་གཞུང་སྐྱོང་ལེགས་ལྡན་ཚོགས་ཆུང་གི་བསྐྱར་ཞིབ་སྙན་ཞུ་དང་འཁྲིལ་བ་ཅིན་གུང་སྟོང་མཐོ་ཤོས་ར་ཤར་ཕྱོགས་རྫོང་ཁག་དྲུག་ནང་ཡོདཔ་ཨིནམ་ད་དེ་ཡང་གུང་སྟོང་75%་ལྷགཔ་ཅིག་ཤར་ཕྱོགས་རྫོང་ཁག་ཚུ་ནང་ཡོདཔ་ཨིན་མས། དེ་གུ་བསྐྱར་ཞིབ་སྙན་ཞུ་ནང་སྤྱི་ལོ་2010་ལས་2019་གི་བར་ན་བཟའ་སྤྱོད་འབད་མི་ས་གཞི་ཚད་ཡང་ཨེ་ཀར་28000་ལྷགཔ་ཅིག་གིས་མར་ཕབ་སོང་ཡོདཔ་སྦེ་བཀོད་ནུག། ཏེ་ཚོགས་ཆུང་གིས་ས་སྟོང་དང་གུང་སྟོང་མར་ཕབ་འབད་ནིའི་དོན་ལས་ལུང་ཕྱོགས་གོང་འཕེལ་འདྲ་མཉམ་སྦེ་གཏང་དགོ་པའི་གྲོས་འདེབས་ཕུལ་ཡོདཔ་ཨིན། བསྐྱར་ཞིབ་སྙན་ཞུ་ནང་རྒྱལ་ཁབ་ནང་མི་སྡེ་དཔལ་འབྱོར་གོང་འཕེལ་འདྲ་མཉམ་མེད་མི་དེ་མི་ཚུ་གནས་སྤོ་སྟེ་འགྱོ་ཐངས་དང་དབུལ་ཕོངས་ཀྱི་ཁྱབ་ཚད་ཚུ་ལུ་བལྟཝ་ད་ར་ཧ་གོ་ཚུགས་པས་ཟེར་ཨིན་མས། ས་སྟོང་དང་གུང་སྟོང་གི་དཀའ་ངལ་འདི་ང་བཅས་ཀྱིས་ཕབ་ཚུགསཔ་འདི་འོས་འབབ་ཡོད་ཟེར་ཞུ་ནི་ལགས། ཨ་ནི་ཕབ་ནི་གི་དོན་ལས་ང་བཅས་ཀྱི་གྲོས་འབུལ་དང་པ་འདི་ཏེ་ལུང་ཕྱོགས་ཀྱི་གོང་འཕེལ་འདི་འདྲ་མཉམ་མཛད་དགོཔ་འདི་ཁག་ཆེ་བས། ང་བཅས་ར་གི་འཁོར་ལམ་ཨིན་དགོ་རུང་འདྲ། རྒྱུན་འགྲུལ་ཨིན་དགོ་རུང་འདྲ། འཐུང་ཆུ་ཨིན་དགོ་རུང་འདྲ། ཞིང་ཆུ་ཨིན་དགོ་རུང་འདྲ། དེ་ནང་ལུ་སྨན་ཁང་ཤེས་རིག་ཞབས་ཏོག་འདྲ་མིན་སྣ་ཚོགས་འདི་ཚུ་རང་གི་རྫོང་ཁག་ཅིག་ནང་རང་གི་ལུང་ཕྱོགས་ཅིག་ནང་ལས་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནས་སྤོ་སར་འགྱོ་དགོཔ་ཅིག་མིན་འདུག་ཟེར། ད་རུང་ཚོགས་ཆུང་གིས་ས་སྟོང་ཚུ་བསྒྱུར་བཅོས་འབད་ནིའི་ཐད་ལུ་སྲིད་བྱུས་ཅིག་བརྩམ་དགོ་པའི་གྲོས་འདེབས་ཕུལ་ནུག། དེ་ཡང་བསྐྱར་ཞིབ་སྙན་ཞུ་ནང་ནང་འདྲེན་འབད་དེ་ཡོད་པའི་བཟའ་འཐུང་ལུ་བརྟེན་ནི་དེ་ཡར་སེང་འགྱོ་མ་ཚད་ས་སྟོང་སྦེ་བཞག་མི་ཡང་ཡར་སེང་འགྱོ་མི་དེ་གིས་རྒྱལ་ཁབ་ནང་བཟའ་འཐུང་ཉེན་སྲུང་ལུ་ཐོ་ཕོག་འོང་ཟེར་ཨིན་མས། ས་སྟོང་འདི་ལེ་ཤ་ལུས་པའི་ད་ལུ་ད་ཅི་གོང་ལུ་ཞུ་ཡི། ཐོན་ཁུངས་འདི་འོང་ནི་འདི་མི་སྲིད་པས། མ་སྲིདཔ་ད་ར་ང་བཅས་ཀྱིས་ནང་འདྲེན་འབད་ནི་འདི་བཟའ་འཐུང་ནང་འདྲེན་འབད་ནི་འདི་ཡར་ཡར་འགྱོཝ་མས། ད་ཨ་ནི་སྲིད་བྱུས་འདི་གཞལཝ་ད་ལུ་ང་བཅས་ཀྱིས་ལུང་ཕྱོགས་སོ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 ་ནང་ལས་ཕར་རྒྱལ་ཁབ་སོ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 ་ནང་ལས་ཕར་མཇལ་ཏེ་སྦེ་བལྟཝ་ད་ལུ་རོགས་ཀྱིས་ཕར་ལུ་སྲིད་བྱུས་ནང་ལས་ག་ཅི་ར་དགབ་སྟེ་འདུག་གོ་ཟེར་བ་ཅིན་ཨ་ནི་སྲིད་བྱུས་ནང་ལས་ཕར་གཅིག་འདི་ཕེ་ལོ་ལེནཌ་བེངཀ་ཟེར། འདི་ནང་ལས་རོགས་ཕར་དགོ་མི་འདི་ཚུ་གིས་འདི་ནང་ལས་ས་འདི་ཏེ་གླར་སྤྱོད་ནང་ལེན་ནི་གི་ཏེ་ཐབས་ལམ་དེ་སྦེ་འདུག། ད་ཨ་ནི་བཟུམ་སྦེ་འོས་འབབ་འདུག་ཟེར་ཞུ་ནི། དེ་གུ་ཚོགས་ཆུང་གིས་བཟའ་འཐུང་གི་ཐོན་ཤུགས་ཡར་སེང་འབད་ནིའི་དོན་ལས་ཆུ་ཞིང་ཚུ་སྟབས་བདེ་ཧིང་དང་བསྟུན་ལག་ལེན་འཐབ་བཅུག་དགོ་པའི་གྲོས་འདེབས་ཕུལ་ནུག། དེ་ཡང་ཚོགས་ཆུང་གིས་འབད་བ་ཅིན་ཞིང་ཆུ་ལངམ་སྦེ་མེད་མི་དང་ས་ཆ་གྱེན་ཟ་དྲགས་སྦེ་ཡོདཔ་ལས་ལྕང་ལ་རྐྱབ་མ་ཚུགས་མི་ཆུ་ཞིང་ཚུ་ནང་ཐོག་བཞེས་མི་ཚུ་བཏབ་བཅུག་དགོ་པས་ཟེར་ཨིན་མས། ཆུ་ཞིང་མ་པ་ལས་ར་སྤྱོད་མ་བཏུབ་མི་མནོ་བསམ་ག་ཏེ་ལས་བཏང་སྟེ་འབད་དེ་འབད་རུང་འདི་མ་པ་ལས་སྤྱོད་མ་བཏུབ་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་ནང་ལུ་སྐམ་ཞིང་ནང་ག་དེ་སྦེ་ལཱ་འབད་འབདཝ་ཨིན་ན་ཐོག་བཏབ་ནི་གི་སྲིད་བྱུས་འགྱུར་བ་ཅིག་འོང་དགོ་པས་ཟེར་གྲོས་འབུལ་འདི་དེ་ཨིན་ཟེར་ཞུ་ནི་ལགས། ད་ཆུ་ཞིང་འདི་སྐམ་ཞིང་ལུ་འགྱུར་དགོ་པས། ཆུ་ཞིང་འདི་ཁྱིམ་ས་ལུ་འགྱུར་དགོ་པས་ཟེར་མི་འདི་སྲིད་བྱུས་ལས་འགལ་བ་ཨིན། འདི་ལུ་ང་བཅས་ཀྱིས་དེ་སྦེ་འགྱུར་དགོ་པས་ཟེར་མི་འདི་ཀེ་ཊི་གོ་རི་ཝེཊ་ལེནཌ་ལས་ཌའི་ལེནཌ་ལུ་ཀེ་ཊི་གོ་རི་ཟེར་མི་ནང་ལུ་འགྱུར་ནི་འདི་ང་བཅས་ཀྱིས་ཞུཝ་མེན་ཟེར་ཞུ་ནི། ལེནཌ་ཡུསི་གི་ནང་ལུ་སྤྱོད་ཐངས་ཀྱི་ནང་ལུ་འགྱུར་བ་སྲིད་བྱུས་ཀྱི་ཐོག་ལས་འོང་དགོ་པས་ཟེར་ཞུ་ནི་ལགས། ཚོགས་ཆུང་གིས་མི་སེར་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་ཐོག་དང་སྒོ་ནོར་གྱི་ཉེན་བཅོལ་འགོ་བཙུགས་ནི་དང་རྒྱལ་ཡོངས་བཟའ་འཐུང་ཉེན་སྲུང་གི་དོན་ལུ་གོང་ཚད་ཕབ་ཆག་གི་རྒྱབ་སྐྱོར་དེ་ལས་ས་ཚབ་ཀྱི་ཁྱད་ཚད་ཚུ་བརྩིས་ཏེ་གྲོས་འདེབས་ཐེབས་བདུན་ཡང་ཕུལ་ནུག། ད་རུང་སོ་ནམ་གྱི་ལཱ་རྒྱ་སྦོམ་སྦེ་འབད་ནི་དང་ཐོན་ཤུགས་ཡར་སེང་བཏང་ནི་སོ་ནམ་ལས་སྡེ་ནང་སྐྱེལ་འདྲེན་གྱི་ཐབས་ལམ་ཚུ་བསྐྱར་ཞིབ་འབད་ནི་དང་སྐྱེད་ཀྱི་ཚད་ཚུ་བསྐྱར་ཞིབ་འབད་ནི་ཚོང་ལམ་ཡར་དྲག་བཏང་ནི་དང་སོ་ནམ་ལས་སྡེ་ནང་སེམས་ཤུགས་མཐུན་རྐྱེན་བྱིན་ནི་ཚུ་ཨིན་མས། ཚོགས་ཆུང་དང་འཁྲིལ་བ་ཅིན་ཧེ་མའི་ལོ་10ནང་བཟའ་སྤྱོད་འབད་མི་ས་གཞིའི་ཚད་མར་ཕབ་འགྱོ་མི་དེ་གིས་འབྲུ་སྣ་གི་ཐོན་ཤུགས་ཡང་མར་ཕབ་སོང་ནུག་ཟེར་ཨིན་མས། ཏེ་སྤྱི་ལོ་2019ལུ་རྒྱལ་ཁབ་ནང་དངུལ་ཀྲམ་ཐེར་འབུམ་གཉིས་དང་ས་ཡ་150གནས་པའི་ཆུམ་ནང་འདྲེན་འབད་ཡོདཔ་ད་དེ་ན་ཧིང་འབད་བའི་སྒང་ལས་དངུལ་ཀྲམ་ཐེར་འབུམ་གསུམ་ལུ་ཡར་སེང་སོང་ནུག། རྒྱལ་ཡོངས་ཚོགས་སྡེ་གིས་གྲོས་འདེབས་འདི་ཚུ་གུ་ནངས་པ་གསུང་གྲོས་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། ཁ་ཙ་ཕྱི་རུ་ཆུ་ཁ་ལུ་སྣུམ་འཁོར་ཅིག་འབོག་རིལ་བའི་རྐྱེན་ངན་ནང་ལུ་བསམ་འཕེལ་གླིང་རྒེད་འོག་ལས་ཨིན་མི་ཏེ་ཕོ་རྒས་གཉིས་ལུ་ཤི་རྐྱེན་བྱུང་ནུག། དེ་ཁར་སྐྱེས་ལོ་32དང་40འབད་མི་ཕོ་རྒས་གཉིསཔོ་དེ་དར་ལ་ཉིམ་སྒང་ལས་ཏེ་རྡོ་རོ་ཕུ་ཁ་ཐུག་འགྱོ་བའི་སྒང་ཨིན་པས། ཏེ་རྐྱེན་ངན་དེ་ཕྱི་རུ་ཆུ་ཚོད་9དེ་ཅིག་ཁར་ལུ་མ་ནི་ཊར་དང་པ་ས་ཁ་གི་གཞུང་ལམ་ཁ་ལུ་བྱུང་ཡོདཔ་ད་སྣུམ་འཁོར་དེ་མི་ཊར་400དེ་ཅིག་གི་ས་ཁར་འབོག་རིལ་སོངཔ་ཨིན་མས། ཏེ་འགྲུལ་པ་སྦེ་འགྱོ་མི་ཕོ་རྒས་དེ་ས་གནས་དེ་ཁར་ར་གྱོངས་སོངཔ་ད་ཏེ་དེད་གཡོགཔ་དེ་ཕུན་ཚོགས་གླིང་སྨན་ཁང་ནང་སྐྱེལ་བའི་ཤུལ་ལུ་གྱོངས་སོངཔ་ཨིན་མས། སྣུམ་འཁོར་དེ་ག་ཅི་ལས་བརྟེན་ཏེ་འབོག་རིལ་ཡོདཔ་ཨིན་ན་ཤེས་མ་ཚུགསཔ་ཨིན་མས། འབྲུག་རྐང་རྩེད་ཚོགས་པ་གིས་དར་དཀར་ཡུ་ནའི་ཊེཌ་ཨེཕ་སི་ལུ་མེཆ་ཕིག་སིང་ཟེར་ཏེ་རྩེད་འགྲན་ཁ་མཆུ་བཏང་མི་གི་ཉེས་འཛུགས་བཀལ་མི་དེ་ངན་ལྷད་བཀག་སྡོམ་ལྷན་ཚོགས་ལུ་བཙུགས་ཏེ་འདུག། ཏེ་ཚོགས་པ་དང་འཁྲིལཝ་ད་དེ་སྦེ་གྲོས་ཐག་བཅད་མི་དེ་ཚོགས་པའི་སྤྱི་འབྲེལ་སྡེ་ཚན་གྱིས་ཞིབ་དཔྱད་འབད་བའི་སྐབས་བྱ་ངན་ཚུ་འབད་དེ་ཡོད་པའི་སྒྲུབ་བྱེད་ཐོབ་པའི་གི་ཤུལ་ལུ་ཨིན་པས་ཟེར་ཅི། ཏེ་ད་རུང་ཚོགས་པའི་སྒྲིག་ཁྲིམས་ཚོགས་ཆུང་གིས་བདུན་ཕྲག་དག་པ་ཅིག་གི་ཧེ་མ་ཏེ་ཕྱིའི་རྩེད་འགྲན་པ་གསུམ་དེ་རྩེད་འགྲན་ལས་རིམ་ཚུ་ནང་ལུ་གྲལ་ཁར་གཏོགས་མ་བཅུག་པར་བཞག་ཡོདཔ་ཨིན་མས། དར་དཀར་ཡུ་ནའི་ཊེཌ་ཨེཕ་སི་གིས་མེཆ་ཕིག་སིང་འབད་ནུག་ཟེར་བའི་ལོ་རྒྱུས་ཚུ་ཐོན་པའི་ཤུལ་མ་ཡུ་ཀེ་ལུ་ཡོད་པའི་ཇི་ནི་ཡས་སི་པོརཊསི་ཟེར་མི་རྩེད་རིགས་དང་འཕྲུལ་རིག་ལས་སྡེ་གིས་སྡེ་ཚན་དེ་གིས་རྩེད་འགྲན་འགོ་དང་པ་གཉིས་འབད་མི་གི་ཐད་ཁར་ཞིབ་དཔྱད་ཚུ་འབད་ནུག། ལས་སྡེ་དེ་གིས་ཞིབ་དཔྱད་འབད་བའི་སྐབས་དར་དཀར་ཡུ་ནའི་ཊེཌ་ཀྱི་རྩེད་འགྲན་པ་ལ་ལུ་ཅིག་གིས་སྤ་རོ་ཨེཕ་སི་དང་གཅིག་ཁར་རྩེད་འགྲན་འབད་བའི་སྐབས་ལཱ་ཁག་སྦེ་ར་གོལ་མང་སུ་ཅིག་བཙུགས་བཅུག་ཡོདཔ་སྦེ་མཐོང་ནུག། དེ་བཟུམ་སྦེ་བསྟན་སྲུང་ཨེཕ་སི་དང་གཅིག་ཁར་རྩེད་འགྲན་འབད་བའི་སྐབས་ལུ་ཡང་དར་དཀར་ཡུ་ནའི་ཊེཌ་ཨེཕ་སི་གིས་རྒྱལ་ཁ་ཐོབ་ནི་གི་གོ་སྐབས་ཡོད་རུང་རྩེད་འགྲན་པ་ལ་ལུ་ཅིག་གིས་ག་རྔམ་སི་སི་སྦེ་རྩེད་དེ་ལཱ་ཁག་སྦེ་ཕམ་བཅུག་སྟེ་ཡོདཔ་སྦེ་མཐོང་ཡོདཔ་ཨིན་མས། ཕྱི་ཁ་ལས་ཡར་ལས་ཕྱི་རྒྱལ་ལས་ཏེ་བེ་ཊིང་མར་ཀེཊ་ནང་བལྟ་མི་ཚུ་གི་ནེ་སི་པོརཊསི་འབད་རུང་འདྲ་སི་པོརཊསི་རེ་ཌར་ཟེར་ཡོད་ཀམ་པ་ནི་ཨ་ནི་ང་བཅས་ལུ་བལྟ་མི་རྒྱབ་སྐྱོར་འབད་མི་ཇག་སི་ཞུ་ནི་ལགས། ཏེ་ཁོང་གི་རི་པོརཊ་ནང་ཡང་ཏེ་ཨ་ནི་སྦེ་ཐོན་ནུག། ཏེ་མེཆ་དེ་ཕིགསི་ཡར་སོ་ནུག་ཟེར། ཁོང་གི་རི་པོརཊ་ཨ་ནི་བཟུམ་སྦེ་ཏེ་ང་བཅས་ར་ནཱ་ཞིབ་དཔྱད་འབད་ཏེ་ཡར་ཕར་འགྱོ་ཏེ་ང་བཅས་འབྲུག་པའི་པི་ལེ་ཡར་ཚུ་ཅིག་ཁར་སླབ། ཏེ་ཁོང་ར་གི་ཀ་ལབ་ཨོ་ནར་ཏེ་གཞན་མི་ཚུ་ག་ཏེ་བི་ཌི་ཡོ་གི་ཨེ་ན་ལིསི་རེ་འབད་ཏེ་ང་བཅས་ཀྱི་ནཱ་ཊིམ་ཊེཀ་ནི་ཀལ་ཊིམ་ལགས། ཀོ་ཅེསི་དང་ཊེཀ་ནི་ཀལ་ཌའི་རེཀ་ཊར་ཚུ་ལུ་ཏེ་ཁ་སླབ་འབདཝ་ད་ཏེ་ཁོང་གིས་ཡང་ཏེ་ཨིན་པས་ད་མེཆ་ཕིག་སིང་ར་ཨིན་པས་ཟེར། འབྲུག་རྐང་རྩེད་ཚོགས་པ་གིས་བཀོད་མི་ནང་ནང་འཁོད་ཀྱི་ཞིབ་དཔྱད་འབད་བའི་སྐབས་སྡེ་ཚན་འདི་ནང་ཡོད་པའི་འབྲུག་པའི་རྩེད་འགྲན་པ་ལ་ལུ་ཅིག་གིས་རྒྱ་གར་གྱི་རྩེད་འགྲན་པ་ཚུ་མེཆ་ཕིག་སིང་ཟེར་རྩེད་འགྲན་ཁ་མཆུ་བཏང་ནི་གི་བྱ་ངན་ནང་འབྲེལ་བ་ཡོད་དོ་བཟུམ་ཅིག་ཚོར་ཡི་ཟེར་བཤད་དེ་ཡོདཔ་ཨིན་མས། ཏེ་སྡེ་ཚན་གྱི་རྩེད་འགྲན་གསུམ་པ་དེ་ཐིམ་ཕུག་སི་ཊི་ཨེཕ་སི་དང་གཅིག་ཁར་རྩེད་འགྲན་མ་འབད་བའི་ཧེ་མ་རྒྱ་གར་གྱི་རྩེད་འགྲན་པ་གཉིས་དང་ནའི་ཇེ་རི་ཡ་གི་རྩེད་འགྲན་པ་གཅིག་རྩེད་མ་བཅུག་པར་བཞག་ནུག། ཨིན་རུང་རྐང་རྩེད་ཚོགས་པ་དང་འཁྲིལཝ་ད་ནའི་ཇེ་རི་ཡ་གི་རྩེད་འགྲན་པ་དེ་བྱ་ངན་དེ་ནང་འབྲེལ་བ་མེདཔ་སྦེ་མཐོང་ཡོདཔ་ལས་ལོག་སྟེ་ར་རྩེད་འགྲན་འབད་བཅུག་སྟེ་ཡོདཔ་ཨིན་མས། ད་ཨིན་ཝེསི་ཊི་གེཊ་པུ་ར་འབད་ཚར་ང་བཅས་རི་པོརཊ་པུ་ར་འབད་ཚར་ད་ཨ་ནི་ཀེསི་དེ་ང་བཅས་ཀྱིས་ད་ཨེ་སི་སི་ལུ་ལགས་ད་ཕོར་ཝརཌ་འབད་འབདཝ་ཨིན། ཏེ་ད་ཨེ་སི་སི་གིས་ལཱ་འབད་ད་ར་ཤུལ་མ་ད་ར་ཨེ་སི་སི་ཨིན་ཝེསི་ཊི་གེཊ་འབད་དགོ། ཏེ་ཨ་ནཱ་ལས་རིམ་བཞིན་འགྲེལ་བཤད་དེ་ཨ་ནཱ་ལས་ཐོན་འོང་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་དར་དཀར་ཡུ་ནའི་ཊེཌ་ཨེཕ་སི་གི་ཇོ་བདག་གིས་བཀོད་མི་ནང་རྐང་རྩེད་ཚོགས་པ་གིས་ཁོང་རའི་རྩེད་འགྲན་པ་ཚུ་ཐིམ་ཕུག་སི་ཊི་ཨེཕ་སི་དང་གཅིག་ཁར་རྩེད་འགྲན་འབད་རནམ་ཅིག་ར་རྩེད་འགྲན་རྩེད་མ་བཅུག་མི་ལུ་བརྟེན་རྩེད་འགྲན་གྱི་གྲུབ་འབྲས་ལུ་ཐོ་ཕོག་ཡོདཔ་ལས་དྲང་བདེན་མིན་འདུག་ཟེར་ཨིན་མས། ད་རུང་ཁོ་གིས་སླབ་མི་ནང་ཚོགས་པ་དེ་གིས་བྱ་ངན་འབད་ཡོད་པའི་སྐོར་ལས་གྲུབ་འབྲས་གསལ་རི་རི་ཅིག་ག་ནི་ཡང་སྟོན་ནི་མིན་འདུག་ཟེར་བཤད་ཅི། ཏེ་ཁོང་ཝཊ་བེ་སིས་ནང་ལུ་ཝཊ་གྲའུནཌ་ནང་ལུ་སེང་ཤཱན་འབད་ཡི་ཟེར་སླབ་ད་ལུ་ཏེ་ཁོང་འདི་ཚུ་གིས་ད་བྱེ་ཐང་གི་ར་ཤེས་པས་ཟེར་ཨིན་པས་མ་པ། ཏེ་པར་ཡང་ཡོད་ལོ་ལགས། ཏེ་པར་ཡོད་པ་ཅིན་ང་པར་ནང་ལུ་ཏེ་ངོས་ལེན་མི་འབད་ཟེར་ཞུ་ནི་ལགས། བི་ཀོསི་པར་འདི་ད་ལའིཀ་ད་ཕུཊ་བོལ་ཟེར་མི་འདི་ཝན་ཌེ་གི་ལག་ཟེར་ག་ར་གིས་ཨ་ནེ་སྦེ་སླབ་མས། ད་ལེགས་ཤོམ་རྩེད་མི་ཡང་ནངས་པ་འབདཝ་ད་ལུ་ལེགས་ཤོམ་མ་རྩེད་ནི་གི་ཉེན་ཁ་ཡོད། ལ་ལུ་ཅིག་ཨིན་ཇུ་རི་ཨིན་ཇུ་རི་འབདཝ་ད་ལུ། སྡེ་ཚན་འདི་ནང་ཕྱིའི་རྩེད་འགྲན་པ་ལྔ་ཡོདཔ་ཨིན་མས། ཇོ་བདག་འདི་གིས་སླབ་མི་ནང་ཐའི་ལེནཌ་གི་མི་ངོམ་ཅིག་གིས་ད་རེས་ཀྱི་འགྲན་བསྡུར་གྱི་དོན་ལས་རྒྱ་གར་གྱི་རྐང་རྩེདཔ་བཞི་དང་བང་ལ་དེཤ་གི་སློབ་སྟོན་པ་གཅིག་གི་དོན་ལས་རྒྱབ་སྐྱོར་འབད་དེ་ཡོདཔ་ཨིན་མས། ད་རུང་མི་ངོམ་འདི་གིས་ཧེ་མའི་བུ་ལོན་ཚུ་སངས་ཡོདཔ་མ་ཚད་རྩེད་འགྲན་པ་གི་དངུལ་ཕོགས་ཚུ་ཡང་བྱིན་ནི་སྦེ་ཁས་ལེན་འབད་དེ་ཡོདཔ་ཨིན་མས། ཏེ་རྒྱ་གར་གྱི་རྩེད་འགྲན་པ་བཞི་ལུ་དངུལ་ཕོགས་ཚུ་ཕྲངམ་ཕྲང་ས་ར་མི་ངོམ་འདི་གིས་སྤྲོད་ནི་སྦེ་ཡོད་རུང་ཇོ་བདག་དང་འཁྲིལཝ་ད་མི་ངོམ་འདི་ལས་ཁོ་གི་མ་དངུལ་ཁ་སྐོང་ཚུ་ག་ནི་ཡང་མ་ཐོབ་ཟེར་བཤད་ཅི། འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་སྡེ་ཚན་འདི་ལུ་ཚོགས་པའི་གནང་སྦྱིན་འདི་མ་ཚུད་པར་མ་དངུལ་དང་འབྲེལ་བའི་སྟབས་མ་བདེཝ་ཡོདཔ་ལས་ཟླ་ངོ་དྲུག་གི་རིང་འགོ་འདྲེན་འཐབ་ནི་ཨིན་མི་BOB Bhutan Premier League གི་འགྲན་བསྡུར་ནང་འགྲོ་སོང་བཏང་ཚུགསཔ་ག་དང་མི་ཚུགསཔ་ག་གི་ཐད་ཁར་ཡང་དྲི་དཔྱད་འབད་ཡི་ཟེར་ཨིན་མས། ཨིན་རུང་དར་དཀར་ན་རྫོང་ཁག་བདག་སྐྱོང་དང་དར་དཀར་ན་གི་མི་སེར་ཚུ་གིས་ཁས་ལེན་འབད་མི་དང་འཁྲིལ་ཏེ་སྡེ་ཚན་འདི་ད་རེས་ཀྱི་འགྲན་བསྡུར་ནང་གྲལ་ཁར་གཏོགས་བཅུག་ཅི་ཟེར་ཨིན་མས། དེ་དང་གཅིག་ཁར་ཇོ་བདག་འདི་གིས་སྡེ་ཚན་འདི་གི་གཙོ་འཛིན་གྱི་སྒོ་ནས་དགོངསམ་ཞུ་སྟེ་འདུག། ད་རེས་རྒྱ་གར་གྱི་རྩེད་འགྲན་པ་ཚུ་ལོག་རྒྱལ་ཁབ་ནང་སོང་སྟེ་ཡོདཔ་མ་ཚད་སློབ་སྟོན་པ་འདི་ཡང་ནཱ་འབྲུག་ལུ་མེདཔ་ཨིན་མས། ཨིན་རུང་ཇོ་བདག་དང་འཁྲིལཝ་ད་སློབ་སྟོན་པ་འདི་ད་རེས་ཀྱི་ཟླཝ་ནང་ལོག་ལྷོད་ནི་སྦེ་ཡོད་ཟེར་བཤད་ཅི། ཏེ་དར་དཀར་ཡུ་ནའི་ཊེཌ་FC་འདི་Pepsi Bhutan Premier League གི་གོ་སྐབས་རྩེད་འགྲན་ནང་ལས་ཚར་གཅིག་ར་མ་ཕམ་པའི་ཤུལ་མ་BOB Bhutan Premier League གི་འགྲན་བསྡུར་ནང་གོ་སྐབས་ལེན་ཚུགས་ཏེ་ཡོདཔ་ཨིན། ད་རེས་Bhutan Premier League གི་འགྲན་བསྡུར་ནང་སྡེ་ཚན་འདི་གིས་རྩེད་འགྲན་ཁག་བཞི་འབད་མི་ག་ར་ཕམ་སོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྐང་རྩེད་འགྲན་བསྡུར་རྩི་རང་ལུ་རྩི་རང་FC་དང་ཕུན་ཚོགས་གླིང་ཧི་རོསི་FC་གི་བར་ན་ལུ་རྩེད་འགྲན་འབད་ཡོདཔ་ཨིན། དེ་ཁར་ཕུན་ཚོགས་གླིང་ཧི་རོསི་FC་གིས་གོལ་གཅིག་བཙུགས་ཏེ་རྒྱལ་ཡོདཔ་ཨིན་མས། ཏེ་ནངས་པ་དར་དཀར་དཔལ་ལ་ལུ་དར་དཀར་ཡུ་ནའི་ཊེཌ་FC་དང་RTC་གི་བར་ན་ལུ་རྩེད་ནི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་གཅིག་ཞུ་གེ། ལོ་ལྔ་འཆར་གཞི་13པའི་ནང་འོང་འབབ་དངུལ་ཀྲམ་ཐེར་འབུམ་450ལྷགཔ་ཅིག་བཟོ་ཚུགས་པའི་ཚོད་རྩིས་བཏོན་ཏེ་འདུག། རྩིས་ལོ་2024དང་2025ལུ་ཤེས་རིག་ལས་ཚན་ནང་དངུལ་ཀྲམ་ཐེར་འབུམ་21ལྷགཔ་ཅིག་བགོ་བཀྲམ་འབད་མི་འདི་མཐོ་ཤོས་ཨིན་མས། འབྲུག་རྐང་རྩེད་ཚོགས་པ་གིས་དར་དཀར་ཡུ་ནའི་ཊེཌ་FC་ལུ་མེཆ་ཕིག་སིང་ཟེར་རྩེད་འགྲན་ཁ་མཆུ་བཏང་མི་གི་ཉེས་འཛུགས་བཀལ་མི་འདི་ངན་ལྷད་བཀག་སྡོམ་ལྷན་ཚོགས་ལུ་བཙུགས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཧཱ་རྫོང་ཁག་ས་དམར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་སློབ་གྲྭ་ནང་ལུ་སྦེ་རང་ཟླ་ལྔ་པའི་ཚེས་10ལུ་ཨོ་རྒྱན་གུ་རུ་རིན་པོ་ཆེའི་སྤྲེལ་ཟླ་ཚེས་10འི་དུས་བཟང་ཁྱད་པར་ཅན་དང་འབྲེལ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་དྲོ་པ་ཆུ་ཚོད་8ལས་11གི་ནང་འཁོད་བྱོན་གནང་ཟེར་ཨིནམ་ད་འདི་ནང་བྱོན་མི་ཚུ་གི་དོན་ལུ་གསོལཝ་དང་གསོལ་ཇ་ཚུ་ཡང་དྲང་ནི་ཟེར་སྦྱིན་བདག་འབྲས་བཟང་དང་ཕུན་ཚོགས་ཀྱིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ལྷ་ས་ལུ་ཟླ་རིམ་བཞིན་དུ་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་60སྦེ་ཉིན་གྲངས་82ཀྱི་རིང་གནས་སྐོར་འཁྱིད་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་ནི་ཚུ་ཡང་3 སི་ཊར་དང་4 སི་ཊར་གྱི་ཟ་ཁང་ཚུ་ནང་ཨིནམ་ད་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ལྡན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་དུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་པེ་ཅིང་གི་གནས་ཁྱད་པར་ཅན་ཚུ་མཇལ་ནི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་ལྔ་པའི་སྤྱི་ཚེས་1ལུ་ཞལ་འཛོམས་ཚོགས་ཏེ་འབྲུག་བཟོ་སྐྲུན་སྒྲིག་གཞི་2023ཅན་མ་འདི་འཕྲི་སྣོན་འབད་དེ་Steel Floor Construction སྒྲིང་ཁྱིམ་འོག་ཐོག་བཟོ་སྐྲུན་གྱི་སྒྲིག་གཞི་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། དེ་ཡང་སྒྲིང་ཁྱིམ་གྱི་ཆབ་གསང་ས་གོ་ནང་ལུ་འོང་དགོཔ་ད་དེའི་ཐོག་ཚད་གཅིག་རྐྱངམ་གཅིག་སྦེ་སྣུམ་འཁོར་བཞག་ས་ཚུ་བཟོ་དགོ་ཟེར་ཨིན་མས། སྒྲིང་ཁྱིམ་གྱི་འོག་ཐོག་འདི་ཐོག་རིང་པའི་གྲལ་ཁར་མི་བརྩི་ནི་དང་སྒྲིང་ཁྱིམ་ཚུ་ཉེན་སྲུང་དང་ལྡན་པའི་གནས་ཐབས་ཀྱི་དོན་ལུ་གཙོ་རིམ་ཚུ་སྒྲིག་དགོ་ཟེར་ཨིན་མས། འགྲུལ་ལས་ཡོངས་ཀྱིས་གོང་གི་སྒྲིག་གཞི་ལུ་ད་ལས་ཕར་ངེས་པར་དུ་གནས་དགོཔ་དང་ག་དེམ་ཅིག་སྦེ་དེ་དང་མ་འཁྲིལ་བ་ཅིན་ལམ་ལུགས་ལྟར་ངོས་ལེན་འབད་ནི་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་དྲུག་པའི་སྤྱི་ཚེས་30ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་ཡོད་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་དྲུག་པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་ལམ་འགྲུལ་གྱིས་ཧེ་མའི་ལྷ་ས་ལུ་གནས་སྐོར་གྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་འགྱོ་འདོད་ཡོད་མི་ཚུ་གིས་ 17757993 དང་77757274 ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་ཚུ་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་ལྕགས་ཀྱི་སླབ་མས། ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་ལྕགས་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འགྱོ་འདོད་ཡོད་མི་ཚུ་གིས་ 17612155 དང་17733722 ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་གི་བྲིན་ཚོང་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་གི་ས་གནས་ཚུ་ནང་ལུ་མི་ཊར་20འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ www.tender.bt ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་རྒྱལ་ཡོངས་ཚོགས་འདུ་ནང་ལུ་ཏེ་ལོ་ལྔ་འཆར་གཞི་13པའི་གི་ཏེ་རྒྱལ་ཡོངས་འཆར་དངུལ་སྙན་ཞུ་འདི་ཚུ་ཏེ་ང་བཅས་ར་མི་རྗེ་ཏེ་དངུལ་རྩིས་བློན་པོ་གི་ཁ་ཐུག་ལས་སྦེ་ཏེ་འདི་ནང་ལུ་ཏེ་མ་བཏུབ་བཏུབ་སྦེ་ཏེ་སྙན་ཞུ་འདི་ཚུ་ཕུལ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ཏེ་སྙན་ཞུ་དང་འཁྲིལ་ཏེ་གིས་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་མི་རྗེ་དངུལ་རྩིས་བློན་པོ་ཏེ་ལེགས་ཀྱི་རྡོ་རྗེ་ནཱ་ལུ་བྱོན་ཏེ་གིས་སྦེ་ཟེར་ཞུ་ནི་ལགས། ད་མི་རྗེ་ལུ་དང་པ་ར་དྲི་བ་ཚུ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏེ་ལོ་ལྔ་འཆར་གཞི་ཏེ་13པའི་གི་ནང་ལུ་བཟུམ་ཅིག་འབད་བ་ཅིན་ད་རྒྱལ་ཡོངས་འཆར་དངུལ་སྙན་ཞུ་ནང་ལུ་ད་འདི་ནང་ལུ་ད་དཔལ་འབྱོར་གྱི་གནས་སྟངས་བཟུམ་ཅིག་འབད་བ་ཅིན་ག་དེ་སྦེ་ཡོད་ག། དེ་ལས་ཟད་འགྲོ་འདི་ཚུ་ད་ཟད་འགྲོ་ཟེརཝ་ད་ལུ་ད་ང་བཅས་ར་གི་འཛིན་སྐྱོང་དང་ཏེ་གསར་སྒྲུབ་འཆར་དངུལ་འདི་ཚུ་ཨིན་མས་ཟེར་ཞུ་ནི་ལགས། ད་འདི་ཚུ་ག་དེ་སྦེ་ར་བཞག་སྟེ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། བཀའ་དྲིན་ཆེ་ལགས་སྐལ་བཟང་། ད་ང་བཅས་མཇུག་འགྲོ་རྒྱང་བསྒྲགས་ར་ཟེར་ལས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་རའི་རྒྱལ་ཁབ་ནང་འདི་ག་དེ་སྦེ་ཟེར་འོང་ག་མ་ཤེས། ད་རུང་ཤེས་མི་གི་རྒྱལ་ཁབ་ཨིན་ཌི་ཡ་བཟུམ་འབད་བ་ཅིན་ཏེ་དངུལ་རྩིས་བློན་པོ་གིས་ལོ་ལྟར་གྱི་འཆར་དངུལ་གྱི་སྙན་ཞུ་ཕུལ་བའི་སྐབས་ལུ་མི་ཚུ་འདི་གནམ་མེད་ས་མེད་ས་ལངས་ཏེ་གིས་སྦེ། ལགས། ཏེ་ག་དེ་སྦེ་ང་བཅས་རའི་རྒྱལ་ཁབ་ནང་ལུ་ཏེ་དཔལ་འབྱོར་གྱི་འདི་ཚུ་ཐོ་ག་དེ་སྦེ་ཕོག་ནི་ཨིན་ན། ཏེ་དཔལ་འབྱོར་ག་དེ་སྦེ་འོང་ནི་མས་ག། གཞུང་གི་མ་རྩ་ཤུགས་ཚུ་ག་དེ་སྦེ་སོང་ནི་མས་ག་སྒེར་སྡེ་ག་དེ་སྦེ་སོང་ནི་མས་ཨ་ནི་ཚུ་ག་ར་ཤེས་སོང་ནི་འདི་གིས་ཏེ་ཁོང་ག་ར་གནམ་མེད་ས་མེད་ས་ལང་སྟེ་སྡོདཔ་མས་ཞུ་ནི་ལགས། མ་པ་ང་བཅས་ར་ནཱ་འབད་རུང་ཡང་མ་པ་ད་མི་ཚུ་གིས་ཧ་གོ་འབད་ནི་འདི་གིས་ཏེ་ཨ་ཙི་ཅིག་ཏེ་ཧ་གོ་དོ་བཟུམ་ཅིག་འདུག་ཞུ་ནི་ལགས། ཏེ་མ་པ་ནཱ་གི་ད་ང་བཅས་ར་གི་ད་དུས་ཅི་འབད་བ་ཅིན་མ་པ་ད་མ་པ་ང་ལྟ་མ་ཞུ་གེ། ད་དུས་ཅི་གི་འཆར་དངུལ་2024གི་25གི་འཆར་དངུལ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་ད་ལྟོ་བྱུང་རབས་ནང་ལུ་ས་ཆ་ཡང་མེད་པའི་གི་ཡོདཔ་ཅིག་ཐེར་འབུམ་ད་97ལྷགཔ་ཅིག་ཏེ་ང་བཅས་ཀྱིས་ཨ་ནི་སྦེ་ཨིན་ཞུ་ནི་ལགས། ཏེ་མ་པ་ད་ང་བཅས་ལོ་ལྔའི་གི་འཆར་གཞི་13པ་འབད་བ་ཅིན་འདི་ད་དབྱིན་ཟླ་བདུན་པའི་གི་ཏེ་སྤྱི་ཚེས་དང་པ་ལས་སྤྱི་ཚེས་1ལས་སྦེ་འགོ་བཙུགས་ཏེ་སྦེ་ཏེ་དབྱིན་ལོ་2029ཏེ་དབྱིན་ཟླ་དྲུག་པ་ཚུན་ཚོད་ཏེ་ཨིན་པས་ཞུ་ནི་ལགས། ཨ་ནེམ་ཅིག་ལུ་ལོ་ལྔ་གི་འཆར་གཞི་འགྱོ་ནི་མས། ཏེ་ད་ལྟོ་ང་བཅས་འཆར་གཞི་13པ་འབད་བ་ཅིན་འཆར་གཞི་13པ་གི་ང་བཅས་ཀྱི་བ་ཇེཊ་འཆར་དངུལ་གྱི་ཨའུཊ་ལེ་ཟེར་ད་ཏི་རུ་གི་ཐོན་འབད་བ་ཅིན་ང་བཅས་ཀྱིས་ག་དེམ་ཅིག་འབད་སྨོ་ཟེར་བ་ཅིན་ཏེ་ཐེར་འབུམ་512ཨིན་ཞུ་ནི་ལགས། ལགས། ཨ་ནི་དེ་ཅིག་ཞུ་དོ་ད་ཨ་ནི་ཐེར་འབུམ་512ཀྱི་ནང་འཁོད་ནང་ལུ་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐེར་འབུམ་15འདི་ད་སོ་སོ་སྦེ་ཨིན་ཞུ་ནི་ལགས། འདི་ལུ་མེད་ཞུ་ནི། ཏེ་དེ་བཟུམ་སྦེ་ར་ཏེ་ང་བཅས་ར་གི་ཆུ་ལས་བརྟེན་པའི་གློག་མེ་འདི་ཚུ་ཏེ་སྔོན་མ་ལས་ར་ཏེ་འཆར་གཞི་ལས་སོ་སོ་སྦེ་ཏེ་ལག་ལེན་འཐབ་སྟེ་ཡོད་ཞུ་ནི་ལགས། ཏེ་འཆར་གཞི་13པའི་གི་སྐབས་ལུ་འབད་བ་ཅིན་ཏེ་ཆུ་ལས་བརྟེན་པའི་གི་གློག་མེ་གི་ཟད་འགྲོ་མ་རྩ་ཤུགས་ཚུ་འདི་ཡོདཔ་ཅིག་ཐེར་འབུམ་30ལྷགཔ་ཅིག་ཏེ་གནས་ནི་ཨིན་པས་ཞུ་ནི་ལགས། ལགས། ད་ང་བཅས་ཀྱི་ད་སློབ་དཔོན་སྐལ་བཟང་གིས་ད་དྲི་བ་བཀོད་དོ་བཟུམ་སྦེ་ད་ང་བཅས་ར་གི་དཔལ་འབྱོར་འཆར་གཞི་13པའི་གི་སྐབས་ལུ་ད་ང་བཅས་ཀྱི་རྒྱ་ཁྱབ་དཔལ་འབྱོར་གྱི་ཏེ་གནས་སྟངས་འདི་ཚུ་ག་དེ་སྦེ་འགྱོ་ནི་མས་ཟེར་ཨ་ནི་གི་ང་གིས་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ད་ང་བཅས་ཀྱི་ད་ང་བཅས་ར་གི་International Monetary Fund ཟེར་འཛམ་གླིང་གི་དངུལ་འབྲེལ་གྱི་ཨ་ནི་ལས་སྡེ་ཅིག་ཨིན་ལགས། ཁོང་ང་བཅས་ད་འཛམ་བུ་གླིང་གི་རྒྱལ་ཁབ་འདི་ཚུ་ག་ར་ཁོང་གི་འཐུས་མི་སྦེ་ཨིན། ང་བཅས་འབྲུག་རྒྱལ་ཁབ་འདི་ཡང་ཨ་ནི་གི་འཐུས་མི་ཨིན་ཞུ་ནི་ལགས། ཏེ་ཁོང་གི་སྙན་ཞུ་ནང་འབད་བ་ཅིན་ད་ལོ་2024དང་25གཉིས་ཆ་ར་ལུ་ཏེ་ང་བཅས་ར་གི་ཨ་ནི་དཔལ་འབྱོར་ཡར་རྒྱས་འགྱོ་ནི་འདི་ཡོདཔ་ཅིག་བརྒྱ་ཆ་འབད་བ་ཅིན་བརྒྱ་ཆ་3ལྷགཔ་ཅིག་འོང་ནི་མས་ཟེར་མས་ལགས། ཨིན་དེ་ར་འབད་རུང་ཏེ་ང་བཅས་ར་གི་ལུང་ཕྱོགས་ནང་འབད་བ་ཅིན་ཏེ་ལུང་ཕྱོགས་ནང་འབད་བ་ཅིན་ཏེ་ང་རྒྱ་གར་གྱི་རྒྱལ་ཁབ་མས། རྒྱ་གར་རྒྱལ་ཁབ་ནང་འབད་བ་ཅིན་ཏེ་ང་བཅས་ར་24དང་25གི་ནང་འཁོད་ནང་ལུ་ཡོདཔ་ཅིག་དྲུག་དང་བརྒྱད་དྲུག་དང་ལྔ་དེ་ཅིག་ཐོན་ནི་མས་ཟེར་ཨིན་པས་ཞུ་ནི་ལགས། ཏེ་ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ར་གི་རྒྱལ་ཁབ་འདི་འབྲུག་རྒྱལ་ཁབ་དང་འབྲུག་རྒྱལ་ཁབ་ཀྱི་དཔལ་འབྱོར་དང་ཏེ་ང་བཅས་རྒྱ་གར་གྱི་དཔལ་འབྱོར་འདི་ཏེ་གཅིག་ཁར་སྦེ་དམ་ཟབ་ཡོདཔ་ལས་བརྟེན་ཏེ་གིས་སྦེ་ཁོང་མར་ལེགས་ཤོམ་ཅིག་བྱུང་པ་ཅིན་ང་བཅས་ནཱ་ཡང་ལེགས་ཤོམ་འོང་པས་ལགས། ཁོང་མར་ལེགས་ཤོམ་མེད་པ་ཅིན་ང་བཅས་ནཱ་ཡང་མ་འབྱུང་པས་ཞུ་ནི་ལགས། དེ་འབད་ནི་འདི་གིས་ཏེ་ཁོང་གིས་མར་ལེགས་ཤོམ་འབྱུང་ནི་གི་ཏེ་ཚོད་བསྲེ་ཡོདཔ་ལས་བརྟེན་ཏེ་གིས་ཏེ་ང་བཅས་ར་རྒྱལ་ཁབ་ནང་ཡང་ཏེ་24དང་25ལུ་འབད་རུང་ཡང་ཏེ་ང་བཅས་དཔལ་འབྱོར་གྱི་རྒྱ་ཁྱབ་དཔལ་འབྱོར་གྱི་གནས་སྟངས་འདི་ལེགས་ཤོམ་འགྱོ་ནི་བཟུམ་སྦེ་འདུག་ཞུ་ནི་ལགས། ཏེ་འདི་ང་བཅས་ར་ནཱ་འབད་བ་ཅིན་ཏེ་ཨིན་ཕི་ལེ་ཤཱན་བཟུམ་འབད་བ་ཅིན་ཡོདཔ་ཅིག་བརྒྱ་ཆ་ད་བརྒྱ་ཆ་4དང་ལྔ་གི་བར་ན་གནས་ནི་བཟུམ་ཅིག་འདུག། ཏེ་དེ་ནི་ལཱ་གཡོག་གི་གོ་སྐབས་འདི་ཚུ་ཡང་ཏེ་ལེགས་ཤོམ་སྦེ་སེལ་ནི་གི་གོ་སྐབས་འདུག། དེ་ལས་ད་ཤེས་མི་འདི་ཏེ་ད་ང་བཅས་ར་གི་ནཱ་ཏེ་ཁག་ཆེ་ཤོས་ཅིག་འདི་ད་དཔལ་འབྱོར་ཟེར་བའི་སྐབས་ལུ་ད་ང་བཅས་ར་གི་མི་མང་གི་བུ་ལོན་འདི་ཚུ་མས། མི་མང་གི་བུ་ལོན་འདི་ཚུ་འབད་རུང་ཡང་ཏེ་མ་པ་ཏེ་སྔོན་མ་འབད་བ་ཅིན་འདི་ང་བཅས་ཀྱིས་སླབ་ཨིན་ལགས། ང་བཅས་བུ་ལོན་མེད་པ་ཅིན་ཏེ་ང་བཅས་ཕྱུགཔོ་ཨིན་ཟེར། ལགས། དེ་འབདཝ་ད་ལུ་རྒྱལ་ཁབ་ནང་འབད་བ་ཅིན་ཏེ་བུ་ལོན་འདི་མི་མང་གི་བུ་ལོན་མེད་པ་ཅིན་ཏེ་ང་བཅས་ར་གི་དཔལ་འབྱོར་འདི་ཏེ་ལེགས་ཤོམ་འགྱོ་མི་ཚུགས་པས་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ཀྱི་དཔལ་འབྱོར་ཏེ་བུ་ལོན་འདི་ཏེ་དང་ཞག་དབྱིན་ཟླ་གསུམ་པའི་གི་ཏ་རིག་31ཚུན་ཚོད་འབད་བ་ཅིན་མི་མང་གི་བུ་ལོན་འདི་ཡོངས་བསྡོམས་ཀྱིས་འབད་བ་ཅིན་ཡོདཔ་ཅིག་ང་བཅས་ཐེར་འབུམ་293ལྷགཔ་ཅིག་འདུག་ཞུ་ནི་ལགས། དེ་ནང་དེ་ཉིད་ལས་ཡང་ཏེ་ང་བཅས་ཀྱི་ཏེ་ཕྱི་གི་བུ་ལོན་འདི་ཏེ་ཐེར་འབུམ་261དང་ཏེ་ནང་འཁོད་ཀྱི་བུ་ལོན་འདི་ཡོདཔ་ཅིག་ཐེར་འབུམ་31ལྷགཔ་ཅིག་ཨིན་པས་ཞུ་ནི་ལགས། ཏེ་འདི་ཏེ་ང་བཅས་ཀྱི་བུ་ལོན་འདི་ཡང་མ་པ་གནམ་མེད་ས་མེད་ཁག་ཏེ་ང་བཅས་ཀྱིས་གནམ་མེད་ས་མེད་ཏེ་གཞུང་གིས་འབད་བ་ཅིན་ཏེ་གནམ་མེད་ས་མེད་སྲིད་ཐག་བཏང་སྟེ་གིས་སྦེ་ར་འབད་ཡོད་ལགས། དེ་འབདཝ་ད་ལུ་ཏེ་ཅིག་ཞུ་དོ་བཟུམ་སྦེ་ཏེ་ང་བཅས་ཀྱིས་བུ་ལོན་འདི་ཏེ་མ་པ་ར་ལེན་ར་ལེན་དགོ་པས། ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ཀྱི་ཏེ་ལེགས་ཤོམ་འགྱོ་དགོ་པ་ཅིན་མ་པ་ཨིན་དེ་ར་སྦེ་གོང་འཕེལ་གྱི་ཆ་ཁར་ཡོད་ལགས། ཏེ་དེ་ལས་ཅིག་འདི་ང་བཅས་ར་རྒྱལ་ཁབ་ནང་མ་པ་བུ་ལོན་འདི་མང་ཤོས་ར་ད་ཅི་ཞུ་དོ་བཟུམ་སྦེ་ང་བཅས་གློག་མེ་གི་བུ་ལོན་ཨིན་ལགས། གློག་མེ་གི་བུ་ལོན་འདི་ཏེ་ཁོ་ར་གིས་ར་ཏེ་ད་ཐོན་པའི་དང་ཞག་སྔོན་མ་ང་བཅས་ར་མཁྱེན་ཏེ་ང་བཅས་ར་གི་ཏེ་ཆུ་ཁ་གློག་མེ་ལས་འགུལ་དང་དེ་ལས་ང་བཅས་ར་གི་ཏ་ལ་གློག་མེ་ལས་འགུལ་ལུ་དེ་ལས་ཏེ་ཀུ་རི་ཆུ་གློག་མེ་ལས་འགུལ་འདི་ཚུ་ག་ར་ད་སངས་ཡི་ལགས་མ་པ། ཨ་ནི་སྦེ་ཨིན། ཞུ་ནི་ལགས། རྒྱབ་ཤ་དཔལ་འབྱོར་གྱི་འབད་བ་ཅིན་མ་པ་ཏེ་ལེགས་ཤོམ་སྦེ་ར་ཏེ་མཐོང་སྣང་ལེགས་ཤོམ་སྦེ་ར་འདུག་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་ལྟ་མ་བུ་ལོན་དང་ཨ་ནི་ཚུ་གི་སྐོར་ལས་ང་འཕྲོ་མཐུད་དེ་ཞུ་གེ་ལགས། ཏེ་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་མ་པ་ད་ལྟོ་མི་རྗེ་གིས་གསུངས་དོ་བཟུམ་ཨིན་ལགས། ད་རེས་ང་བཅས་ར་རྒྱལ་རབས་ནང་ལུ་ཚུད་པའི་གི་ཏེ་ལོ་ལྔའི་ཏེ་འཆར་གཞི་13པའི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་མ་དངུལ་གྱི་ཏེ་འཆར་དངུལ་གྱི་ཐད་ལས་འབད་བ་ཅིན་ད་ཐེར་འབུམ་97དེ་ཅིག་ཏེ་དེ་སྦེ་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་ཏེ་འདི་གནས་ཚུལ་གནམ་མེད་ས་མེད་བཟང་པོ་ཅིག་ཨིན་མས་ཟེར་ཞུ་ནི་ལགས། དེ་ནང་དོན་ནི་ལས་ཡང་ཏེ་མི་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་འབད་དེ་འབད་ཞུ་རུང་མི་འདི་ཚུ་ཏེ་ད་ང་བཅས་ར་གི་རྒྱལ་ཡོངས་ཀྱི་འཆར་དངུལ་གྱི་སྙན་ཞུ་ཅིག་འབད་འབདཝ་ད་ག་ར་ས་ལངས་ཏེ་གི་སྦེ་ར་སྡོད་དོ་འོང་ཟེར་ཏེ་དེ་སྦེ་ར་ཞུ་ནི་ཨིན་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ཏེ་ད་རེས་ང་བཅས་ར་འཆར་དངུལ་འདི་ཚུ་བགོ་བཀྲམ་འབད་བའི་གི་ནམ་དུས་ལུ་ལགས། ད་ང་བཅས་ར་རྩིས་ལོ་2024ལས་ཏེ་ད་རེས་2005གི་ནང་ལུ་འཆར་དངུལ་འདི་ཚུ་བགོ་བཀྲམ་འབད་བའི་གི་ནམ་དུས་ལུ་ལགས། གཞུང་གི་ཁ་ཐུག་ལས་འབད་དེ་ནང་ལུ་ཏེ་ང་བཅས་ར་ལྷན་ཁག་འདི་ཚུ་གཅིག་ཁར་ལུ་གྲོས་བསྟུན། ས་གནས་གཞུང་གི་ཏེ་ང་བཅས་ར་མི་སྡེ་འགོ་ཁྲིདཔ་ཚུ་དང་གཅིག་ཁར་ལུ་གྲོས་བསྟུན། དེ་ལས་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་ཅིག་ག་དེ་སྦེ་མཛད་ཅི་ག་འཆར་དངུལ་བགོ་བཀྲམ་གྱི་ནང་ལུ། ལགས་སོ་ལགས་སོ་སློབ་དཔོན་སྐལ་བཟང་། ད་མ་པ་ང་བཅས་ད་འཆར་དངུལ་བགོ་བཀྲམ་གྱི་དོན་ལས་འབད་དེ་མི་སེར་དང་གཅིག་ཁར་བསྟུན་གྲོས་འབད་ནི་མིན་འདུག། དེ་འབདཝ་ད་ལུ་ང་བཅས་ར་ལོ་ལྔ་གི་འཆར་གཞི་བཟོ་བའི་ནམ་དུས་ལུ་ཏེ་ང་བཅས་ར་གི་ག་ར་གིས་ཏེ་སྤྱི་རུབ་ཀྱི་ཐོག་ལས་སྦེ་བསྟུན་གྲོས་འབད་དེ་གིས་སྦེ་གཞུང་ལྟེ་བ་གིས་བསྟུན་གྲོས་འབད་དེ་ལས་ས་གནས་གཞུང་ལུ་རང་གི་རྒཔོ་དང་ཏེ་ང་བཅས་རྫོང་ཁག་དང་ཁྲོམ་འདི་ཚུ་ནང་ག་ར་བསྟུན་གྲོས་འབད་དེ་གིས་སྦེ་ད་འཆར་གཞི་གི་ལས་སྣ་འདི་ཚུ་ལས་འགུལ་འདི་ཚུ་ཁག་ཆེ་ཏོག་ཏོ་ག་ཅི་ཡོད་པའི་ནང་འདི་ཚུ་ག་ར་མི་སེར་དང་གཅིག་ཁར་བསྟུན་གྲོས་འབད་ཟེར་ལགས། ཨ་ནི་དང་བསྟུན་ཏེ་གིས་སྦེ་ཏེ་ང་བཅས་འཆར་དངུལ་བགོ་བཤའ་འདི་ཚུ་ཡང་བགོ་བཀྲམ་འདི་ཚུ་ཡང་དེ་སྦེ་འབདཝ་ཨིན་ཞུ་ནི་ལགས། ཏེ་ཅིག་ང་བཅས་ཀྱི་ཐེར་འབུམ་97འདི་ང་བཅས་ལོ་ལྔ་གི་མེན་པར་འབད་ཞིནམ་ལས་དུས་ཅི་གི་འཆར་དངུལ་ལགས། ལགས་ལགས། ད་ནཱ་ཨ་ནི་97བི་ལི་ཡོན་24དང་25གི་ནང་གི་ཨ་ནི་ཨིན་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྩིས་ལོ་2024ལས་25གི་ནང་གི་ནང་ལུ་ཅིག་གསལ་ཏེ་གིས་སྦེ་ཞུ་དགོ་པས་ལགས། ཏེ་ད་ལྟོ་མི་རྗེ་གིས་གསུངས་དོ་བཟུམ་སྦེ་ཏེ་ང་བཅས་ར་ཏེ་ད་རིས་ཀྱི་ཏེ་ཐེར་འབུམ་97འདི་རྩིས་ལོ་2024ལས་25གི་ནང་གི་ནང་ལུ་ཏེ་འཆར་དངུལ་འདི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ལས་སྣ་གཙོ་ཅན་ཅིག་ཏེ་དེ་ནང་ལུ་ག་ཅི་ནང་ལུ་ར་ཏེ་བཞག་སྟེ་ཡོད་ག་ཟེར་མི་ཅིག་ལགས། ད་མ་པ་ད་ལས་སྣ་གཙོ་ཅན་ཟེར་མ་པ་ང་བཅས་ར་གི་ཏེ་ཁག་ཆེ་ཤོས་ཅིག་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ཁག་ཆེ་ཤོས་ཅིག་ང་བཅས་ཤེས་རིག་ནང་ང་བཅས་ཤེས་རིག་གི་ཤེས་རིག་ལྷན་ཁག་ལུ་སྦེ་ལེ་ཤ་ཁག་མཐོ་ཤོས་ཅིག་ཨ་ནཱ་ཤེས་རིག་ནང་ཨིན་པས། དེ་ལས་གཉིས་ཁག་ཆེ་ཤོས་ཅིག་ང་བཅས་ར་གི་གསོ་བ་ནང་ཨིན་པས། དེ་ལས་ང་བཅས་ཀྱི་དཔལ་འབྱོར་གྱི་ལས་སྣ་འདི་ཚུ་ནང་ཨིན་པས་ཞུ་ནི་ལགས། ད་དཔལ་འབྱོར་གྱི་ལས་སྣ་བཟུམ་ད་ང་གིས་མདོར་བསྡུས་ཅིག་ཞུ་བ་ཅིན་ད་ང་བཅས་ར་གི་ཏེ་ཨ་ནི་ད་ཨིན་ཌསི་ཊི་རི་ཡལ་པཱརཀ་ཟེར་བཟོ་གྲྭ་འཕྲུལ་ཁང་འདི་ཚུ་བཟོ་ནི་གི་མར་བསམ་རྩེ་ནོར་བུ་སྒང་ཟེར་ས་ལུ་ད་ང་བཅས་ག་ར་མཁྱེན་ས་ཨིན། ད་མར་དགེ་ལེགས་ཕུག་ལས་ད་སོ་སྤོ་བཤུད་འབད་དེ་གིས་སྦེ་ནོར་བུ་སྒང་ཟེར་ས་ལུ་ང་བཅས་ཀྱི་ད་ཕེ་རོ་སི་ལི་ཀོན་གྱི་འདི་ཚུ་ལེ་ཤ་ཨ་ནི་ཚུ་གླིང་ག་འདི་ཚུ་ད་ང་བཅས་ཀྱིས་བཟོ་བའི་བསྒང་ཡོད་ཞུ་ནི་ལགས། དེ་བཟུམ་སྦེ་ར་ད་སློབ་གྲྭ་ལྟེ་བ་ཡོདཔ་ཅིག་དུས་ཅི་ལོ་ནང་འབད་བ་ཅིན་སློབ་གྲྭ་ལྟེ་བ་20དེ་ཅིག་རྫོང་ཁག་རེ་རེ་ལུ་སློབ་གྲྭ་ལྟེ་བ་རེ་རེ་ང་བཅས་ཀྱིས་གཞི་བཙུགས་འབད་དོ་ཞུ་ནི་ལགས། འདི་གི་དོན་ལུ་ཡོདཔ་ཅིག་ཏི་རུ་མ་དངུལ་ཐེར་འབུམ་གཉིས་ལྷགཔ་ཅིག་འདུག་ཞུ་ནི་ལགས། དེ་བཟུམ་སྦེ་ར་ལེ་ཤ་ཨ་ནི་བཟུམ་གྱི་ཏེ་ཨ་ནི་ལེ་ཤ་ཡོད་ཞུ་ནི་ལགས། མ་པ་ང་བཅས་ཀྱི་འཆར་དངུལ་འདི་ད་ང་བཅས་ཀྱིས་ཏེ་ཨ་ནི་སོ་ཨ་ནི་ཡིབ་སྟེ་སྦེ་བཞགཔ་རྩ་ལས་ར་མེན། འཆར་དངུལ་འདི་ག་ར་གིས་ཏེ་མི་སེར་འདི་ཚུ་ག་ར་གིས་ཧ་གོ་ནི་གི་དོན་ལས་ང་བཅས་དངུལ་རྩིས་ལྷན་ཁག་གིས་སྦེ་ཨ་ནི་བཟུམ་ཏེ་ང་བཅས་ཀྱིས་ཨ་ནི་པམ་ཕི་ལེཊ་བཟོ་སྟེ་གིས་སྦེ་ཨ་ནི་ཨིན་ཕོ་གྲ་ཕིཀསི་བཟོ་སྟེ་གིས་སྦེ་ག་ཏེ་བཏངམ་ཨིན་ན་མང་ཤོས་ག་ཅི་བཏངམ་ཨིན་ན། དེ་བཞིན་སློབ་དཔོན་སྐལ་བཟང་གིས་ཞུ་དོ་བཟུམ་སྦེ་ད་ང་ད་རུང་ང་མདོར་བསྡུས་ཞུ་བ་ཅིན་ཤེས་རིག་དང་ཀ་ནེག་ཊི་བི་ཊི་ཏེ་ང་བཅས་ཨར་ཨེན་ཨར་ནང་ཧེལཐ་ནང་འབད་བ་ཅིན་ག་ཏེ་ཚུད་ཨིན་ན། ཊེ་ཌི་ནང་འབད་བ་ཅིན་ག་ཏེ་ཚུད་ཨིན་ན། ཨེ་ནར་ཇི་ནང་འབད་བ་ཅིན་ག་ཏེ་ཚུད་ཨིན་ན། ཨ་ནི་ཚུ་གི་ག་ར་རིམ་པ་བཞིན་དུ་སྦེ་ཨ་ནི་དངུལ་དེབ་ནང་མ་པ་ག་ར་ཀི་དེབ་ནང་ཡང་ཡོད་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་ཅི་ཨ་ནི་ཞུ་དགོ་པས་ལགས། ད་མི་མང་བུ་ལོན་གྱི་སྐོར་ལས་ཅིག་ཞུ་དགོ་པས་ཞུ་ནི་ལགས། ད་ཚོད་རྩིས་དང་འཁྲིལ་ཏེ་གིས་སྦེ་ལྟཝ་འདྲཝ་ཅིག་འབད་བ་ཅིན་ད་མི་མང་གི་བུ་ལོན་འདི་ད་སྤྱི་ཟླ་གསུམ་པའི་གི་སྤྱི་ལོ་2024གི་ཚུན་ཚོད་ལུ་འབད་བ་ཅིན་ཏེ་ག་དེམ་ཅིག་འདུག་ཟེར་བ་ཅིན་ཏེ་ས་ཡ་ལས་བཅད་པ་ཅིན་ཏེ་འབུམ་གཉིས་དང་ཏེ་93དེ་ཅིག་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་མི་མང་གི་བུ་ལོན་ནང་ལུ་གློག་མེ་ལས་བརྟེན་པའི་གི་ཏེ་བུ་ལོན་དང་དེ་ལས་ཏེ་ང་བཅས་ར་འཕྲོད་བསྟེན་མེན་པའི་གི་བུ་ལོན་ཟེར་ཏེ་ཁག་གཉིས་འདུག་ཟེར་ཞུ་ནི། ཨིན་རུང་ཏེ་བུ་ལོན་འདི་བུ་ལོན་གུ་ར་གཞི་བཞག་སྟེ་གིས་སྦེ་ཏེ་དྲི་བ་ཅིག་ཞུ་དགོ་པས་ཞུ་ནི་ལགས། ད་ང་བཅས་ར་གིས་ག་ཅི་སླབ་སྨོ་ཟེར་བ་ཅིན་ཏེ་གློག་མེ་ལས་བརྟེན་པའི་གི་བུ་ལོན་འདི་ཚུ་འདི་ཏེ་ང་བཅས་ར་གློག་མེ་འཕྲུལ་ཁང་འདི་ཚུ་ལས་བརྟེན་ཏེ་གིས་སྦེ་ལོག་ང་བཅས་ཀྱིས་སྤྲོད་ཚུགས་ཟེར་དེ་སྦེ་ར་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་གིས་དེ་སྦེ་བལྟཝ་ད་ལུ་གློག་མེ་ལས་འགུལ་ལེགས་ཤོམ་འགྱོ་དེས་ལགས། ལ་ལུ་ལེགས་ཤོམ་འགྱོ་མ་བཏུབ། ད་སྤུ་ན་གཙང་ཆུ་དང་པ་བཟུམ་ཅིག་འབད་བ་ཅིན་ད་རིས་འབད་བའི་སྒང་ལས་ཏེ་དེ་ནང་ལུ་ཏེ་ང་བཅས་ར་གི་མ་དངུལ་ཟད་འགྲོ་གནམ་མེད་ས་མེད་འགྱོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་མང་བུ་ལོན་འདི་ལོག་བཏབ་ནི་ལུ་ད་འོས་འབབ་ཅིག་ག་དེ་སྦེ་གཟིགས་དོ་ག། ཉེན་ཁ་ཅིག་ག་དེ་སྦེ་འདུག་ག། ཨ་ནི་ཅིག་གསུང་གནང་པ་ཅིན་ལགས། ལགས། མ་པ་ང་ད་ཅི་ཞུ་དོ་བཟུམ་སྦེ་ར་ཨིན། མི་མང་བུ་ལོན་འདི་ད་གཞུང་ག་ར་བྱོན་ཏེ་འབད་རུང་ཏེ་མི་མང་གི་བུ་ལོན་འདི་གནམ་མེད་ས་མེད་བརྟག་དཔྱད་ལེགས་ཤོམ་འབད་དེ་ར་ལེན་པས་ཞུ་ནི་ལགས། ཏེ་ནཱ་གིས་གསུངས་དོ་བཟུམ་འབད་བ་ཅིན་ད་ང་བཅས་གློག་མེ་གི་བུ་ལོན་འདི་ཨིན་ནི་འདི་ཨིན། ང་བཅས་བུ་ལོན་འདི་བུ་ལོན་ར་ཨིན། ཨིན་དེ་ར་འབད་རུང་ང་བཅས་གློག་མེ་གི་བུ་ལོན་འདི་ཏེ་ང་བཅས་ར་གི་ཁོ་ར་གི་སེལཕ་ལི་ཀུའི་ཌེ་ཊིང་སྦེ་ཁོ་ར་གིས་བཏབ་ཚུགསཔ་ཨིན་ཞུ་ནི། ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ད་སྤོ་ན་གཙང་ཆུ་ལས་འགུལ་དང་པ་འབད་བ་ཅིན་ད་ཉེན་ཁ་ཅན་གྱི་ས་གོ་ནང་ཚུད་ཚུདཔ་བཟུམ་སྦེ་ཨིན། ཉེན་ཁ་ཅན་གྱི་ས་གོ་ནང་ཚུད་ཚུདཔ་འདུག། ཨིན་དེ་ར་འབད་རུང་ད་ང་བཅས་ར་གི་ད་ས་བཀོ་ནི་གི་ཨ་ནི་ཆུ་བཞག་གི་ཉེན་ཁ་འདི་ཚུ་ད་ཁོང་གིས་བརྟག་དཔྱད་འབད་དེ་གིས་སྦེ་ལོག་སྟེ་ར་འགོ་བཙུགས་ནི་གི་ཨ་ནི་འདི་འབད་དོ་ཞུ་ནི་ལགས། མ་པ་ཏེ་དེ་འབདཝ་ད་ང་ར་གིས་འབད་བ་ཅིན་འདི་ལུ་གནམ་མེད་ས་མེད་སྐྱོན་གནམ་མེད་ས་མེད་མིན་འདུག། ང་བཅས་གཞུང་གིས་འབད་འབད་ད་ང་བཅས་རྒྱ་གར་གཞུང་དང་འབྲུག་གཞུང་གི་བར་ན་ཁོ་བསྟུན་གྲོས་འབད་དེ་གིས་སྦེ་ད་ལྟོ་ཁོང་གིས་ད་ང་ར་ད་རུང་ང་བཅས་ནུས་ཤུགས་དང་རང་བཞིན་ཐོན་ཁུངས་ཀྱི་བློན་པོ་དགེ་ཚེ་རིང་དང་གཅིག་ཁར་བསྟུན་གྲོས་འབད་འབདཝ་ད་ལུ་ད་ཁོང་གིས་ལཱ་འབད་བའི་ག་ར་ཨིན། ད་མགྱོགས་པ་ར་ཨ་ནི་ཡང་ད་ང་བཅས་འགོ་བཙུགས་སྦེ་འབད་ནི་གི་ཨ་ནི་འདུག་ཞུ་ནི། གོ་སྐབས་འདུག་ཞུ་ནི་ལགས། ཨིན་དེ་ར་འབད་རུང་ད་ཅི་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་བུ་ལོན་འདི་བཏབ་མི་ཚུགས་པའི་ཉེན་ཁ་ཡོད་པ་ཟེར་བ་ཅིན་འདི་ད་ཨ་ནི་འདི་ང་བཅས་ར་རྒྱལ་ཁབ་འདི་ཏེ་ཨིན་སོལ་ཝེནཊ་འགྱོ་ནི་གི་ཏེ་ཉེན་ཁ་མེད་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་གཞུང་ག་ར་བྱོན་ཏེ་འབད་རུང་ང་བཅས་ར་རྒྱལ་ཁབ་ཀྱི་ཏེ་དམིགས་ཡུལ་སྒྲུབ་ནི་འདི་ང་བཅས་ར་ཨ་ནི་ལོ་ལེསི་སི་ཊེཊ་འདི་ང་བཅས་ར་ཁྲིམས་མཐུན་དང་འབད་དགོ་ནི་འདི་གིས་ཏེ་ང་བཅས་ཀྱིས་ཨ་ནི་བུ་ལོན་འདི་ཚུ་བཏབ་ཚུགས་ཞུ་ནི་ལགས། ལགས། ད་གློག་མེ་མ་ཡིན་པའི་གི་འདི་ནང་ལུ་ལགས། ད་འཕྲུལ་རྟིང་ལས་མ་ཡིན་པའི་གི་བུ་ལོན་འདི་ཚུ་ཡང་ད་ད་ལྟོ་གསུངས་མི་བཟུམ་སྦེ་ར་ད་ང་བཅས་ཀྱིས་ད་འདི་ནང་ལུ་ཉེན་ཁ་ཅིག་ག་ནི་ཡང་མེད་པས་ན་ལགས། འདི་ཚུ་མ་པ་ད་ད་ཅི་ཞུ་དོ་བཟུམ་སྦེ་ཉེན་ཁ་མེད་ཟེར་རྩ་ལས་ར་མེན། ལགས། དེ་འབདཝ་ད་ལུ་གཞུང་གིས་ད་ག་ར་འབད་དེ་གིས་སྦེ་ང་བཅས་བུ་ལོན་ད་བུ་ལོན་ལེན་མི་སྐབས་ལུ་ད་དཔེ་ད་ཨ་ནི་བཟུམ་ཞུ་བ་ཅིན་ད་ལྟོ་གློག་མེ་མེན་པའི་གི་བུ་ལོན་འདི་ད་ལྟོ་ང་བཅས་ར་གི་ཡོངས་བསྡོམས་ཀྱིས་འབད་བ་ཅིན་ཡོདཔ་ཅིག་ད་ཐེར་འབུམ་125དེ་ཅིག་འདུག་ཞུ་ནི་ལགས། ཨ་ནི་གི་ནང་འཁོད་ལུ་ད་གློག་མེ་གི་ལ་ལུ་ཅིག་ཀོ་མར་ཤལ་གྱི་ཨ་ནི་ཀོ་མར་ཤལ་གྱི་ང་བཅས་ཀྱི་ཨ་ནི་ད་ཚོང་འབྲེལ་གྱི་དོན་ལས་ཨ་ནི་ལེན་ལེནམ། ཏེ་ལ་ལུ་ཅིག་ང་བཅས་ར་གི་ཏེ་སེན་ཊྲལ་བེངཀ་ཟེར་ང་བཅས་རྒྱལ་གཞུང་དངུལ་ལས་དབང་འཛིན་གྱི་ཏེ་ཁོང་གིས་ལེན་ལེནམ། དེ་ལས་ང་བཅས་ར་གི་ཏེ་འཆར་དངུལ་གྱི་དོན་ལས་ལེན་ལེནམ་ཡོདཔ་ཅིག་ཐེར་འབུམ་107དེ་ཅིག་ཡར་སོང་ཞུ་དེ་ལགས། ཏེ་དེ་ལས་ཨ་ནི་ཚ་གྱང་ལང་སྟེ་གིས་སྦེ་ར་སྔོན་མ་མི་སེར་དམངས་གཙོའི་ཚོགས་པ་ཏེ་གཞུང་གཉིས་པ་གི་སྐབས་ལུ་ཡང་ང་བཅས་ཀྱིས་མི་མང་བུ་ལོན་གྱི་ཨ་ནི་སྲིད་བྱུས་ཅིག་བརྩམས་ཏེ་གིས་སྦེ་མི་མང་བུ་ལོན་འཛིན་སྐྱོང་སྲིད་བྱུས་ཅིག་འཐབ་སྟེ་གིས་སྦེ་ཨ་ནི་འདི་བསྒྱུར་བཅོས་འགྱོ་སྟེ་གིས་སྦེ་ད་ལྟོ་འབད་བ་ཅིན་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ཨ་ནི་ནང་ལུ་ད་ང་བཅས་ར་གི་ཏེ་འཆར་དངུལ་ལུ་བརྟེན་པའི་གི་བུ་ལོན་འདི་ད་ག་དེམ་ཅིག་འགྱོ་སྟེ་འབད་རུང་ཏེ་ང་བཅས་ར་གི་ཨ་ནི་ང་བཅས་ར་གི་ཇི་ཌི་པི་གི་ཨ་ནི་རེཊ་ནང་ལུ་ཐོན་སྐྱེད་ཡོང་འབོར་ལས་ ལགས། བརྒྱ་ཆ་ཐོན་སྐྱེད་ཡོང་འབོར་ལས་བརྒྱ་ཆ་55ལས་ནམ་ར་འབད་རུང་ལྷག་ནི་མི་འོང་ཟེར་འདུག་ལགས། ད་ལྟོ་འབད་བ་ཅིན་ད་ལྟོ་གི་གནས་ཚད་ནང་འབད་བ་ཅིན་འདི་ཨ་ནི་བརྡ་དོན་འདི་ཡོདཔ་ཅིག་བརྒྱ་ཆ་40.2དེ་ཅིག་ཙམ་ཅིག་འདུག་ཞུ་ནི། ཚད་གཞི་གི་ནང་འཁོད་ནང་ར་འདུག་སྨོ་ལགས། ཚད་གཞི་གི་ནང་ཟེར་ར་འདུག། ལགས། དེ་ལས་དུས་ཅི་འབད་བ་ཅིན་ད་ང་བཅས་ཀྱི་ད་དུས་ཅི་གི་ཨ་ནི་ང་འཆར་དངུལ་གྱི་ནང་འབད་བ་ཅིན་ང་བཅས་ར་གི་ཏེ་ཨ་ནི་དམིགས་ཡུལ་འདི་ཅིག་ག་ཅི་སྒྲུབ་དོ་ཟེར་བ་ཅིན་ཏེ་ང་བཅས་ཀྱི་བུ་ལོན་འདི་ད་ཨ་ནི་55མེན་པར་འབད་ཞིནམ་ལས་45གི་ནང་འཁོད་ལུ་བཞག་ནི་ཟེར་ཅིག་ང་བཅས་ཀྱི་ད་ད་ལྟོ་ང་བཅས་ཀྱི་ད་འཆར་དངུལ་གྱི་སྲིད་བྱུས་འདི་འདི་ཨིན་ཞུ་ནི་ལགས། ལགས། སྐལ་བཟང་། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་ལྟོ་ནཱ་མི་རྗེ་གིས་གསུངས་མི་གུ་ཞུ་དགོ་པས་ལགས། ད་ང་བཅས་ར་ནང་འཁོད་ཐོན་སྐྱེད་ཡོང་འབོར་གྱི་སྐོར་ལས་ལགས། ད་གོ་རོསི་ཌོ་མེསི་ཊིག་པོ་རོ་ཌག་འདི་ཨིན་པས་ལགས། ད་ང་བཅས་ར་གི་ནང་འཁོད་ཐོན་སྐྱེད་ཡོང་འབོར་ལས་བརྟེན་ཏེ་གིས་སྦེ་ད་རེས་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་འདི་ཏེ་ང་བཅས་ར་གི་ཏེ་འདི་ནང་ལུ་ཡར་རྒྱས་འགྱོ་དོ་ཨིན་མེན་ན། མར་བབས་འགྱོ་དོ་ཨིན་ན། ཏེ་གཙོ་ངོ་མ་ཏེ་དཔལ་འབྱོར་འཕྲོད་བསྟེན་འདི་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཤེསཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རེས་ཏེ་གཞུང་གི་ཁས་བླངས་ནང་ཡང་ག་ཅི་ཚུད་དེ་ཡོད་ཟེར་བ་ཅིན་ཏེ་ང་བཅས་ར་ནང་འཁོད་ལས་ཐོན་པའི་གི་ཏེ་ཡོང་འབོར་འདི་ཏེ་ཡུ་ཨེསི་ཌོ་ལར་གུ་ཕབ་སྟེ་གིས་སྦེ་དེ་ནང་ལུ་ད་ཐེར་འབུམ་གཉིས་དང་ཏེ་ཚག་ལྔ་ལས་ད་རེས་ཐེར་འབུམ་ཏེ་ལྔ་གུ་དེ་སྦེ་ཡར་སེང་འབད་ནི་ཨིན་ཟེར་ཁས་བླངས་དང་འཁྲིལ་ཏེ་གིས་སྦེ་ད་རེས་མཛད་ཡང་མཛད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དེ་ཚུ་ཏེ་ཏིག་ཅིག་ག་དེ་སྦེ་མཛད་ཅི་ག་ཟེར་མི་ཅིག་ལགས། ལགས་ལགས། བཀའ་དྲིན་ཆེ། སློབ་དཔོན་སྐལ་བཟང་། མ་པ་ང་བཅས་ར་གི་ང་བཅས་འཆར་གཞི་13པ་གི་ཨ་ནི་ཡུན་རིང་གི་འཆར་གཞི་འདི་ཡོདཔ་ཏེ་སྤྱི་ལོ་2034ལུ་ཏེ་ལོ་10གྱི་རིང་ལུ་སྦེ་བཞག་སྟེ་ཡོད། ཏེ་ང་བཅས་འཆར་གཞི་ལོ་13པའི་གི་འཆར་གཞི་ནང་འབད་བ་ཅིན་འདི་ད་ཅི་ནཱ་གིས་གསུངས་དོ་བཟུམ་སྦེ་ར་ཨིན། ད་ལྟོ་ཡོད་མི་གི་གནས་ཚད་འདི་ནང་འཁོད་ཐོན་སྐྱེད་ཡོང་འབོར་ཏེ་ཡུ་ཨེསི་ཌོ་ལར་ཐེར་འབུམ་གཉིས་དང་ཚག་ལྔ་ཕྱེད་ཀ་ལས་ཏེ་ང་བཅས་ལོག་ཐབས་བཟོ་ནི་གི་དམིགས་པ་ཨིན་ཞུ་ནི་ལགས། དམིགས་པ་འདི་ནུག་པ་སྒྲུབ་ནི་གི་དོན་ལས་ད་ལྟོ་ང་བཅས་ཀྱིས་ལཱ་འདི་ཚུ་ག་ཅི་ར་འབད་དེ་འབད་རུང་ད་ང་བཅས་ར་གི་སེཀ་ཊར་ཟེར་ལས་སྡེ་འདི་ཚུ་ད་སོ་ནམ་གྱི་འབད་བ་ཅིན་ད་སྔོན་མ་ཡོདཔ་ཅིག་བརྒྱ་ཆ་ཐེར་འབུམ་ ཡ་30་དེ་ཅིག་ཡོད་མི་གི་ནང་ལས་ང་བཅས་ཐེར་འབུམ་59བཀལ་ནི་གི་བརྒྱ་ཆ་འདི་ཚུ་དེ་ལས་ལས་སྡེ་འདི་ཚུ་གི་ལཱ་འདི་ཚུ་ཨ་ནི་སྒྲུབ་དགོ་པས། ལྟ་བཤལ་འདི་ཚུ་འབད་བ་ཅིན་སྔོན་མ་བརྒྱ་ཆ་2ཡོད་མི་འདི་གིས་ཏེ་ཡོདཔ་ཅིག་བརྒྱ་ཆ་ཨ་ནི་སྦོམ་ཨ་ནི་སྦེ་བཟོ་ནི་འདི་ག་ར་ཁོང་གི་ཨ་ནི་དམིགས་གཏད་འདི་ཚུ་ཏེ་ག་ཊར་གེཊ་འདི་ཚུ་ང་བཅས་ག་ར་བཟོ་སྟེ་ཡོད་ཞུ་ནི་ལགས། དེ་འབད་ནི་འདི་གིས་ཏེ་དེ་མ་ཚད་ད་ཅི་ཞུ་བཟུམ་སྦེ་ང་བཅས་དཔལ་འབྱོར་ལྷན་ཐབས་ཀྱི་མ་དངུལ་ལུ་བརྟེན་ཏེ་གིས་སྦེ་ཐེར་འབུམ་15ང་བཅས་རའི་དཔལ་འབྱོར་ནང་ཚུད་པའི་སྐབས་ལུ་ཏེ་མཱལ་ཊི་པི་ལ་ཡར་ཨི་ཕེཀཊ་འགྱོ་སྟེ་གིས་སྦེ་ཨ་ནི་འདི་ཚུ་གིས་ད་དེ་ལས་ད་ཅི་ང་གིས་ད་ཆུ་བཏོན་གློག་མེ་གི་འདི་ཚུ་ང་བཅས་ཀྱི་ནང་ཏེ་དཔལ་འབྱོར་རྒྱ་ཁྱབ་ཀྱི་ཨི་ཀོ་ནོ་མིག་ཕེརེམ་ཝརཀ་ནང་མེད་མ་ཚུད་དེ་འབད་རུང་ཡང་ཨ་ནི་འདི་ཚུ་གིས་སྦེ་འགྱོ་སྦེ་ད་ང་བཅས་དམིགས་པ་འདི་འདི་ཨིན་ཞུ་ནི་ལགས། ད་ཅི་ཞུ་རུང་ནཱ་གིས་གསུངས་བཟུམ་སྦེ་ཨིན། ང་བཅས་རའི་དཔལ་འབྱོར་ནང་འཁོད་ཐོན་སྐྱེད་ཡོངས་འབོར་འདི་ད་ལྟོ་ཡོད་མི་གི་ཏེ་ཐེར་འབུམ་ཕྱེད་དང་གསུམ་གྱི་ནང་ལས་ཕྱེད་དང་གསུམ་ལས་ཏེ་ལྷག་སྟེ་གིས་སྦེ་ཕྱེད་དང་ནང་འཁོད་ཐོན་སྐྱེད་ཡོངས་འབོར་ཡུ་ཨེསི་ཌོ་ལར་ཐེར་འབུམ་5བཟོ་ནི། དེ་ལས་ང་བཅས་ཏེ་ཡུན་རིང་གི་འཆར་གཞི་ནང་འབད་བ་ཅིན་ཏེ་ཡོདཔ་ཅིག་ལོག་ལྟབ་བཞི་ལྟབ་སྦེ་བཟོ་སྟེ་གིས་སྦེ་ཏེ་2034ལུ་འདི་ཏེ་ཐེར་འབུམ་10ད་བཟོ་ནི་གི་ཏེ་དམིགས་པ་ཨིན་ཞུ་ནི་ལགས། འདི་ང་བཅས་ཀྱིས་འགྲུབ་ཚུགས་ཞུ་ནི་ལགས། ཏེ་འགྲུབ་ཚུགས་མི་འདི་ག་ཅི་སྨོ་ཟེར་བ་ཅིན་མ་པ་ང་བཅས་ཏེ་ང་བཅས་ཀྱིས་དམིགས་པ་ཅིག་བསྐྱེད་དགོ་པས་ལགས། དམིགས་པ་ཅིག་ང་བཅས་ཀྱིས་ཏེ་ང་བཅས་མདའ་རྐྱབ་པའི་སྐབས་ལུ་ཏེ་ཨ་ཕི་འབའ་འདི་དཔག་ཚད་འདི་མ་བཀལ་བ་ཅིན་ཐོན་མི་ཚུགས་པས་ཞུ་ནི་ལགས། ཏེ་འདི་ང་བཅས་ཀྱིས་འབད་ཚུགས་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་ལོ་ལྔའི་འཆར་གཞི་ཏེ་13པའི་གི་ནང་ལུ་ཏེ་འཆར་དངུལ་ཚུ་ཏེ་འདི་ནང་ལུ་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར། འདི་ནང་དོན་ལས་ད་རིས་ང་བཅས་ར་རྩིས་ལོ་2024དང་ཏེ་25གི་ནང་ལུ་འབད་བ་ཅིན་ད་ལོ་གཅིག་གི་ནང་འཁོད་ལུ་ད་ང་བཅས་འདི་མགྱོགས་པ་ར་དགོ་པའི་གི་ཏེ་འཆར་དངུལ་འདི་མེད་པ་ལགས། འདི་ཚུ་ཡང་གྲ་སྒྲིག་ཅིག་ག་དེ་སྦེ་ཚུད་ཡོད་ག་ཟེར་མི་ཅིག་ལགས། ལགས། ལགས་སློབ་དཔོན་སྐལ་བཟང་། ཨ་ནི་ད་ལོ་འཆར་གཞི་13པ་གི་ད་ནང་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་ཏེ་ཨ་ནི་ཡོངས་བསྡོམས་འབད་བ་ཅིན་འདི་ཐེར་འབུམ་512ཨིན། 512 དང་ཚག་283ལགས། ལགས། ཨ་ནི་ལགས་མ་པ་ཨ་ནི་གི་ཏེ་ང་བཅས་ཀྱི་ཏེ་རྒྱུན་སྐྱོང་གི་མ་དངུལ་རྒྱུན་སྐྱོང་གི་འབད་བ་ཅིན་འདི་ཏེ་ཐེར་འབུམ་267 དང་ཚག་283དེ་ཅིག། དེ་ལས་གསར་སྒྲུབ་ཀྱི་མ་དངུལ་འབད་བ་ཅིན་འདི་ཐེར་འབུམ་245ཨིན། ཏེ་དེ་ལས་ཨ་ནི་གི་ནང་འཁོད་ནང་ལུ་ད་ལྟོ་ང་བཅས་ར་གི་ནང་ང་བཅས་ཀྱི་རི་སོརསི་འདི་ཐོན་ཁུངས་འདི་ག་དེམ་ཅིག་ད་ལྟོ་ང་བཅས་ཀྱི་ཨ་ནི་ཁུངས་སྐྱེལ་འདི་ཡོད་ཟེར་བ་ཅིན་འདི་ཡོདཔ་ཅིག་ཐེར་འབུམ་456ལྷགཔ་ཅིག་ད་ཏེ་ང་བཅས་ཐོབ་སྟེ་ཡོད་ཞུ་ནི་ལགས། དེ་གི་ནང་ནས་ལས་ང་བཅས་ག་ར་གིས་མཁྱེན་ས་ཨིན། ང་བཅས་ནང་འཁོད་ཀྱི་འོང་འབབ་དང་དེ་ལས་ང་བཅས་རྒྱ་གར་གཞུང་གིས་ཐེར་འབུམ་85ང་བཅས་ལུ་གནང་ཡི། དེ་ལས་ཏེ་འཛམ་གླིང་གཞན་མི་གིས་རོགས་རམ་འབད་མི་ནང་ལས་ཡོདཔ་ཅིག་ཐེར་འབུམ་40དེ་ཅིག་འབད་བའི་སྐབས་ལུ་ཡོདཔ་ཅིག་ད་ལྟོ་ནང་ཐོན་ཁུངས་འདི་ཡོདཔ་ཅིག་ཐེར་འབུམ་456དེ་ཅིག་ཡོད་ཞུ་ནི་ལགས། དེ་གི་རྩིས་ཆད་འདི་ད་ལྟོ་ང་བཅས་ཐེར་འབུམ་55ལྷགཔ་ཅིག་རྩིས་ཆད་ཡོད་ཞུ་ནི་ལགས། ད་ལྟོ་རྩིས་ཆད་འབད་བའི་སྐབས་ལུ་ད་ལྟོ་ང་བཅས་ར་གི་རི་སོརསི་ཏེ་རི་སོརསི་མོ་བི་ལའི་ཛེ་ཤཱན་ཟེར་ང་བཅས་ར་གི་ཏེ་ཨ་ནི་ཐོན་ཁུངས་འདི་ཚུ་འཚོལ་བའི་སྒང་ར་ཨིན་ཞུ་ནི་ལགས། ཏེ་ཁག་ཆེ་ཤོས་ཅིག་ང་བཅས་ཀྱི་ཐོན་ཁུངས་ཁག་ཆེ་ཤོས་ཅིག་ང་བཅས་ར་གི་ཏེ་གནམ་གཤིས་འགྱུར་བ་ལས་བརྟེན་པའི་གི་ཏེ་ཀ་ལའི་མེཊ་ཕཱནཌ་ཨ་ནི་འདི་ཚུ་ནང་ལས་ད་ལྟོ་ང་བཅས་ཀྱིས་ལག་པར་ག་ར་ཡོད་ཞུ་ནི་ལགས། ང་བཅས་ཀྱིས་ཏེ་མངམ་ཐོབ་ནི་གི་གོ་སྐབས་ཡོད། ཏེ་དེ་འབད་ནི་འདི་གིས་རྩིས་ཆད་འདི་ཨ་ནི་ཨིན་ལགས། ཨ་ནི་འདི་ད་ལྟོ་ང་གིས་ཞུ་མི་འདི་ཏེ་འཆར་གཞི་13པའི་ནང་ཨིན། ལགས། ད་ལྟོ་ང་བཅས་ཀྱི་ད་ལོ་དང་པ་གི་འཆར་གཞི་ནང་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ང་བཅས་ཀྱི་འཆར་དངུལ་འདི་ཡོདཔ་ཅིག་བསྡོམས་ཀྱིས་ཐེར་འབུམ་97ལྷགཔ་ཅིག་མས། ཏེ་འདི་གི་ནང་ལུ་ཏེ་གསར་སྒྲུབ་ཀྱི་མ་དངུལ་འབད་བ་ཅིན་ཐེར་འབུམ་38ལྷགཔ་ཅིག་ཡོད། ཏེ་རྒྱུན་སྐྱོང་གི་མ་དངུལ་འབད་བ་ཅིན་ཐེར་འབུམ་50ལྷགཔ་ཅིག་ཡོད་ཞུ་ནི་ལགས། འདི་གི་ནང་ལུ་ཏེ་ད་ལྟོ་རྩིས་ཆད་འདི་ད་ལྟོ་ང་བཅས་ཐོན་ཁུངས་ཡོད་མི་འདི་ད་ཐོན་ཁུངས་ཡོད་མི་འདི་ང་བཅས་རི་སོརསི་ཡོད་མི་འདི་ཡོདཔ་ཅིག་ད་ཐེར་འབུམ་73ལྷགཔ་ཅིག་ཨིན་པས་ཞུ་ནི་ལགས། ལགས་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ཏེ་སྤྱི་ལོ་2013ལས་ཏེ་2018ཀྱི་ཏེ་དེ་ནང་ལུ་གཞུང་སྐྱོང་བའི་སྐབས་ལུ་འབད་རུང་ར་ད་ང་བཅས་ར་ས་གནས་གཞུང་ནང་ལུ་ཡང་གནམ་མེད་ས་མེད་ཤུགས་བཏོན་ཏེ་གིས་ཕྱག་ལཱ་མཛད་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་རེས་ཏེ་གཞུང་གི་གནས་ཡུན་ནང་ལུ་བཟུམ་ཅིག་འབད་རུང་ཏེ་ས་གནས་གཞུང་ནང་ལས་ཕར་ང་བཅས་ར་གི་མི་སེར་ཆ་ཁྱབ་འདི་ནང་ལུ་ཕྱག་ལཱ་ཏེ་གཡུས་ཁ་ད་ང་བཅས་ར་གི་ད་རེས་གནས་སྟངས་འདི་ཏེ་གཡུས་སྒོ་ནང་ལས་ཏེ་ང་བཅས་ར་ནཱ་ཁྲོམ་ཁ་ལུ་ཏེ་དེ་སྦེ་གནས་སྤོ་འགྱོ་ཨ་ནི་བཟུམ་མའི་གི་དཀའ་ངལ་ལེ་ཤ་ཐོན་མི་གི་ནམ་དུས་ལུ་འདི་ཚུ་ང་བཅས་ར་གི་ཏེ་མར་གཡུས་ཁ་ལུ་ར་དེ་སྦེ་སོ་ནམ་ནི་གི་ལཱ་ནང་འབད་རུང་ཏེ་ག་ཅི་གི་ཐད་ལུ་འབད་རུང་ཏེ་འདི་ཚུ་བཞག་དགོ་པ་ཅིན་ང་བཅས་ར་གི་ཏེ་ས་གནས་གཞུང་ནང་ལུ་ཕྱག་ལཱ་ལེགས་ཤོམ་སྦེ་མཛད་དགོ་པས་ཟེར་ཞུ་ནི་ལགས། སྔོན་མ་ལས་ཡང་མཛད་དེ་ད་རེས་མ་འདྲཝ་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ལགས་སོ། བཀའ་དྲིན་ཆེ་ལགས་སྐལ་བཟང་། མ་པ་ད་ས་གནས་གཞུང་འདི་ད་ང་བཅས་མི་དབང་མངའ་བདག་རིན་པོ་ཆེ་གིས་ཡང་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ས་གནས་གཞུང་འདི་ཏེ་གཞུང་ཆུང་ཀུ་ཅིག་རྩ་ལས་ར་མེན་ཟེར། ས་གནས་གཞུང་འདི་ང་བཅས་མི་སེར་གྱི་སྦོ་ལོགས་ཁར་ཡོད་མི་གི་གཞུང་ཁག་ཆེ་ཏོག་ཏོ་ཅིག་གསུངས་ཡོདཔ་ལས་བརྟེན་ཏེ་གིས་ང་བཅས་ད་ལྟོ་གཞུང་གི་ཁ་ཐུག་ལས་འབད་རུང་ཡང་ཏེ་ས་གནས་གཞུང་འདི་ཚུ་ལུ་གནམ་མེད་ས་མེད་བརྩི་མཐོང་བསྐྱེད་དེ་གིས་སྦེ་ར་ཏེ་ང་བཅས་ཀྱི་ཏེ་ལོ་ལྟར་གྱི་འཆར་དངུལ་དང་འབད་རུང་ཡང་འདྲ་བས་ཏེ་ང་བཅས་འདི་ཚུ་ཏེ་ག་ར་ང་བཅས་ཀྱིས་ཏེ་ཨ་ནེ་སྦེ་ར་འབད་དོ་ཞུ་ནི་ལགས། ཏེ་ང་བཅས་ད་འཆར་གཞི་13པའི་གི་ནང་ལུ་ང་བཅས་ས་གནས་གཞུང་ལུ་ཏེ་མ་དངུལ་ཡང་འབོར་ཆེ་ཏོག་ཏོ་སྦེ་ང་བཅས་བགོ་བཀྲམ་འབད་དོ་ཞུ་ནི་ལགས། ཏེ་བགོ་བཀྲམ་འདི་ཡང་ཏེ་ས་གནས་གཞུང་གི་ཏེ་ས་གནས་གཞུང་ཟེརཝ་ད་མ་པ་ང་བཅས་ག་ར་མཁྱེན་སྨོ་ལགས། ཏེ་རྒེད་འོག་205ཡོད། རྫོང་ཁག་21ཡོད། ཏེ་ཁྲོམ་ད་ལྟོ་ཁྲོམ་འདི་ཀ་པ་བཞི་ཙམ་ཅིག་འདུག་ཞུ་ནི་ལགས། ཨ་ནི་འདི་ང་བཅས་ས་གནས་གཞུང་ཨ་ནི་གི་ནང་འཁོད་ནང་ལུ་ད་ལྟོ་ཁོང་གིས་ཏེ་མ་དངུལ་བགོ་བཀྲམ་ཐོབ་ནི་གི་དོན་ལས་ཏེ་བགོ་བཀྲམ་ཐོབ་སའི་གི་ཡུལ་གསུམ་ཡོད་ཞུ་ནི་ལགས། གནས་སྐབས་གསུམ་ཡོད། དང་པ་དང་པ་ར་སྟབས་གཅིག་གནང་སྦྱིན་ཟེར་བོལོཀ་གི་རེནཊ། ལགས། ང་བཅས་བོལོཀ་གི་རེནཊ་གི་དོན་ལས་ཏེ་རྒེད་འོག་ནང་འབད་བ་ཅིན་ཏེ་ཡོདཔ་ཅིག་བོལོཀ་གི་རེནཊ་ནང་འབད་བ་ཅིན་ཐེར་འབུམ་13དེ་ཅིག་ཆགས་ཏེ་ཡོད་ཞུ་ནི་ལགས། ཏེ་དེ་བཟུམ་སྦེ་ར་ང་བཅས་རྫོང་ཁག་ནང་ཡང་བོལོཀ་གི་རེནཊ་ཡོདཔ་ཅིག་ཐེར་འབུམ་10དེ་ཅིག། དེ་ལས་ཁྲོམ་འདི་ཀ་པ་བཞི་ལུ་ཏེ་ཐེར་འབུམ་11ཡོད་ཞུ་ནི་ལགས། ལགས། ཏེ་དེ་ལས་འདི་གི་ཐོག་ཁ་ལུ་ང་བཅས་ད་རྒྱ་གར་གཞུང་གི་གོང་འཕེལ་ཆུང་བའི་གི་ལས་རིམ་ཟེར་སི་མོལ་ཌི་བེ་ལོབ་མེནཊ་གི་རེནཊ་ཨེསི་ཌི་པི་པྲོ་ཇེཀཊ་ཨ་ནི་ནང་ལས་ཡོདཔ་ཅིག་ཐེར་འབུམ་10ག་ར་ང་བཅས་ས་གནས་གཞུང་ལུ་ཚུད་དེ་ཡོད་ཞུ་ནི་ལགས། ཨ་ནི་གི་ནང་འཁོད་ཐེར་འབུམ་10གི་ནང་ལས་ཏེ་ཐེར་འབུམ་བདུན་འདི་ང་བཅས་རྒེད་འོག་205ལུ་ཨིན། ཐེར་འབུམ་གཅིག་དང་ཕྱེད་ཀ་འདི་ཁྲོམ་སྡེ་ལུ་ཨིན། ཐེར་འབུམ་གཅིག་དང་ཕྱེད་ཀ་འདི་རྫོང་ཁག་ལུ་ཨིན་ཞུ་ནི་ལགས། ལགས། འདི་མ་ཚད་ད་རུང་ང་བཅས་པི་ཊི་ཨེ་དང་ཨ་ནི་ཚུ་འབད་དོ་ཏེ་ཡོངས་བསྡོམས་ཀྱིས་ང་བཅས་ཀྱི་ས་གནས་གཞུང་ལུ་ཏེ་ལོ་ལྔ་གི་ནང་འཁོད་ལུ་ང་བཅས་ཀྱི་ས་གནས་གཞུང་ལུ་ཡོདཔ་ཅིག་ཐེར་འབུམ་72ལྷགཔ་ཅིག་ཐོན་ཏེ་ཞུ་ནི་ལགས། ལགས། 72ལྷགཔ་ཅིག་ཐོན་ཏེ་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཕྱིར་ཚོང་དང་ནང་འདྲེན་གྱི་ཏེ་ཁྱད་པར་གྱི་སྐོར་ལས་ཅིག་ཞུ་དགོ་པས་ཟེར་ཞུ་ནི་ལགས། ཏེ་ད་རིས་ང་བཅས་ར་གི་ད་བེ་ལེནསི་ཨོཕ་ཊེ་ཌི་མེན་པ་ལགས། ད་འདི་ང་བཅས་ར་དངུལ་རྩིས་ལྷན་ཁག་གིས་ད་འདི་ནང་ལུ་ཏེ་ཚད་གཞི་ཅིག་བལྟ་སྟེ་གིས་སྦེ་ཏེ་འབད་ཞུ་འདི་ནང་ལུ་ད་ང་བཅས་ར་རྒྱལ་གཞུང་ཚོང་འབྲེལ་གནས་སྡུད་ཨིན་མས་ལགས། འདི་ནང་ལུ་བལྟ་འབདཝ་ད་ལུ་ད་ཕྱིར་ཚོང་འདི་ཏེ་ང་བཅས་ར་གི་ལོ་ཨ་རྟག་ར་ཏེ་ཕྱིར་ཚོང་འདི་ཉུང་སུ་ཅིག་སྦེ་ཏེ་ང་བཅས་ར་གི་ནང་འདྲེན་འདི་མང་སུ་ཅིག་སྦེ་དེ་སྦེ་ར་འགྱོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་རིས་གཞུང་གི་ཁ་ཐུག་ལས་འབད་དེ་འབད་ཞུ་རུང་ད་ཕྱིར་ཚོང་འདི་འདི་ནང་ལུ་ང་བཅས་ཀྱིས་ཏེ་མང་སུ་ཅིག་འབད་ནི་དང་ནང་འདྲེན་འདི་ཏེ་ཉུང་སུ་ཅིག་འབད་ནི་གི་དོན་ལས་ཐབས་ལམ་རེ་འདི་ནང་ལུ་ད་རིས་ཏེ་འཆར་དངུལ་གྱི་ནང་ལུ་འབད་དེ་འབད་ཞུ་རུང་ག་དེ་སྦེ་ཅིག་ཏེ་སྒྲིག་ཅིག་འབད་ག་ཟེར་མི་ཅིག་ལགས། ལགས་སོ། མ་པ་ནཱ་གིས་གསུངས་དོ་བཟུམ་ཨིན། ང་བཅས་འབྲུག་རྒྱལ་ཁབ་འདི་རྒྱལ་ཁབ་ཆུང་ཀུ་རྒྱལ་ཁབ་ཆུང་ཀུ་འདི་ཨིན་དེ་འབད་རུང་ཏེ་ནང་འདྲེན་འཐབ་པའི་གི་རྒྱལ་ཁབ་ཅིག་ཨིན་ཞུ་ནི་ལགས། ག་ར་ང་བཅས་ཏེ་བཟའ་འཐུང་རིགས་ལས་ཅ་ནམ་རིགས་ལས་ས་སོ་ཏོ་ལས་འགོ་བཙུགས་ཏེ་ག་ར་ནང་འདྲེན་འཐབ་དགོ་པས་ལགས། དེ་འབད་ནི་འདི་གིས་ཏེ་ང་བཅས་ཏེ་ང་གིས་ཏེ་ང་ཆ་རོགས་འདི་ཚུ་ལུ་སླབ་ཨིན། ང་གཞུང་ག་ར་འོང་སྟེ་འབད་རུང་ང་བཅས་ཨ་ནི་ཕོན་ཌ་མེན་ཊལ་འདི་ཚུ་ཅེནཇ་མ་འབད་བ་ཅིན་ང་བཅས་བསྒྱུར་བཅོས་མ་འབད་བ་ཅིན་ང་བཅས་ར་རྒྱལ་ཁབ་འདི་ནང་ལོགས་སུ་སོང་ནི་གི་ཉེན་ཁ་འདུག་ཟེར། དེ་འབད་ནི་འདི་གིས་ད་ལྟོ་ང་བཅས་ད་ཅི་ཞུ་དོ་བཟུམ་སྦེ་དཔལ་འབྱོར་ལྷན་ཐབས་ཀྱི་མ་དངུལ་ཐེར་འབུམ་15གི་ནང་ལས་མང་ཤོས་ར་ང་བཅས་ཨིམ་པོརཊ་འདི་ཚུ་ག་དེ་སྦེ་སབ་སི་ཊི་ཊིའུཊ་འབད་ན། ཏེ་ང་བཅས་ནང་ན་ལས་ཐོན་ཏེ་གིས་སྦེ་ང་བཅས་ར་གི་པྲོ་ཌག་ང་བཅས་ར་གི་ཐོན་ཁུངས་འདི་ཚུ་ག་དེ་སྦེ་གྲུབ་ཚུགས་ག་ཨ་ནི་འདི་ཚུ་མངམ་ག་ཚུགས་ག་ཨ་ནི་འདི་ཚུ་ཨིན་ཟེར་ཞུ་ནི་ལགས། འཆར་དངུལ་ནང་འབད་རུང་ཡང་ད་ལྟོ་ང་བཅས་ཀྱིས་ད་ལྟ་བཤལ་ལས་བརྟེན་ཏེ་གིས་སྦེ་ཨ་ནི་ལྟ་བཤལ་ལུ་བརྟེན་ཏེ་གིས་སྦེ་ཕྱི་ཁ་གི་མི་ཚུ་ང་བཅས་ནང་ན་འོང་། ཏེ་ཁོང་གིས་ང་བཅས་ཨེསི་ཌི་པི་ཟེར་ཡུན་བརྟན་གོང་འཕེལ་གྱི་ང་བཅས་ཀྱི་ཕི་འདི་ཚུ་སྨོ་ལགས། ཨེསི་ཌི་ཨེཕ་འདི་ཚུ་དེ་ལས་ཁོང་ནཱ་འོངམ་ད་ལུ་ང་བཅས་ཟ་ཁང་ནང་སྡོད། ང་བཅས་ར་གི་ཉལ་ཁང་ནང་སྡོད། ཏེ་ང་བཅས་ར་གི་ཏེ་གནམ་གྲུ་གི་གླ་འདི་ཚུ་སྤྲོད། ཨ་ནི་འབདཝ་ད་ལུ་ཁོང་གིས་ང་བཅས་ཀྱི་ཨ་ནི་ཨེ་ཀའུནཊ་ཀ་རེནཊ་ཨེ་ཀའུནཊ་བེ་ལེནསི་ཟེར་ང་བཅས་ཊེ་ཌིང་འདི་ཚུ་གིས་ཏེ་གནམ་མེད་ས་མེད་ཕན་མས་པ་ལགས། ཏེ་དེ་བཟུམ་སྦེ་མ་པ་ཏེ་ང་བཅས་ར་ག་ར་མཁྱེན། ཏེ་ང་བཅས་ར་གི་ནཱ་ཡང་ཏེ་ཕྱི་ཁ་ཏེ་གནམ་མེད་ས་མེད་འགྱོཝ་མས་ལགས། ང་བཅས་ཕྱི་ཁ་གི་ཏི་རུ་འདི་ཚུ་ང་བཅས་ནང་འདྲེན་འཐབ། དེ་ལས་གཅིག་འདི་ཁག་ཆེ་ཤོས་ཅིག་ང་བཅས་ཕྱི་དངུལ་གསོག་འཇོག་འདི་ཏེ་ཕོ་རིན་རི་ཛརབ་འདི་ཚུ་ཡང་གནམ་མེད་ས་མེད་ཁག་ཆེ་བས་ཞུ་ནི་ལགས། ད་ང་གིས་དེ་ཅིག་མ་པ་ང་བཅས་ཨ་ནི་དངུལ་རྩིས་བློན་པོ་སྦེ་ད་ང་གིས་ཨ་ནི་ཅིག་ཞུ་ནི་སྦེ་འདུག། ཏེ་དུས་ཚོད་ཅིག་མ་ཐོབ་ང་ཞུ་ཡང་མ་ཞུ་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་ཅིག་ད་ང་བཅས་ར་སློབ་གྲྭ་ཅིག་ཡོད་དེ་འབད་རུང་ཡང་ཁྲོམ་ཅིག་ཡོད་དེ་འབད་རུང་ཨ་ནི་ཁྲོམ་གྱི་ཉེ་འདབས་ནང་ཡོད་མི་གི་ང་བཅས་སོ་ནམ་པ་འདི་ཚུ་གིས་ད་སྒོ་ནོར་གསོ་སྐྱོང་པ་འདི་ཚུ་གིས་འབད་དེ་འབད་རུང་ཁོང་འདི་ཚུ་གིས་ཐོན་ཁུངས་ཐོན་ཏེ་གིས་སྦེ་ནང་ན་ལུ་ང་བཅས་ནང་ན་བཏོན་ཚུགས་པ་ཅིན་ད་ང་བཅས་གཞུང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ད་ལྟོ་གནང་ད་ད་ལྟོ་ཡང་འབད་འབད་བཞིན་ཡོད། ད་རུང་ཨ་ནི་བ་ཐོན་སྐྱེད་འབད་དགོ་དེ་འབད་རུང་ང་བཅས་གཞུང་གིས་འབད་ཚུགས་ཞུ་ནི་ལགས། ད་དཔེར་ན་དཔེ་བཟུམ་ཅིག་འབད་བ་ཅིན་ང་བཅས་ཤེས་རབ་མཚོ་མཐོ་རིམ་སློབ་གྲྭ་མས། ཤེས་རབ་མཚོ་མཐོ་རིམ་སློབ་གྲྭ་ལུ་ང་བཅས་ར་གིས་ད་ཕར་གཞུང་གིས་སྦེ་ཟད་འགྲོ་བཏང་སྟེ་གིས་སྦེ་ང་བཅས་སི་ཊའི་པེནཌ་འདི་ཚུ་ཟླཝ་རང་བཞིན་མེད་པར་སྤྲོད་དེ་ར་འབད་རུང་ཨ་ནི་ཏི་རུ་འདི་མང་ཤོས་ར་ང་བཅས་ཕར་ལས་ཏེ་ཆུམ་ཉོ་ནི་གི་དོན་ལས་ཤ་ཉོ་ནི་གི་དོན་ལས་སྒོང་རྡོག་ཉོ་ནི་གི་དོན་ལས་ཚྭ་སོ་ཏོག་ག་ར་ང་བཅས་བསམ་གྲུབ་ལྗོངས་མཁར་ལས་བཏོན། ཨ་ནི་འབདཝ་ད་ལུ་ང་བཅས་ཀྱི་ཏི་རུ་འདི་ཏེ་མར་འགྱོ། དེ་ལས་ཨ་ནི་འདི་ཚུ་ང་བཅས་བསྒྱུར་བཅོས་མ་འབད་བ་ཅིན་ཉེན་ཁ་སྦོམ་འདུག་པ་ལགས། དེ་འབད་ནི་འདི་གིས་ཏེ་ཅིག་ཏེ་ང་བཅས་ཀྱི་ད་ལྟོ་འཆར་གཞི་13པ་ནང་ཅིག་ང་བཅས་ག་ཅི་ཚུད་དོ་ཟེར་བ་ཅིན་ཏེ་ང་བཅས་ཀྱིས་ཨ་ནི་འདི་ཚུ་ག་དེ་སྦེ་སེལ་ཚུགས་ནི་ཨིན་ན། ལགས། ཏེ་ག་དེ་སྦེ་འབད་ཚུགས་ནི་ཨིན་ན། ང་བཅས་སོ་ནམ་པ་འདི་ཚུ་ལུ་ཏེ་ག་དེ་སྦེ་རང་ནང་འཁོད་ཐོན་ཁུངས་ག་དེ་སྦེ་སྦོམ་ཚུགས་ཚུགས་ན། ལགས། ཨ་ནི་འདི་ཚུ་ང་བཅས་ཀྱིས་འབད་དོ་ཞུ་ནི་ལགས། ལགས། ད་ཨ་ནི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལེགས་ཤོམ་འོང་ནི་གི་གོ་སྐབས་འདུག། ཨིན་དེ་ར་འབད་རུང་ང་བཅས་ད་གཡུས་ཁ་ལས་སོ་ནམ་པ་འདི་ཚུ་ག་ཏེ་ར་ཞུ་སྟེ་འབད་རུང་ད་ང་བཅས་ར་ནང་གི་ང་བཅས་ནང་འདྲེན་འཐབ་མ་དགོ་པར་ང་བཅས་ར་གི་སོས་སོས་དང་དེ་ལས་ང་བཅས་ར་བཟའ་འཐུང་གི་རིགས་འདི་ཚུ་ང་བཅས་ནང་འདྲེན་འཐབ་པ་ཅིན་ཏེ་ང་བཅས་ར་གི་ཏེ་མ་ཁོང་གི་ཨ་ནི་རྫས་སྦྱོར་འདི་ཚུ་ག་ནི་ཡང་མ་བཙུགས། ཀེ་མི་ཀལ་འདི་ཚུ་ག་ནི་ཡང་མ་བླུགས་འབད་ནི་འདི་གིས་ཏེ་ལེགས་ཤོམ་འོང་ནི་མས་ཟེར་འདི་ཨ་ནི་འབད་འཐབ་གནང་ཟེར་ང་ར་གོ་སྐབས་ལེན་ཏེ་སྦེ་ཞུ་ཡི་ལགས། ལགས། ད་དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཀྱི་ཏེ་འཆར་དངུལ་འདི་ཚུ་ཏེ་འདི་ཚུ་བཟོ་བའི་གི་ཏེ་ནམ་དུས་ལུ་ད་ང་བཅས་ར་གིས་ཅིག་ད་རིས་ཨ་ནི་ཞུ་དགོ་པས་ལགས། ཏེ་ད་རིས་མི་སེར་དམངས་གཙོ་ཚོགས་པ་གི་ཁས་བླངས་འདི་ཚུ་ཡང་ལེ་ཤ་འབད་འབདཝ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འཆར་དངུལ་དང་འཁྲིལ་ཏེ་གིས་སྦེ་ད་རིས་ཁས་བླངས་འདི་ཚུ་འགྲུབ་ཚུགས་ནི་བཟུམ་ཅིག་ཚོར་མས་ག་ཟེར་མི་ཅིག་ལགས། མཇུག་ཅིག། ལགས་སོ་ལགས་སོ་ལགས་སོ། ཨ་ནི་མ་པ་ད་ང་བཅས་ཁས་བླངས་འདི་ཁས་བླངས་འགྲུབ་དགོ་པ་ཅིན་ང་བཅས་བརྒྱ་ཆ་ལས་བརྒྱ་ཆ་འགྲུབ་ཚུགས་ཞུ་ནི་ལགས། དེ་འབདཝ་ད་ལུ་ཏེ་ལ་ལུ་ཅིག་ཨ་ནི་ཁས་བླངས་འགྲུབ་དགོ་པ་ཅིན་ལ་ལུ་ཅིག་ལྟོ་དགོཔ་འདུག་ལགས། ང་ཁས་བླངས་མ་འབད་མི་འདུག་པ། ལགས། ཁས་བླངས་མ་འབད་མི་སོ་རིམ་འདི་མི་ཟེར་འདུག། ཨ་ནི་འབད་ནི་འདི་གིས་མ་པ་ང་བཅས་ཁས་བླངས་འདི་ཏེ་ང་བཅས་ཀྱི་ཏེ་མི་སེར་གྱི་ཁག་ཆེ་མི་འདི་ཚུ་ང་བཅས་ཀྱིས་ཏེ་ག་ར་འགྲུབ་ནི་གི་ཁས་བླངས་ཕུལ་དོ་ཞུ་ནི་ལགས། དེ་འབདཝ་ད་ལུ་ཡང་ཅིན་འབདན་ཏེ་དུས་ཅི་འགོ་བཙུགས་པའི་ནམ་དུས་ལུ་ར་མ་འབད་དེ་འབད་རུང་ཡང་ཅིན་འབདན་ཏེ་སང་ཕོད་ཡང་ཅིན་འབདན་ཤིང་ཕོད་ང་བཅས་ཀྱིས་ཏེ་ཨ་ནི་འདི་ཚུ་ཁས་བླངས་འདི་ཚུ་འགྲུབ་ནི་གི་མ་པ་ང་བཅས་ཀྱི་ཁས་བླངས་འདི་ཚུ་མང་ཤོས་ར་ད་ལྟོ་ང་བཅས་འཆར་གཞི་13པ་ནང་ཚུད་དེ་ཡོད་ལགས། ཏེ་ལ་ལུ་ཅིག་ད་དུས་ཅི་གི་ནང་ཡོད། ལ་ལུ་ཅིག་སང་ཕོད་ནང་ཚུད། ཤུལ་མ་ང་བཅས་ཀྱི་ལོ་ལྔ་གི་འཆར་གཞི་ནང་ལུ་ཚུད་དེ་ཚུད་དེ་ར་ང་བཅས་ཁས་བླངས་འདི་ཚུ་ག་དེ་ཏེ་འགྲུབ་ཚུགསཔ་ཅིག་ང་བཅས་ཀྱིས་འགྲུབ་ནི་ཨིན་ཞུ་ནི་ལགས། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ཁས་བླངས་འདི་ཚུ་འགྲུབ་དགོ་པ་ཅིན་ང་བཅས་ལོ་གཅིག་གི་ནང་འཁོད་ནང་ར་ག་ར་འགྲུབ་ཚུགས་ནི་གི་གོ་སྐབས་འདུག་ལགས། དེ་འབདཝ་ད་ལུ་ད་ཅི་ཞུ་དོ་བཟུམ་སྦེ་ང་བཅས་ཁས་བླངས་ཨ་ནི་འགྲུབ་དགོ་པ་ཅིན་ཏེ་སྔོན་མ་ང་བཅས་ཁས་བླངས་མ་འབད་མི་གི་ཏེ་ཡོདཔ་ཅིག་ཏི་རུ་ཐེར་འབུམ་ཐེར་འབུམ་སྦེ་བཙུགས་མི་འདི་ཚུ་བཏོག་བཞག་དགོཔ་འདུག་ཞུ་ནི་ལགས། དེ་འབད་ནི་འདི་གིས་ལོག་སྟེ་ར་ཞུ་བ་ཅིན་ང་བཅས་ཁས་བླངས་འདི་ཏེ་ང་བཅས་དུས་ཅི་མ་འབད་རུང་སང་ཕོད་སང་ཕོད་མ་འབད་རུང་ཤིང་ཕོད་འབད་ནི་གི་ཏེ་ང་བཅས་ཀྱིས་ཨ་ནི་སྦེ་འབད་དོ་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རྒྱལ་ཡོངས་ཚོགས་འདུ་ནང་ལུ་ཏེ་ལོ་ལྔ་འཆར་གཞི་13པའི་གི་ད་རྒྱལ་ཡོངས་ཀྱི་འཆར་དངུལ་སྙན་ཞུ་འདི་ཚུ་ཕུལ་བ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ག་ཅི་ར་ཚུད་དེ་ཡོདཔ་ཨིན་ན་ཏེ་བགོ་བཀྲམ་འདི་ཚུ་ག་དེ་སྦེ་མཛད་ཅི་ག་ཏེ་དོན་ཚན་འདི་གུ་ཏེ་གཞི་བཞག་སྟེ་གིས་སྦེ་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཧཱ་རྫོང་ཁག་ས་དམར་རྒེད་འོག་རྡོ་རི་ཁ་ཆོས་འཁོར་སྡིངས་སློབ་གྲྭ་ནང་ལུ་སྦེ་རང་ཟླ་5པའི་ཚེས་10ལུ་ཨོ་རྒྱན་གུ་རུ་རིན་པོ་ཆེའི་སྤྲེལ་ཟླ་ཚེས་10འི་དུས་བཟང་ཁྱད་པར་ཅན་དང་འབྲེལ་གུ་རུ་མཚན་བརྒྱད་ཀྱི་མཐོང་གྲོལ་མཇལ་ཁ་གནང་ནི་ཨིནམ་ལས་དད་ཅན་ཡོངས་དྲོ་པ་ཆུ་ཚོད་8ལས་11གི་ནང་འཁོད་བྱོན་གནང་ཟེར་ཨིནམ་ད་འདི་ནང་བྱོན་མི་ཚུ་གི་དོན་ལུ་གསོལཝ་དང་གསོལ་ཇ་ཚུ་ཡང་དྲང་ནི་ཟེར་སྦྱིན་བདག་འབྲས་བཟང་དང་ཕུན་ཚོགས་ཀྱིས་ཞུ་བ་ཕུལཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ལྷ་ས་ལུ་ཟླ་རིམ་བཞིན་དུ་དུས་དངུལ་ཀྲམ་160,000སྦེ་ཉིན་གྲངས་82ཀྱི་རིང་གནས་སྐོར་འཁྱིད་དོ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཟ་ཁང་ཚུ་ནང་ཨིནམ་ད་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་སྤུས་ཚད་ལྡན་ཏོག་ཏོ་སྦེ་ཕུལ་དོ་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་15གི་རིང་དུས་དངུལ་ཀྲམ་180,085སྦེ་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་བྱ་རི་པེ་ཅིང་གི་གནས་ཁྱད་པར་ཅན་ཚུ་མཇལ་ནི་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ཟླ་5པའི་སྤྱི་ཚེས་1ལུ་ཞལ་འཛོམས་ཚོགས་སྡེ་འབྲུག་བཟོ་སྐྲུན་སྒྲིག་གཞི་2023ཅན་མ་འདི་འཕྲི་སྣོན་འབད་དེ་སི་ཊིལ་ཕོ་ལོར་ཀོན་སི་ཊརག་ཤཱན་སྒྲིང་ཁྱིམ་འོག་ཐོག་བཟོ་སྐྲུན་གྱི་སྒྲིག་གཞི་ལུ་བསྒྱུར་བཅོས་འབད་ཡི་ཟེར་ཨིན་མས། དེ་ཡང་སྒྲིང་ཁྱིམ་གྱི་ཆབ་གསང་ས་གོ་ནང་ལུ་འོང་དགོཔ་དང་དེའི་ཐོག་ཚད་གཅིག་རྐྱངམ་གཅིག་སྦེ་སྣུམ་འཁོར་བཞག་ས་ཚུ་བཟོ་དགོ་ཟེར་ཨིན་མས། སྒྲིང་ཁྱིམ་གྱི་འོག་ཐོག་འདི་ཐོག་རིང་པའི་གྲལ་ཁར་མི་བརྩི་ནི་དང་སྒྲིང་ཁྱིམ་ཚུ་ཉེན་སྲུང་དང་ལྡན་པའི་གནས་ཐབས་ཀྱི་དོན་ལུ་གཙོ་རིམ་ཚུ་སྒྲིག་དགོ་ཟེར་ཨིན་མས། འགྲུལ་སྐྱོད་ཡོངས་ཀྱིས་གོང་གི་སྒྲིག་གཞི་ལུ་ད་ལས་ཕར་ངེས་པར་དུ་གནས་དགོཔ་དང་ག་དེམ་ཅིག་སྦེ་དེ་དང་མ་འཁྲིལ་བ་ཅིན་ལམ་ལུགས་ལྟར་ངོས་ལེན་འབད་ནི་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་འབྲུག་གོང་འཕེལ་དངུལ་ཁང་ལས་སྐྱིན་འགྲུལ་ལེན་མི་ཚུ་གི་དོན་ལུ་སྐྱིན་ཚབ་བཏབ་ནིའི་དུས་ཚོད་ཕར་འཕུལ་གྱི་ཞབས་ཏོག་འདི་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་དོ་ཡོདཔ་ད་སྤྱི་ཟླ་6པའི་སྤྱི་ཚེས་30ཚུན་སྐྱིན་ཚབ་བཏབ་ནི་ཕར་འཕུལ་གྱི་ཞབས་ཏོག་ལེན་ཡོད་མི་ཚུ་གིས་འཕྲོ་མཐུད་དེ་ལེན་ནི་དང་འདོད་ཡོད་པ་ཅིན་སྐྱིན་ཚབ་ཕར་འཕུལ་གྱི་འབྲི་ཤོག་ཚུ་ཉེ་འདབས་ཀྱི་ཡན་ལག་ཡིག་ཚང་དང་ཡང་ཅིན་དངུལ་ཁང་གི་ཡོངས་འབྲེལ་འཆར་སྒོ་ནང་ལུ་ཡོད་མི་འདི་བཀང་སྟེ་སྤྱི་ཟླ་6པའི་སྤྱི་ཚེས་30ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཨིན་མས། སྐྱིན་འགྲུལ་པ་ཚུ་གིས་བཙུགས་ཡོད་པའི་འབྲི་ཤོག་ཚུ་དངུལ་ཁང་གི་ཧོངས་ལས་ཐོབ་ལམ་ཡོད་མི་ཚུ་དབྱེ་དཔྱད་འབད་དེ་སྐྱིན་འགྲུལ་པ་ཚུ་ལུ་བརྡ་སྐུལ་ཚུ་འབད་འོང་ཟེར་ཨིནམ་ད་ག་དེམ་ཅིག་སྦེ་རང་སོའི་འབྲི་ཤོག་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་བཙུགས་མ་ཚུགས་པ་ཅིན་འཕྲོ་མཐུད་ཞབས་ཏོག་གི་ཐོབ་ལམ་ཚུ་སྤྲོད་མི་ཚུགས་ཟེར་ཨིན་མས། དེ་དང་གཅིག་ཁར་བགོ་བཤའ་དང་སྡོད་ཁྱིམ་དང་འབྲེལ་བའི་སྐྱིན་འགྲུལ་ཚུ་ཞབས་ཏོག་འདི་གི་ཐོབ་ལམ་མེད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཊའི་གར་ལྟ་བཤལ་ལམ་འགྲུལ་གྱིས་ཧེ་མའི་ལྷ་ས་ལུ་གནས་སྐོར་གྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་ཡོདཔ་ད་ད་རུང་འབྱོན་འདོད་ཡོད་མི་ཚུ་གིས་17757993དང་77757274ནང་ལུ་འབྲེལ་བ་འཐབ་ཐོག་ལས་ ཐོ་བཀོད་ཚུ་མཛད་གནང་ཟེར་ཨིན་མས། Parachute Naturally Shampoo ལུ་ངེ་གི་སྐྲ་གིས་སླབ་མས་ཡེས། འདི་ཤེམ་པུ་ནང་རྫས་ག་ནི་ཡང་མེད། དེ་ལས་བརྟེན་ངེ་གི་སྐྲ་འཇམ་ཅུག་ཅུ་དང་ཀྲིན་ཏེ་སྦེ་བཞགཔ་ཨིན། Parachute Naturally Shampoo། ཀེ་མི་ཀཱལ་ལུ་སླབ་གེ་ནོ། ནེ་ཅུ་ར་ལི་ལུ་སླབ་གེ་ཡེས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་གི་ས་གནས་ཚུ་ནང་ལུ་མི་ཊར་20འབད་མི་ཊ་ཝར་ཕའུན་ཌེ་ཤཱན་བཟོ་སྐྲུན་དང་ལྕགས་ཀྱི་རཝ་བསྒོར་ནི་དེ་ལས་སོ་ལར་ཕའུན་ཌེ་ཤཱན་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་20ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་21གི་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ། སྤུས་ཚད་ཅན་གྱི་ཚོང་ལས། Kuzuzangpo, I'm Chinuzuk Selden with the news in English in the headlines. 13th Five-Year Plan to have a total resource of more than 450 billion ngultrum. Education sector to get biggest chunk from the upcoming financial year budget. And Dhaga United FC taken to ACC for match-fixing allegations. The 13th Five-Year Plan is estimated to have a total resource of over 456 billion ngultrum, while more than 70% of the revenue is expected to be generated from domestic revenue. Grants are expected to constitute the remaining amount. The fiscal policy for this five-year plan is to ensure robust, inclusive economic growth while maintaining fiscal prudence and macroeconomic stability. The estimated resource allocation of 456 billion ngultrum is against a projected expenditure of 512 billion ngultrum for the 13th Five-Year Plan. Inside the fiscal framework, tax revenue constitutes more than 230 billion ngultrum, while non-tax revenue is estimated at over 96 billion ngultrum. Domestic revenue shows more than 71% growth from the 12th Five-Year Plan. This revenue is anticipated to cover the current expenditure entirely and finance approximately 24.5% of capital expenditure. The total grant for the next 5 years is estimated at 125 billion ngultrum. A major portion of the external grant is the 85 billion ngultrum from the Indian government, and the remaining are contributions from the European Union, Japan, UN agencies, and other development partners. Meanwhile, in the expenditure front, current expenditure is estimated at a little more than 267 billion ngultrum, while capital expenditure stands at 245 billion ngultrum. According to the 13th Five-Year Plan report, the growth in current expenditure primarily reflects increases in pay and allowances, general provisions, and interest payments for hydro loans. Moreover, by 2029, the 13th Five-Year Plan aims for achievement of high income status with a GDP of USD 5 billion through innovation and sustainability. It is expected to create a healthy, productive society with equitable, high-quality health, education, and social protection. The plan also focuses on strengthening the country's sovereignty, security, unity, and economic prosperity, while enhancing a trusted governance system to accelerate economic growth and improve the quality of life for its citizens. Further, to enable efficient public service delivery, the 13th Five-Year Plan intends to address contradictory policies. Investments will be made in strategic infrastructure such as roads, bridges, airports, and railways. Moreover, the plan document includes enhancing food and nutrition security, promoting tourism in districts, strengthening resilience against cyber threats, and enhancing disaster preparedness and resilience. Additionally, 72 billion ngultrum has been allocated to the local government in the 13th Five-Year Plan to ensure fairness, transparency, and effectiveness in resource distribution to address local development needs. With additional information from Samten Dolkar, this is Kinzang Lhaden, BBS News. The total expenditure for the 2024 to 2025 financial year is estimated at almost 90 billion ngultrum. Finance Minister Leki Dorji presented the national budget for the next financial year at the National Assembly today. According to the National Budget Report, the budget aims to ensure that resources are strategically invested to achieve key performance areas identified in the 13th Five-Year Plan. Of the total estimated expenditure for the next financial year, over 50 billion ngultrum has been set aside as recurrent expenses. Recurrent expenses cover day-to-day operations and maintenance like salaries, utilities, and office supplies. The remaining amount, almost 40 billion ngultrum, will be used for capital expenditure like building new infrastructure, funding major projects, and purchasing equipment. However, the total resources available for the budget year are a little over 73 billion ngultrum, leaving a resource gap of almost 16 billion ngultrum. This means the government must look for other alternatives to close the fiscal deficit. Direct taxes from corporations, businesses, individuals, and others are estimated to contribute over 28 billion ngultrum to the total available resources. Indirect taxes like sales tax, excise duty, green tax, and customs duty will contribute over 11 billion ngultrum. Similarly, non-tax revenue will add over 15 billion ngultrum, and over 16 billion ngultrum is estimated to come from external grants. According to the budget report, the revised gross domestic product, GDP, as of April 30th is 270.4 billion ngultrum. The report states that in the next financial year, the government aims to keep fiscal deficit within 5% of GDP, maintain a tax to GDP ratio of at least 13%, limit recurrent expenditure to within 90% of internal resources, and keep government debt below 45% of GDP. While presenting the report to the National Assembly, the Finance Minister called for budgetary agencies to be prudent with resource utilization. ང་བཅས་ལུ་ལོ་ལྟར་གྱི་འཆར་དངུལ་འདི་བྱུང་རབས་ནང་ལུ་འཆར་དངུལ་མཐོ་ཤོས་ཅིག་ཨིན། དེ་འབད་ནི་འདི་གིས་ད་རེས་ང་གིས་འཆར་དངུལ་ལས་སྡེ་ཚུ་ལུ་གསོལ་འདེབས་ཅིག་ཞུ་བ་ཅིན་ལས་འགུལ་ཚུ་ལག་ལེན་འཐབ་པའི་སྐབས་ལུ་ལྟ་རྟོག་དང་དབྱེ་ཞིབ་མཐིལ་ཕྱིན་མཛད་གནང་། ང་བཅས་ར་ཚད་གཅིག་ལས་མེད་པའི་ཐོན་ཁུངས་འདི་ག་དེ་དྲག་དྲག་ལག་ལེན་འཐབ་པ་ཅིན་ཏེ་སྤུས་ཚད་ཅན་སྦེ་ལག་ལེན་འཐབ་པ་ཅིན་ང་བཅས་རའི་རྒྱལ་ཁབ་འདི་སྒྲིང་སྒྲིང་བཟོ་ཚུགས་པའི་གི་ནུས་པ་ང་བཅས་མི་རེ་རེ་ལུ་ཡོད་ཞུ་ནི་ལགས། དེ་མེན་པ་ཅིན་ང་བཅས་ཀྱི་མི་མང་གི་བུ་ལོན་འདི་ཡར་སེང་འབད་ཡི་ར་འགྱོ། མི་མང་གི་ཐོན་ཁུངས་འདི་ཆུད་ཟོས་འགྱོ་ནི་གི་ཉེན་ཁ་འདུག་ཞུ་ནི་ལགས། The minister also added that some budgetary bodies do not consider donations and grants as part of public resources. The total estimated budget for the financial year 2024-2025 is almost 98 billion ngultrum. Apart from capital expenditure and recurrent expenditure, which makes up almost 90 billion ngultrum of the total budget, over 8 billion ngultrum will be used for loan repayments. With camera person Namgay Wangchuk, this is Sherab Dorji, BBS News. Of the total expenditure of almost 90 billion ngultrum for the 2024 to 2025 financial year, the education sector will receive the highest priority. The education sector will get an allocation of over 21 billion ngultrum. This includes over 12 billion for current expenditure and over 9 billion for capital expenditure. The education sector is set to see some major capital investments in the financial year 2024-2025, with the sector getting the highest budget allocation. 2 billion ngultrum will be used to upgrade facilities in 20 central schools. Over 230 million ngultrum will be spent in teachers' professional development. Major investment of almost 95 million ngultrum will be used for the rehabilitation of the Kyalki School in Yonphula. Meanwhile, over 11 billion ngultrum has been allocated to the health sector, of which over 1.5 billion will be used for purchasing medical equipment. 300 million ngultrum has been set aside for the construction of a mother and child hospital in Mongar. Over 200 million ngultrum will be spent in procuring about 30 ambulances. Additionally, the renewable natural resources sector has been allocated over 10 billion ngultrum to boost the contribution of the agriculture and livestock sector to the GDP. Two commercial chirup farms will be developed in the next financial year at a cost of over 300 million ngultrum. Similarly, over 180 million ngultrum will be spent to implement Million Fruit Tree Plantation Program. Another significant allocation is for the transport sector at almost 6 billion ngultrum. Over 1 billion ngultrum will be used to improve district roads, while over 550 million ngultrum and almost 400 million ngultrum will be used to improve secondary and primary national highways, respectively. The communication and technology sector has been allocated over 2.5 billion ngultrum. A major project in the next financial year in this sector, costing over 300 million ngultrum, is to develop the Bhutan Integrated Taxation System. Another 200 million will be used for the Rural Communication Project Phase 7. Meanwhile, for the mining and manufacturing industries sector, the almost 4 billion ngultrum allocated budget will be used for the development of Norbuga Industrial Park in Samtse, construction of Gelephu, Pasakha and Nganglam dry ports. Additionally, the bulk of almost 2 billion ngultrum allocated for the energy sector will be used for the construction and installation of the Sephu solar project. With camera person Namgay Wangchuk, this is Tiki Lhazom for BBS News. The Good Governance Committee of the National Council presented recommendations to address the issue of increasing gungtong, or empty houses, and satong, fallow land. The recommendations proposed for priority interventions include balanced regional development and provision of crop and livestock insurance, among others. As of April this year, there were around 6,000 gungtongs. The R&R Census 2019 shows that more than 66,000 acres of land are fallow. According to the Good Governance Committee's review report on satong and gungtong, six eastern districts reported the highest number of gungtong, constituting over 75% of the total empty houses. In addition, the review report also found that between 2010 and 2019, the total area under cultivation reduced by over 28,000 acres. In its recommendations, the committee's chairperson proposed balanced development to reduce satong and gungtong. The committee's review report states that imbalance in the socio-economic development outcome is evident from the disparities in poverty and migration pattern across the country. ས་སྟོང་དང་གུང་སྟོང་གི་དཀའ་ངལ་འདི་ང་བཅས་ཀྱིས་ཕབ་ཚུགསཔ་འདི་འོས་འབབ་ཡོད། Our first recommendation is to bring in balanced regional development. If we have a balanced development with all the facilities such as roads, drinking water, irrigation water, education, and hospitals accessible in a region, people will not have to migrate to another place. རང་གི་ལུང་ཕྱོགས་ཅིག་ནང་ལས་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནས་སྤོ་སར་འགྱོ་དགོཔ་ཅིག་མིན་འདུག། The committee also recommended formulation of a policy conversion of fallow land. In its review report, the committee stated that increasing dependence on food imports and increasing fallow land can affect the country's food security. ས་སྟོང་འདི་ལེ་ཤ་ལུས་པའི་ད་ལུ་ད་ཅི་གོང་ལུ་ཞུ་ཡི། ཐོན་ཁུངས་འདི་འོང་ནི་འདི་མི་སྲིད་པས། There are many fallow land and the production is very low. It increases the import, and with the limited money and profit a country has, it is important to have a policy in place to convert the fallow land. It is viable to replicate the fallow land bank policy used by foreign countries where they rent the fallow land for use. སླར་ཅིག་ནང་ལེན་ནི་གི་ཏེ་ཐབས་ལམ་དེ་སྦེ་འདུག། ད་ཨ་ནི་བཟུམ་སྦེ་འོས་འབབ་འདུག་ཟེར་ཞུ་ནི། Besides, the committee suggested allowing flexible use of wetlands to increase food production. The committee proposed allowing cultivation of other crops in wetland which has no scope for paddy cultivation due to lack of irrigation water and steep slope. ཆུ་ཞིང་མ་པ་ལས་ར་སྤྱོད་མ་བཏུབ་མི། མནོ་བསམ་ག་ཏེ་ལས་བཏང་སྟེ་འབད་དེ་འབད་རུང་འདི་མ་པ་ལས་སྤྱོད་མ་བཏུབ་ཨིནམ་འདྲཝ་ཅིག་འབད་བ་ཅིན། Wetlands which are not usable at all should have flexibility. We are not recommending changing the category of land from wetland to dry land. However, the use of land can be changed. It will help the country in increasing production and help in import substitution. ཟེར་མི་ནང་ལུ་འགྱུར་ནི་འདི་ང་བཅས་ཀྱིས་ཞུཝ་མེན་ཟེར་ཞུ་ནི། The committee also made seven additional recommendations, including initiation of crop and livestock insurance schemes to support farmers, subsidy support to ensure national food security, and eligibility criteria for land exchange. The recommendations further include program support such as upscaling agriculture and its production, reviewing overall access to credit in the agriculture sector, and review of interest rates, expanding market and incentivizing agriculture sector to attract youth, especially in rural areas. According to the committee, due to decrease in land under cultivation over the past decade has led to decline in cereal production and increase in food import. In 2019, the country imported rice worth 2.15 billion ngultrum, which further increased to 3 billion ngultrum last year. The National Council will deliberate on the recommendations tomorrow. This is Sonam Yuden for BBS News. Two men from Sampheling Gewog in Chukha have been killed in a motor vehicle accident which took place last night. The men, one aged 32 and the other 40, were traveling towards Doropu from Tarla Nyimgang. Their car fell around 400 meters below the Mani Tar Pasakha highway at around 9 p.m. yesterday. While the passenger died at the accident spot, the driver succumbed to his injuries after reaching Phuentsholing Hospital. The cause of the accident is not known. Sources said although the weather was clear at the time of the accident, there was rainfall initially, which could have made the road slippery. In sports, the Bhutan Football Federation has registered an alleged match-fixing case with the Anti-Corruption Commission with regards to Dhaga United Football Club. According to the federation, the decision was made after evidences were found after an investigation carried out by its integrity division. The federation's disciplinary committee also suspended three foreign players a few weeks ago, citing an integrity matter was under investigation. After speculations about match fixing surfaced, a UK-based sports data and technology company called Genius Sports that provides integrity services to sports leagues, bookmakers, and media companies investigated Dhaga United's first two matches of the season. Match fixing in football is when the outcome of a match or certain events within the game are deliberately manipulated, often for financial gain. According to the investigation report, in their match against Paro FC, some of the Dhaga United players were observed to have played oddly to influence the number of goals conceded. In another match, the report stated there was a strong, consistent live betting in favor of Tensung FC winning the match by an increasing number of goals. The investigation revealed that despite Dhaga United creating more chances and displaying a stronger performance throughout the first half, it was noticed that bets were strangely placed on the other team. It was again observed that some players were performing unnaturally. Considering these findings, the two reports suggested further investigations. After the first match against Paro FC, was Dagana, then it was very much evident that something was wrong with Dagana FC, Daga United FC la. And the match during the Tensung and Daga, this is where all this match fixing surfaced, because there was clear evidence, reports from our partners saying that the match has been fixed by the three players. The federation said that during the initial internal investigation, some Bhutanese players in the club also admitted that they also felt that Indian players were involved in match fixing. Two Indian players and a Nigerian player were suspended before the club's third match against Thimphu City. However, the BFF said the suspension of the Nigerian player was lifted as he was not found guilty of match fixing. Now we have a concrete report, we have evidence, we have everything, and now we have forwarded the case to ACC because I think this is legal issues and a very serious issue, and that it should be dealt legally. And so now that we have seek the help of ACC to come in and help us to do more investigation, then after that only we will come up to a conclusion. Meanwhile, the owner of Daga United FC said it was unfair that the federation suspended his players on the night before their match against Thimphu City, which impacted the club's game. He also said that he was not provided concrete evidence of the alleged match fixing. When I asked on what basis they suspected such acts, they said they knew from the way the players played the game. They told me they have footage evidence, but I do not think this is strong evidence. People say playing football also depends on one day luck, as it can happen that one can play well today but not the other day. The club had five foreign players. The owner told BBS that a Thai individual sponsored him four Indian players and a Bangladeshi coach for the season. The sponsor also helped pay off previous debts and agreed to cover the players' salaries. The four Indian players were to be paid directly by the sponsor. However, the owner said he did not receive any additional money from the sponsor. On the other hand, the federation said that due to the club's financial instability, they questioned whether the club would be able to fund the ongoing 6-month BOB Bhutan Premier League season apart from the federation's grant. However, with assurance from Dagana District Administration and residents of Dagana, the club's entry was allowed. Meanwhile, the owner of the club has stepped down from his role as the president of the club. The Indian players have left the club for India. The coach is on leave and has left the country. The owner said the coach will return within this month. Daga United progressed to the BOB Bhutan Premier League after topping the Pepsi Bhutan Premier League qualifiers in an unbeaten record. In the current BOB Bhutan Premier League season, Daga United has lost all of its four games so far. Kinzang Lhaden, BBS News. In the ongoing BOB Bhutan Premier League, Tsirang FC still remain without a win, having lost their match today against Phuentsholing Heroes. The match was played at the Damphu Stadium. With both teams unable to score in the first half, it was the visitors who finally broke the deadlock in the second half. Despite Tsirang FC's effort for a comeback, the game ended with just the single goal. Tomorrow, Daga United will host RTC FC. Reminder of the headlines now. 13th Five-Year Plan to have a total resource of more than 450 billion ngultrum. Education sector to get biggest chunk from the upcoming financial year budget. And Daga United FC taken to ACC for match-fixing allegations. Weather forecast from the NCHM now. The next 3 days will be mostly cloudy with light rain across the country, with moderate to heavy rainfall over isolated places in the south. Thunderstorms accompanied with lightning and gusty wind are likely over isolated places in the south on Sunday and Monday. That's all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. The Ministry of Infrastructure and Transport, vide its 10th Policy and Planning Coordination Meeting convened on May 1st, 2024, has amended the Bhutan Building Regulations, BBR 2023, and incorporated a new section 65A for stilt floor construction. It shall be within the building footprint. The height shall be determined by its functions. Only one level of stilt floor shall be permissible, and a maximum of one level of basement is permitted where stilt floor is proposed. It shall be used for parking purposes only. It shall not be included for floor area ratio, FAR, and number of floor calculations. It shall not be enclosed unless it is required by structural design for structural safety and integrity. The structural safety must be maintained at all times, and all necessary measures such as shear wall and bracings must be adopted to ensure structural safety. And finally, notwithstanding the above, provisions for the basement floor shall be as per Section 65 of BBR 2023. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 p.m. on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. The Department of Revenue and Customs notifies that the department is currently in the process of clearing pending unclaimed refunds. However, it has been observed that some taxpayers have still not updated their account number, preventing the department from processing their refunds. Therefore, all the taxpayers are requested to update their correct bank account number by logging into RAMIS. Kindly note that business units, in pursuant to the Ministry of Finance's notification dated 28th December 2022, must provide their CD account number in RAMIS. If you have still not received your refund, even after updating your account number, please email at karmayangchen@drc.gov.bt and cdekar@drc.gov.bt with the following information: taxpayer's name, TPN, if not CID number, bank account number, bank name, and bank branch. You may also reach out to Taxpayer Service Team at toll-free number 3999 or 02333771 or 0232839, or visit the nearest RRCO for details. Please note that the department shall not be responsible for any delay in refunds due to incorrect bank account numbers provided by the taxpayers. The Bhutan Telecom Limited invites e-tender for construction of 20-meter tower foundation, chain link wire mesh fencing, and solar foundation at various places in Thimphu. E-tender must be submitted online on June 20, 2024, before 12 noon, and it will be opened on June 21st, 2024 at 2:30 PM in Western Region Office, Thimphu. For details, please log on to www.tender.bt. སྐུ་གཟུགས་བཟང་པོ་ལགས། Here's what's coming up in June. In honor of Her Majesty the Gyaltsab's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 PM. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 PM. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 PM. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 PM. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 PM from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 PM. For more information and to view our programs, do visit our social media pages and YouTube channel, BBS Channel 3. Learn something. སྐུ་གཟུགས་བཟང་པོ and welcome to this BBS program. I'm Kinzang Lhaden. Today I have with me the EU ambassador to Bhutan, the European ambassador to Bhutan, Doctor Hervé Delphin. Thank you for your time, Your Excellency. So, before we talk about the relationship between European Union and Bhutan, which was established in 1985, first of all, I'd like to congratulate Your Excellency for presenting your credentials as the new EU ambassador to Bhutan. Can you tell something about yourself and what are you most excited about or excited to learn about or experience in Bhutan? Thank you. Thank you for having me today in your program. I've traveled a lot around the world, actually over 120 countries, as part of my professional duties. And for long, I was been eyeing a trip to Bhutan without even knowing that one day I will be accredited as ambassador to the Kingdom of Bhutan. So in a way, for me, it was a double pleasure to come this week for an important moment, the presentation of my credentials to His Majesty the King, but at the same time fulfilling a long-awaited dream of coming to this country. So it was really a very pleasant and a very ominous start for me in my assignment as ambassador, but also my private capacity to come and discover Bhutan. Now, talking about the relationship between European Union and Bhutan, EU has been assisting Bhutan in its developmental activities since 1982, I believe. So, what do you have to say about the partnership and the overall relationship between the two parties? As you indicated, it's a long history of partnership. It's a relationship based on deep trust, respect on both sides for who we are, our traditions, and driven by a commonality of a view on how development should be done, sustainable attention to the environment, preservation of natural resources, human-centered development. And I think these have been strong driving force for enriching our relationship. So I could say that it has grown over time in a steady manner. And that's what makes our relation like a tree with very deep roots. It has grown up, but it has deep roots. And I think what we are looking at now is like these beautiful trees behind us, this relation that has grown and expanded over time. And along the way, we've accompanied Bhutan in its unique path of development. So that is really a story, I would say, of a groomed, well-tended relationship, and as part of very much reflecting the attention given to nature in this country. Talking about EU providing assistance to Bhutan, as you must be aware also that Bhutan graduated from the United Nations category of the least developed countries last year. So how is this going to impact EU support towards Bhutan? I think everyone has to rejoice and congratulate Bhutan for having achieved this important milestone, which is a sign that its path to development is successful. It doesn't really fundamentally change the nature of our relationship in the sense of the fundamentals on which we have built our relationship are still there. But as we move to a higher level of development, so do we adjust our cooperation, our budget support, accompanying also the good governance, both at central level but also in the districts. How we accompany the development of the exploitation of natural resources for hydropower. How do we also, for example, bring new instruments like the European Investment Bank, we just signed this year a loan, 150 million euros, for the production of photovoltaic, which are signs of precisely of this development. So we will continue, and it's not because there is such a graduation that actually we are pulling out. Certainly not. We are continuing and we will maintain our commitment and our support to Bhutan. EU has been assisting Bhutan, supporting Bhutan in terms of capacity development of the Parliament of Bhutan. Can you tell us why does EU consider good governance an important aspect to be assisted in Bhutan? So indeed, you refer, we have established back in 2019, and it has developed over time, a program called Nyamdrel, through which there is a phase one, now we are in the phase two, through which we support the parliament, the two chambers, but also the administration of the parliament. Simply, we are supporting the path led by the authorities, by the previous king, of embracing democracy. And the role of a parliament in a democracy is absolutely key. This is where laws are debated and voted. It's a mechanism of accountability, of oversight on budget and spendings. So it is the natural and essential part of a well-functioning democracy. So I must say our experience has been very positive, and we found in our different interlocutors, I met yesterday the speaker of the parliament and today the chairman of the National Council, and I think we are really in a lockstep in terms of advancing the good functioning of the parliament role. And as I said, it's about the administration, it's about the way they can exert their role. And I'm very glad to see that there is a very good interest and uptake. And it is really, I must say, driven by our Bhutanese partners. It's not, we are not imposing, we are not doing things. We are just offering facilities that can help them to do this. In this context also, we have been discussing today how to increase woman representation, whether at the central level or at the district level, which is important. After all, women represent half of the population, and it's very important that they have also part and parcel of the democratic life, and they also could contribute to the political and democratic life in Bhutan. So you see, we have different ways of supporting the parliament. On the one hand, as I mentioned earlier, the local district, but also other parts of what make a thriving democracy, like the civil society organization. So it's a very comprehensive approach we have here in Bhutan. And I must say, and we must really congratulate the way Bhutan has shown maturity, seriousness, commitment for themselves to develop their democracy. Also, EU has been providing budgetary support to narrow the digital divide and also the overall digitalization in Bhutan. Currently, what do you think about these projects? I think the nature of development in nowadays in any country, digitalization is a key enabler. If you don't digitalize the functioning of your economy, of your administration, it comes at a cost. So digitalization, in a way, can be a booster of development. And I think it is part, as you described earlier on, the graduation on the path to, as a middle income country. It's only natural that we embrace also that aspect of development. And I think this is really accompanying Bhutan on its path for more agile, a more modern economy and also political functioning. So I think there's been a good program, and we will continue to support it. And one of the most prominent sectors that EU has been supporting in Bhutan is in terms of climate change and environmental conservation. And also, globally, Bhutan has been known as a carbon neutral country. So are there any specific projects that EU is supporting in terms of, like, renewable energy and also environmental sustainability? I must say, any international partner, we have to be humble when we come to Bhutan, because Bhutan by itself has defined a very progressive, very advanced approach to the management of its natural resources, of its environment, the fact that by constitution you have provisions that really protect your environment, and you must be commended, and you stand as an example in the world. Not only you're carbon neutral, you're carbon negative. Only very few countries can claim to be carbon negative. And that's the reason why, indeed, we are supporting not only conservation of biodiversity. My colleagues were recently at this Tiger Reserve conference, but also accompanying Bhutan in the development of renewable energies. So we've been supporting in the hydropower sector, but more importantly, as I mentioned, hydropower is a sort of baseload energy that you have, but it only covers part of the year. So by developing the photovoltaic, we can help Bhutan to sustain over the whole year cycle production of energy, renewable energy. So this loan of the EIB will contribute to that, and we will certainly, on the basis of the experience gained through this loan, certainly be accompanying other projects in this domain. We have come to know that EU introduced a sector budget support facility to Bhutan in 2010 during the fourth biennial consultation between the government of Bhutan and EU. But now, call it my ignorance or curiosity, why is there a need for a third external organization whenever EU provides budgetary fund and it is meant to be implemented in the country? The budget support is to support the national budget. There is always an element that we bring through our project, which is in the form of providing technical assistance. And the fact of providing technical assistance is by no means a way of not showing respect or confidence, on the contrary, but is really to allow the quality use by the Bhutanese authorities themselves. We are discussing about how there has been a reform for the public administration in this country. So all these efforts are pointing in one direction, is that Bhutan is really doubling down in having a quality management of its budget. And I think this is, on the one hand, what we want to see and accompany, but also there is an element which may be more technical, which is related to the way we function, that also provides this element of oversight. But as I said, that should not be seen by any means as either patronizing or lack of confidence, quite the contrary. Amid all the support provided by EU to Bhutan, does EU have any method to measure the success of its supported projects in Bhutan? I think in all what you would see, we aim at quality projects. And not just because as a partner we are demanding, but I think for Bhutan itself to be very clear about what are performance indicators, what are the specific objectives we're aiming at. So it may make us, as I would say, a demanding partner. Maybe we're not the most agile, but we're steady. We build foundations. As I say, we grow legs. And I think this is the quality of our partnership that should be recognized. And I must say, I've always find in my exchanges here in Bhutan very receptive interlocutors, and of course, if there are things that we could do better on our side, we are really ready to look into it. And I think it's a two-way process. But I think that's where we say maybe our distinct quality as EU. Yeah, you know, the EU has been not only one of the longest partner of Bhutan, but also in terms of the level of support, we've always been in the top three. And I think it's a sign of the seriousness we put into our support, and we will continue to do like this. EU has been supporting facilitating Bhutanese students to study in various European universities. So what do you think about this support by EU to Bhutan? I think, you know, we are trying to support Bhutan wherever Bhutan really aims at developing its sustainability. So we discuss about the sustainability in terms of energy, the sustainability in terms of its microfinancial management. But there is also sustainability in managing its human capital. And I think maybe at the end of the day, human capital is probably the greatest wealth of the country. We know of some challenges faced by Bhutan. There is a significant attrition rate in the public administration. A lot of talented Bhutanese go abroad. It may be a source of remittances, but it's also good to bring back those talents to help and support the development of this country. So by offering access to programs such as Erasmus Mundus, it's also an opportunity for Bhutanese students to get exposure to Europe, to acquire skills and reinvest these skills in here. But I think this whole issue of mobility, sometimes it's more than mobility, it's migration. We're certainly something that we would really like to see advancing in a modern way, because I really think both His Majesty's plans for visionary plans for the future of the country and also for supporting the development, you really need to have the people, the talents, and you have many. So I can't help thinking of, you know, this famous phrase by Kennedy, "Don't ask what the America can do for you, but what you can do for America." It's everywhere the same, and maybe Bhutanese who have been had the chance to have access to education, to get public services and go and live abroad, maybe they can bring back to the country some experience, some their talents. And if we can, through our programs, facilitate that, I think it's probably a great service we can do to Bhutan as well. Your Excellency, now I'd like to ask you a personal question. How long will you be here in Bhutan, and what are the plans when you are staying here? The main purpose of my visit was certainly the presentation of my credential to His Majesty. I took a couple of days extra to meet all the key interlocutors in the Bhutanese government, the Prime Minister, His Excellency the Prime Minister, the Honorable Foreign Minister, the Honorable Minister of Home Affairs, of Finance, and of Agriculture, the heads of the two parliamentary chambers. So that was really the political context. I intend to come back, not in a distant future, because I want this to be a working assignment, even though I'm stationed in Delhi. I'm not resident, but It's not just only me. My colleagues also come regularly here. So you have a very active and dedicated team to support and work in Bhutan. So we've discussed precisely with the authorities in the coming month to come together with all the EU ambassadors of the 27 member states. So we are looking at dates, but I think in a few months we will be back. So, and of course, the whole Team Europe, the whole European family, which is very committed, even though some member states do not have accreditations to Bhutan, they are very interested. And what is great with Team Europe, each and every of our member states has something to bring. Maybe in the field of mobility, of students, of training. So I think it's a chance also for Bhutan to interact with the 27 member states. On a more personal basis, I wish to come back earlier, maybe in September for the Thimphu festival with my family, with my spouse and my two little daughters. That will be a great pleasure for me to get acquainted with the formidable cultural heritage and traditions of your beautiful country. So I think, without taking any risk, I think I will be here quite often, and I hope to be able to also discover other parts of the country. I'm a tree hugger, a nature lover, so I would really like to discover your country in all its diversity. Now again, talking about cooperation and strengthening the partnership between Bhutan and European Union, are there any new areas of cooperation that EU and Bhutan is currently exploring? I think there is one area where the authorities of Bhutan have told us that it is very important for them is to relaunch the tourism, eco-tourism, quality tourism. And COVID has certainly had an impact. So how we can help Bhutan to relaunch its tourism activity is something that we heard this request, and we will certainly are committed to help this. So that would be something that we will certainly take forward in the coming weeks and months. We are certainly also interested in learning more about this His Majesty's project of the Gelephu Mindfulness City. It is impressive in its visionary concept. It has created a lot of excitement and curiosity. And I'm not just talking about private sector, but also of our public administrations in Europe. So we look forward to know more about it, about the charter for the GMC, and how we can also connect what we do as part of our support to Bhutan, its 5 years plan, with the GMC. So knowing more about the GMC and see how we can develop synergies between our support to Bhutan and support to this central project of His Majesty is certainly something that we would also like to explore. Your Excellency, since we're running out of time, would you like to make any last remarks? Oh, I mean, as I said, it's a true pleasure. I mean, the presentation of my credentials have been a very moving moment for me personally. It shows the tremendous depth and the deep meaning that Bhutan attaches to the sense of hospitality, of welcoming foreigners, and I could feel that. Apart from the majesty of the ceremony itself, I also retain the generosity of His Majesty with his time in engaging us and discussion, and the smiles and kindness of all my interlocutors. So that was really something that I would say is a further incentive for me to come back soon. Thank you so much, Ambassador, for your time and enlightening us about partnerships between EU and Bhutan, and for letting us know how much dedicated EU is supporting Bhutan. Thank you. And to all the viewers, thank you for watching. Thank you. the Ministry of Infrastructure and Transport viewed its 10th Policy and Planning Coordination Meeting, convened on May 1st, 2024, has amended the Bhutan Building Regulations, BBR 2023, and incorporated a new section 65A for stilt floor construction. It shall be within the building footprint. The height shall be determined by its functions. Only one level of stilt floor shall be permissible, and a maximum of one level of basement is permitted where stilt floor is proposed. It shall be used for parking purposes only. It shall not be included for floor area ratio, FAR, and number of floor calculations. It shall not be enclosed unless it is required by structural design for structural safety and integrity. The structural safety must be maintained at all times, and all necessary measures such as shear wall and bracings must be adopted to ensure structural safety. And finally, notwithstanding the above, provisions for the basement floor shall be as per Section 65 of BBR 2023. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 p.m. on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. The Department of Revenue and Customs notifies that the department is currently in the process of clearing pending unclaimed refunds. However, it has been observed that some taxpayers have still not updated their account number, preventing the department from processing their refunds. Therefore, all the taxpayers are requested to update their correct bank account number by logging into RAMIS. Kindly note that business units, in pursuant to the Ministry of Finance's notification dated 28th December 2022, must provide their CD account number in RAMIS. If you have still not received your refund, even after updating your account number, please email at karmayangchen@drc.gov.bt and cdekar@drc.gov.bt with the following information: taxpayer's name, TPN, if not CID number, bank account number, bank name, and bank branch. You may also reach out to Taxpayer Service Team at toll-free number 3999 or 02333771 or 0232839, or visit the nearest RRCO for details. Please note that the department shall not be responsible for any delay in refunds due to incorrect bank account numbers provided by the taxpayers. The Bhutan Telecom Limited invites e-tender for construction of 20-meter tower foundation, chain link wire mesh fencing, and solar foundation at various places in Thimphu. E-tender must be submitted online on June 20, 2024, before 12 noon, and it will be opened on June 21st, 2024 at 2:30 p.m. in Western Region Office, Thimphu. For details, please log on to www.tender.bt. Kuzuzangpo la, his was coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16 June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, I'm Chunuzuk Selden with the news in English in the headlines. 13th Five-Year Plan to have a total resource of more than 450 billion ngultrum. Education sector to get biggest chunk from the upcoming financial year budget. And Taga United FC taken to ACC for match-fixing allegations. The 13th Five-Year Plan is estimated to have a total resource of over 456 billion ngultrum, while more than 70% of the revenue is expected to be generated from domestic revenue. Grants are expected to constitute the remaining amount. The fiscal policy for this five-year plan is to ensure robust, inclusive economic growth while maintaining fiscal prudence and macroeconomic stability. The estimated resource allocation of 456 billion ngultrum is against a projected expenditure of 512 billion ngultrum for the 13th Five-Year Plan. Inside the fiscal framework, tax revenue constitutes more than 230 billion ngultrum, while non-tax revenue is estimated at over 96 billion ngultrum. Domestic revenue shows more than 71% growth from the 12th Five-Year Plan. This revenue is anticipated to cover the current expenditure entirely and finance approximately 24.5% of capital expenditure. The total grant for the next 5 years is estimated at 125 billion ngultrum. A major portion of the external grant is the 85 billion ngultrum from the Indian government, and the remaining are contributions from the European Union, Japan, UN agencies, and other development partners. Meanwhile, in the expenditure front, current expenditure is estimated at a little more than 267 billion ngultrum, while capital expenditure stands at 245 billion ngultrum. According to the 13th Five-Year Plan report, the growth in current expenditure primarily reflects increases in pay and allowances, general provisions, and interest payments for hydro loans. Moreover, by 2029, the 13th Five-Year Plan aims for achievement of high income status with a GDP of USD 5 billion through innovation and sustainability. It is expected to create a healthy, productive society with equitable, high-quality health, education, and social protection. The plan also focuses on strengthening the country's sovereignty, security, unity, and economic prosperity, while enhancing a trusted governance system to accelerate economic growth and improve the quality of life for its citizens. Further, to enable efficient public service delivery, the 13th Five-Year Plan intends to address contradictory policies. Investments will be made in strategic infrastructure such as roads, bridges, airports, and railways. Moreover, the plan document includes enhancing food and nutrition security, promoting tourism in districts, strengthening resilience against cyber threats, and enhancing disaster preparedness and resilience. Additionally, 72 billion ngultrum has been allocated to the local government in the 13th Five-Year Plan to ensure fairness, transparency, and effectiveness in resource distribution to address local development needs. With additional information from Samten Dolkar, this is Kinzang Lhaden, BBS News. The total expenditure for the 2024 to 2025 financial year is estimated at almost 90 billion ngultrum. Finance Minister Lekey Dorji presented the national budget for the next financial year at the National Assembly today. According to the National Budget Report, the budget aims to ensure that resources are strategically invested to achieve key performance areas identified in the 13th Five-Year Plan. Of the total estimated expenditure for the next financial year, over 50 billion ngultrum has been set aside as recurrent expenses. Recurrent expenses cover day-to-day operations and maintenance like salaries, utilities, and office supplies. The remaining amount, almost 40 billion ngultrum, will be used for capital expenditure like building new infrastructure, funding major projects, and purchasing equipment. However, the total resources available for the budget year are a little over 73 billion ngultrum, leaving a resource gap of almost 16 billion ngultrum. This means the government must look for other alternatives to close the fiscal deficit. Direct taxes from corporations, businesses, individuals, and others are estimated to contribute over 28 billion ngultrum to the total available resources. Indirect taxes like sales tax, excise duty, green tax, and customs duty will contribute over 11 billion ngultrum. Similarly, non-tax revenue will add over 15 billion ngultrum, and over 16 billion ngultrum is estimated to come from external grants. According to the budget report, the revised gross domestic product, GDP, as of April 30th is 270.4 billion ngultrum. The report states that in the next financial year, the government aims to keep fiscal deficit within 5% of GDP, maintain a tax to GDP ratio of at least 13%, limit recurrent expenditure to within 90% of internal resources, and keep government debt below 45% of GDP. While presenting the report to the National Assembly, the Finance Minister called for budgetary agencies to be prudent with resource utilization. ང་བཅས་ལུ་ལོ་ལྟར་གྱི་འཆར་དངུལ་འདི་བྱུང་རབས་ནང་ལུ་འཆར་དངུལ་མཐོ་ཤོས་ཅིག་ཨིན། དེ་འབད་ནི་འདི་གིས་ད་རིས་ང་གིས་འཆར་དངུལ་ལས་སྡེ་ཚུ་ལུ་གསོལ་འདེབས་ཅིག་ཞུ་བ་ཅིན་ ལས་འགུལ་ཚུ་ལག་ལེན་འཐབ་པའི་སྐབས་ལུ་ལྟ་རྟོག་དང་དབྱེ་ཞིབ་མཐིལ་ཕྱིན་མཛད་གནང་། ང་བཅས་ར་ཚད་གཅིག་ལས་མེད་པའི་ཐོན་ཁུངས་འདི་ག་དེ་དྲག་དྲག་ལག་ལེན་འཐབ་པ་ཅིན་ཏེ་སྤུས་ཚད་ཅན་སྦེ་ལག་ལེན་འཐབ་པ་ཅིན་ང་བཅས་རའི་རྒྱལ་ཁབ་འདི་སྒྲིང་སྒྲིང་བཟོ་ཚུགས་པའི་གི་ནུས་པ་ང་བཅས་མི་རེ་རེ་ལུ་ཡོད་ཞུ་ནི་ལགས། དེ་མེན་པ་ཅིན་ང་བཅས་ཀྱི་མི་མང་གི་བུ་ལོན་འདི་ཡར་སེང་འབད་ཡི་ར་འགྱོ། མི་མང་གི་ཐོན་ཁུངས་འདི་ཆུད་ཟོས་འགྱོ་ནི་གི་ཉེན་ཁ་འདུག་ཞུ་ནི་ལགས། The minister also added that some budgetary bodies do not consider donations and grants as part of public resources. The total estimated budget for the financial year 2024-2025 is almost 98 billion ngultrum. Apart from capital expenditure and recurrent expenditure, which makes up almost 90 billion ngultrum of the total budget, over 8 billion ngultrum will be used for loan repayments. With camera person Namgay Wangchuk, this is Sherab Dorji, BBS News. Of the total expenditure of almost 90 billion ngultrum for the 2024 to 2025 financial year, the education sector will receive the highest priority. The education sector will get an allocation of over 21 billion ngultrum. This includes over 12 billion for current expenditure and over 9 billion for capital expenditure. The education sector is set to see some major capital investments in the financial year 2024-2025, with the sector getting the highest budget allocation. 2 billion ngultrum will be used to upgrade facilities in 20 central schools. Over 230 million ngultrum will be spent in teachers' professional development. Major investment of almost 95 million ngultrum will be used for the rehabilitation of the Kyalki School in Yonphula. Meanwhile, over 11 billion ngultrum has been allocated to the health sector, of which over 1.5 billion will be used for purchasing medical equipment. 300 million ngultrum has been set aside for the construction of a mother and child hospital in Mongar. Over 200 million ngultrum will be spent in procuring about 30 ambulances. Additionally, the renewable natural resources sector has been allocated over 10 billion ngultrum to boost the contribution of the agriculture and livestock sector to the GDP. Two commercial chirup farms will be developed in the next financial year at a cost of over 300 million ngultrum. Similarly, over 180 million ngultrum will be spent to implement Million Fruit Tree Plantation Program. Another significant allocation is for the transport sector at almost 6 billion ngultrum. Over 1 billion ngultrum will be used to improve district roads, while over 550 million ngultrum and almost 400 million ngultrum will be used to improve secondary and primary national highways, respectively. The communication and technology sector has been allocated over 2.5 billion ngultrum. A major project in the next financial year in this sector, costing over 300 million ngultrum, is to develop the Bhutan Integrated Taxation System. Another 200 million will be used for the Rural Communication Project Phase 7. Meanwhile, for the mining and manufacturing industries sector, the almost 4 billion ngultrum allocated budget will be used for the development of Norbugang Industrial Park in Samtse, construction of Gelephu, Pasakha and Nganglam dry ports. Additionally, the bulk of almost 2 billion ngultrum allocated for the energy sector will be used for the construction and installation of the Sephu solar project. With camera person Namgay Wangchuk, this is Tiki Lhazom for BBS News. The Good Governance Committee of the National Council presented recommendations to address the issue of increasing gungtong, or empty houses, and satong, fallow land. The recommendations proposed for priority interventions include balanced regional development and provision of crop and livestock insurance, among others. As of April this year, there were around 6,000 gungtongs. The R&R Census 2019 shows that more than 66,000 acres of land are fallow. According to the Good Governance Committee's review report on satong and gungtong, six eastern districts reported the highest number of gungtong, constituting over 75% of the total empty houses. In addition, the review report also found that between 2010 and 2019, the total area under cultivation reduced by over 28,000 acres. In its recommendations, the committee's chairperson proposed balanced development to reduce satong and gungtong. The committee's review report states that imbalance in the socio-economic development outcome is evident from the disparities in poverty and migration pattern across the country. ས་སྟོང་དང་གུང་སྟོང་གི་དཀའ་ངལ་འདི་ང་བཅས་ཀྱིས་ཕབ་ཚུགསཔ་འདི་འོས་འབབ་ཡོད། Our first recommendation is to bring in balanced regional development. If we have a balanced development with all the facilities such as roads, drinking water, irrigation water, education, and hospitals accessible in a region, people will not have to migrate to another place. རང་གི་ལུང་ཕྱོགས་ཅིག་ནང་ལས་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གནས་སྤོ་སར་འགྱོ་དགོཔ་ཅིག་མིན་འདུག། The committee also recommended formulation of a policy conversion of fallow land. In its review report, the committee stated that increasing dependence on food imports and increasing fallow land can affect the country's food security. ས་སྟོང་འདི་ལེ་ཤ་ལུས་པའི་ད་ལུ་ད་ཅི་གོང་ལུ་ཞུ་ཡི། ཐོན་ཁུངས་འདི་འོང་ནི་འདི་མི་སྲིད་པས། There are many fallow land and the production is very low. It increases the import, and with the limited money and profit a country has, it is important to have a policy in place to convert the fallow land. It is viable to replicate the fallow land bank policy used by foreign countries where they rent the fallow land for use. སླར་ཅིག་ནང་ལེན་ནི་གི་ཏེ་ཐབས་ལམ་དེ་སྦེ་འདུག། ད་ཨ་ནི་བཟུམ་སྦེ་འོས་འབབ་འདུག་ཟེར་ཞུ་ནི། Besides, the committee suggested allowing flexible use of wetlands to increase food production. The committee proposed allowing cultivation of other crops in wetland which has no scope for paddy cultivation due to lack of irrigation water and steep slope. ཤིང་མ་པ་ལས་ར་བཅོ་མ་བཏུབ་མི། མནོ་བསམ་ག་ཏེ་ལས་བཏང་སྟེ་འབད་དེ་འབད་རུང་ཏེ་མ་པ་ལས་བཅོ་མ་བཏུབ་ཨིནམ་འདྲཝ་ཅིག་འབད་བ་ཅིན། Wetlands which are not usable at all should have flexibility. We are not recommending changing the category of land from wetland to dry land. However, the use of land can be changed. It will help the country in increasing production and help in import substitution. ཀེ་ཊི་གོ་རི་ཟེར་མི་ནང་ལུ་འགྱུར་ནི་འདི་ང་བཅས་ཀྱིས་ཞུཝ་མེན་ཟེར་ཞུ་ནི། The committee also made seven additional recommendations, including initiation of crop and livestock insurance schemes to support farmers, subsidy support to ensure national food security, and eligibility criteria for land exchange. The recommendations further include program support such as upscaling agriculture and its production, reviewing overall access to credit in the agriculture sector, and review of interest rates, expanding market and incentivizing agriculture sector to attract youth, especially in rural areas. According to the committee, due to decrease in land under cultivation over the past decade has led to decline in cereal production and increase in food import. In 2019, the country imported rice worth 2.15 billion ngultrum, which further increased to 3 billion ngultrum last year. The National Council will deliberate on the recommendations tomorrow. This is Sonam Yuden for BBS News. Two men from Sampheling Gewog in Chukha have been killed in a motor vehicle accident which took place last night. The men, one aged 32 and the other 40, were traveling towards Doropu from Tarla Nyimgang. Their car fell around 400 meters below the Mani Tar Pasakha highway at around 9 p.m. yesterday. While the passenger died at the accident spot, the driver succumbed to his injuries after reaching Phuentsholing Hospital. The cause of the accident is not known. Sources said although the weather was clear at the time of the accident, there was rainfall initially, which could have made the road slippery. In sports, the Bhutan Football Federation has registered an alleged match-fixing case with the Anti-Corruption Commission with regards to Dhaga United Football Club. According to the federation, the decision was made after evidences were found after an investigation carried out by its integrity division. The federation's disciplinary committee also suspended three foreign players a few weeks ago, citing an integrity matter was under investigation. After speculations about match fixing surfaced, a UK-based sports data and technology company called Genius Sports that provides integrity services to sports leagues, bookmakers, and media companies investigated Dhaga United's first two matches of the season. Match fixing in football is when the outcome of a match or certain events within the game are deliberately manipulated, often for financial gain. According to the investigation report, in their match against Paro FC, some of the Daga United players were observed to have played oddly to influence the number of goals conceded. In another match, the report stated there was a strong, consistent live betting in favor of Tensung FC winning the match by an increasing number of goals. The investigation revealed that despite Daga United creating more chances and displaying a stronger performance throughout the first half, it was noticed that bets were strangely placed on the other team. It was again observed that some players were performing unnaturally. Considering these findings, the two reports suggested further investigations. After the first match against Paro FC, it was Dagana, then it was very much evident that something was wrong with Dagana FC, Daga United FC la. And the match during the Tensung and Daga, this is where all this match fixing surfaced, because there was clear evidence, reports from our partners saying that the match has been fixed by the three players. The federation said that during the initial internal investigation, some Bhutanese players in the club also admitted that they also felt that Indian players were involved in match fixing. Two Indian players and a Nigerian player were suspended before the club's third match against Thimphu City. However, the BFF said the suspension of the Nigerian player was lifted as he was not found guilty of match fixing. Now we have a concrete report, we have evidence, we have everything. And now we have forwarded the case to ACC because I think this is legal issues and a very serious issue, and that it should be dealt legally. And so now that we have seek the help of ACC to come in and help us to do more investigation, then after that only we will come up to a conclusion. Meanwhile, the owner of Daga United FC said it was unfair that the federation suspended his players on the night before their match against Thimphu City, which impacted the club's game. He also said that he was not provided concrete evidence of the alleged match fixing. When I asked on what basis they suspected such acts, they said they knew from the way the players played the game. They told me they have footage evidence, but I do not think this is strong evidence. People say playing football also depends on one day luck, as it can happen that one can play well today but not the other day. The club had five foreign players. The owner told BBS that a Thai individual sponsored him four Indian players and a Bangladeshi coach for the season. The sponsor also helped pay off previous debts and agreed to cover the players' salaries. The four Indian players were to be paid directly by the sponsor. However, the owner said he did not receive any additional money from the sponsor. On the other hand, the federation said that due to the club's financial instability, they questioned whether the club would be able to fund the ongoing 6-month BOB Bhutan Premier League season apart from the federation's grant. However, with assurance from Dagana District Administration and residents of Dagana, the club's entry was allowed. Meanwhile, the owner of the club has stepped down from his role as the president of the club. The Indian players have left the club for India. The coach is on leave and has left the country. The owner said the coach will return within this month. Daga United progressed to the BOB Bhutan Premier League after topping the Pepsi Bhutan Premier League qualifiers in an unbeaten record. In the current BOB Bhutan Premier League season, Daga United has lost all of its four games so far. Kinzang Lhaden, BBS News. In the ongoing BOB Bhutan Premier League, Tsirang FC still remain without a win, having lost their match today against Phuentsholing Heroes. The match was played at the Damphu Stadium. With both teams unable to score in the first half, it was the visitors who finally broke the deadlock in the second half. Despite Tsirang FC's effort for a comeback, the game ended with just the single goal. Tomorrow, Daga United will host RTC FC. Reminder of the headlines now. 13th Five-Year Plan to have a total resource of more than 450 billion ngultrum. Education sector to get biggest chunk from the upcoming financial year budget. And Taga United FC taken to ACC for match fixing allegations. Weather forecast from the NCHM now. The next three days will be mostly cloudy with light rain across the country, with moderate to heavy rainfall over isolated places in the south. Thunderstorms accompanied with lightning and gusty wind are likely over isolated places in the south on Sunday and Monday. That's all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. The Ministry of Infrastructure and Transport ved its 10th Policy and Planning Coordination Meeting, convened on May 1st, 2024, has amended the Bhutan Building Regulations, BBR 2023, and incorporated a new section 65A for stilt floor construction. It shall be within the building footprint. The height shall be determined by its functions. Only one level of stilt floor shall be permissible, and a maximum of one level of basement is permitted where stilt floor is proposed. It shall be used for parking purposes only. It shall not be included for floor area ratio, FAR, and number of floor calculations. It shall not be enclosed unless it is required by structural design for structural safety and integrity. The structural safety must be maintained at all times, and all necessary measures such as shear wall and bracings must be adopted to ensure structural safety. And finally, notwithstanding the above, provisions for the basement floor shall be as per Section 65 of BBR 2023. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 p.m. on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. The Department of Revenue and Customs notifies that the department is currently in the process of clearing pending unclaimed refunds. However, it has been observed that some taxpayers have still not updated their account number, preventing the department from processing their refunds. Therefore, all the taxpayers are requested to update their correct bank account number by logging into RAMIS. Kindly note that business units, in pursuant to the Ministry of Finance's notification dated 28th December 2022 must provide their CD account number in RAMIS. If you have still not received your refund, even after updating your account number, please email at karmayangchen@drc.gov.bt and cdekar@drc.gov.bt with the following information: taxpayer's name, TPN, if not CID number, bank account number, bank name, and bank branch. You may also reach out to Taxpayer Service Team at toll-free number 3999 or 02-333-771 or 02-32839, or visit the nearest RRCO for details. Please note that the department shall not be responsible for any delay in refunds due to incorrect bank account numbers provided by the taxpayers. The Bhutan Telecom Limited invites e-tender for construction of 20-meter tower foundation, chain link wire mesh fencing, and solar foundation at various places in Thimphu. E-tender must be submitted online on June 20, 2024, before 12 noon, and it will be opened on June 21st, 2024 at 2:30 PM in Western Region Office, Thimphu. For details, please log on to www.tender.bt. Kuzuzangpo la, here's what's coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 PM. The Shift campaign from Save the Children Bhutan is a youth campaign to give young people the skills, tools, networks, and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness, and the positive impacts of campaigns on society. On air on 7th June at 7:30 PM. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 PM. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 PM. Look at the fascinating world of science in the brand animated new series Stated Clearly. Topics such as genetics, evolution, biology, and chemistry will be so much more fun to learn with this program. On air every Tuesday at 4:30 PM from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 PM. For more information and to view our programs, do visit our social media pages and YouTube channel, BBS Channel 3. Learn something. Kuzuzangpo and welcome to this BBS program. I'm Kinzang Lhaden. Today I have with me the EU ambassador to Bhutan, the European ambassador to Bhutan, Dr. Hervé Delfin. Thank you for your time, Your Excellency. So, before we talk about the relationship between European Union and Bhutan, which was established in 1985, first of all, I'd like to congratulate Your Excellency for presenting your credentials as the new EU ambassador to Bhutan. Can you tell something about yourself and what are you most excited about or excited to learn about or experience in Bhutan? Thank you. Thank you for having me today in your program. I've traveled a lot around the world, actually over 120 countries as part of my professional duties, and for long I was been eyeing a trip to Bhutan without even knowing that one day I will be accredited as ambassador to the Kingdom of Bhutan. So in a way, for me, it was a double pleasure to come this week for an important moment, the presentation of my credentials to His Majesty the King, but at the same time fulfilling a long-awaited dream of coming to this country. So it was really a very pleasant and a very ominous start for me in my assignment as ambassador, but also in my private capacity to come and discover Bhutan. Now, talking about the relationship between European Union and Bhutan, EU has been assisting Bhutan in its developmental activities since 1982, I believe. So, what do you have to say about the partnership and the overall relationship between the two parties? As you indicated, it's a long history of partnership. It's a relationship based on deep trust, respect on both sides for who we are, our traditions, and driven by a commonality of a view on how development should be done, sustainable, attention to the environment, preservation of natural resources, human-centered development. And I think these have been strong driving force for enriching our relationship. So I could say that it has grown over time, in a steady manner. And that's what makes our relation like a tree with very deep roots. It has grown up, but it has deep roots. And I think what we are looking at now, it's like these beautiful trees behind us, this relation that has grown and expanded over time. And along the way, we've accompanied Bhutan in its unique path of development. So that is really a story, I would say, of a groomed, well-tended relationship, and as part of very much reflecting the attention given to nature in this country. Talking about EU providing assistance to Bhutan, as you must be aware also that Bhutan graduated from the United Nations category of the least developed countries last year. So how is this going to impact EU support towards Bhutan? I think everyone has to rejoice and congratulate Bhutan for having achieved this important milestone, which is a sign that its path to development is successful. It doesn't really fundamentally change the nature of our relationship in the sense of the fundamentals on which we have built our relationship are still there. But as we move to a higher level of development, so do we adjust our cooperation, our budget support, accompanying also the good governance, both at central level but also in the districts. How we accompany the development of the exploitation of natural resources for hydropower. How do we also, for example, bring new instruments like the European Investment Bank, we just signed this year a loan, 150 million euros, for the production of photovoltaic, which are signs of precisely of this development. So we will continue, and it's not because there is such a graduation that actually we are pulling out. Certainly not. We are continuing and we will maintain our commitment and our support to Bhutan. EU has been assisting Bhutan, supporting Bhutan in terms of capacity development of the Parliament of Bhutan. Can you tell us why does EU consider good governance an important aspect to be assisted in Bhutan? So indeed, you refer, we have established back in 2019, it has developed over time a program called Nyamdrel, through which there is a phase one, now we are in the phase two, through which we support the parliament, the two chambers, but also the administration of the parliament. Simply, we are supporting the path led by the authorities, by the previous king, of embracing democracy. And the role of a parliament in a democracy is absolutely key. This is where laws are debated and voted. It's a mechanism of accountability, of oversight on budget and spendings. So it is the natural and essential part of a well-functioning democracy. So I must say our experience has been very positive, and we found in our different interlocutors, I met yesterday the speaker of the parliament and today the chairman of the National Council, and I think we are really in a lockstep in terms of advancing the good functioning of the parliament role. And as I said, it's about the administration, it's about the way they can exert their role. And I'm very glad to see that there is a very good interest and uptake And it is really, I must say, driven by our Bhutanese partners. It's not, we are not imposing, we are not doing things. We are just offering facilities that can help them to do this. In this context also, we have been discussing today how to increase woman representation, whether at the central level or at the district level, which is important. After all, women represent half of the population, and it's very important that they have also part and parcel of the democratic life, and they also could contribute to the political and democratic life in Bhutan. So you see, we have different ways of supporting the parliament. On the one hand, as I mentioned earlier, the local district, but also other parts of what make a thriving democracy, like the civil society organization. So it's a very comprehensive approach we have here in Bhutan. And I must say, and we must really congratulate the way Bhutan has shown maturity, seriousness, commitment for themselves to develop their democracy. Also, EU has been providing budgetary support to narrow the digital divide and also the overall digitalization in Bhutan. Currently, what do you think about these projects? I think the nature of development in nowadays in any country, digitalization is a key enabler. If you don't digitalize the functioning of your economy, of your administration, it comes at a cost. So digitalization, in a way, can be a booster of development. And I think it is part, as you described earlier on, the graduation on the path to, as a middle income country. It's only natural that we embrace also that aspect of development. And I think this is really accompanying Bhutan on its path for more agile, a more modern economy and also political functioning. So I think there's been a good program, and we will continue to support it. And one of the most prominent sectors that EU has been supporting in Bhutan is in terms of climate change and environmental conservation. And also, globally, Bhutan has been known as a carbon neutral country. So are there any specific projects that EU is supporting in terms of, like, renewable energy and also environmental sustainability? I must say, any international partner, we have to be humble when we come to Bhutan, because Bhutan by itself has defined a very progressive, very advanced approach to the management of its natural resources, of its environment, the fact that by constitution you have provisions that really protect your environment, and you must be commended, and you stand as an example in the world. Not only you're carbon neutral, you're carbon negative. Only very few countries can claim to be carbon negative. And that's the reason why, indeed, we are supporting not only conservation of biodiversity. My colleagues were recently at this Tiger Reserve conference, but also accompanying Bhutan in the development of renewable energies. So we've been supporting in the hydropower sector, but more importantly, as I mentioned, hydropower is a sort of baseload energy that you have, but it only covers part of the year. So by developing the photovoltaic, we can help Bhutan to sustain over the whole year cycle production of energy, renewable energy. So this loan of the EIB will contribute to that, and we will certainly, on the basis of the experience gained through this loan, certainly be accompanying other projects in this domain. We have come to know that EU introduced a sector budget support facility to Bhutan in 2010 during the fourth biennial consultation between the government of Bhutan and EU. But now, call it my ignorance or curiosity, why is there a need for a third external organization whenever EU provides budgetary fund and it is meant to be implemented in the country? The budget support is to support the national budget. There is always an element that we bring through our project, which is in the form of providing technical assistance. And the fact of providing technical assistance is by no means a way of not showing respect or confidence, on the contrary, but is really to allow the quality use by the Bhutanese authorities themselves. We are discussing about how there has been a reform for the public administration in this country. So all these efforts are pointing in one direction, is that Bhutan is really doubling down in having a quality management of its budget. And I think this is, on the one hand, what we want to see and accompany, but also there is an element which may be more technical, which is related to the way we function, that also provides this element of oversight. But as I said, that should not be seen by any means as either patronizing or lack of confidence, quite the contrary. Amid all the support provided by EU to Bhutan, does EU have any method to measure the success of its supported projects in Bhutan? I think in all what you would see, we aim at quality project, and not just because as a partner we are demanding, but I think for Bhutan itself to be very clear about what are our performance indicators, what are the specific objectives we're aiming at. So it may make us, as I would say, a demanding partner. Maybe we're not the most agile, but we're steady. We build foundations. As I say, we grow legs. And I think this is the quality of our partnership that should be recognized. And I must say, I've always find in my exchanges here in Bhutan very receptive interlocutors, and of course, if there are things that we could do better on our side, we are really ready to look into it. And I think it's a two-way process. But I think that's where we say maybe our distinct quality as EU. Yeah, you know, the EU has been not only one of the longest partner of Bhutan, but also in terms of the level of support, we've always been in the top three. And I think it's a sign of the seriousness we put into our support, and we will continue to do like this. EU has been supporting facilitating Bhutanese students to study in various European universities. So what do you think about this support by EU to Bhutan? I think, you know, we are trying to support Bhutan wherever Bhutan really aims at developing its sustainability. So we discuss about the sustainability in terms of energy, the sustainability in terms of its microfinancial management. But there is also sustainability in managing its human capital. And I think maybe at the end of the day, human capital is probably the greatest wealth of the country. We know of some challenges faced by Bhutan. There is a significant attrition rate in the public administration. A lot of talented Bhutanese go abroad. It may be a source of remittances, but it's also good to bring back those talents to help and support the development of this country. So by offering access to programs such as Erasmus Mundus, it's also an opportunity for Bhutanese students to get exposure to Europe, to acquire skills and reinvest these skills in here. But I think this whole issue of mobility, sometimes it's more than mobility, it's migration. We're certainly something that we would really like to see advancing in a modern way, because I really think both His Majesty's visionary plans for the future of the country and also for supporting the development, you really need to have the people, the talents, and you have many. So I can't help thinking of, you know, this famous phrase by Kennedy, "Don't ask what the America can do for you, but what you can do for America." It's everywhere the same, and maybe Bhutanese who have had the chance to have access to education, to get public services and go and live abroad, maybe they can bring back to the country some experience, some their talents. And if we can, through our programs, facilitate that, I think it's probably a great service we can do to Bhutan as well. Your Excellency, now I'd like to ask you a personal question. How long will you be here in Bhutan, and what are the plans when you are staying here? The main purpose of my visit was certainly the presentation of my credential to His Majesty. I took a couple of days extra to meet all the key interlocutors in the Bhutanese government, the Prime Minister, His Excellency the Prime Minister, the Honorable Foreign Minister, the Honorable Minister of Home Affairs, of Finance, and of Agriculture, the heads of the two parliamentary chambers. So that was really the political context. I intend to come back, not in a distant future, because I want this to be a working assignment, even though I'm stationed in Delhi. I'm not resident, but it's not just only me. My colleagues also come regularly here. So you have a very active and dedicated team to support and work in Bhutan. So we've discussed precisely with the authorities in the coming month to come together with all the EU ambassadors of the 27 member states. So we are looking at dates, but I think in a few months we will be back. So, and of course, the whole Team Europe, the whole European family, which is very committed, even though some member states do not have accreditations to Bhutan, they are very interested. And what is great with Team Europe, each and every of our member states has something to bring. Maybe in the field of mobility, of students, of training. So I think it's a chance also for Bhutan to interact with the 27 member states. On a more personal basis, I wish to come back earlier, maybe in September, for the Thimphu festival with my family, with my spouse and my two little daughters. That will be a great pleasure for me to get acquainted with the formidable cultural heritage and traditions of your beautiful country. So I think, without taking any risk, I think I will be here quite often, and I hope to be able to also discover other parts of the country. I'm a tree hugger, a nature lover, so I would really like to discover your country in all its diversity. Now again, talking about cooperation and strengthening the partnership between Bhutan and European Union, are there any new areas of cooperation that EU and Bhutan is currently exploring? I think there is one area where the authorities of Bhutan have told us that it is very important for them, is to relaunch the tourism, eco-tourism, quality tourism. And COVID has certainly had an impact. So how we can help Bhutan to relaunch its tourism activity is something that we heard this request, and we will certainly are committed to help this. So that would be something that we will certainly take forward in the coming weeks and months. We are certainly also interested in learning more about this His Majesty's project of the Gelephu Mindfulness City. It is impressive in its visionary concept. It has created a lot of excitement and curiosity. And I'm not just talking about private sector, but also of our public administrations in Europe. So we look forward to know more about it, about the charter for the GMC, and how we can also connect what we do as part of our support to Bhutan, its 5 years plan, with the GMC. So knowing more about the GMC and see how we can develop synergies between our support to Bhutan and support to this central project of His Majesty is certainly something that we would also like to explore. Your Excellency, since we're running out of time, would you like to make any last remarks? Oh, I mean, as I said, it's a true pleasure. I mean, the presentation of my credentials have been a very moving moment for me personally. It shows the tremendous depth and the deep meaning that Bhutan attaches to the sense of hospitality, of welcoming foreigners, and I could feel that. Apart from the majesty of the ceremony itself, I also retain the generosity of His Majesty with his time in engaging us and discussion, and the smiles and kindness of all my interlocutors. So that was really something that I would say is a further incentive for me to come back soon. Thank you so much, Ambassador, for your time and enlightening us about partnerships between EU and Bhutan, and for letting us know how much dedicated EU is supporting Bhutan. Thank you. And to all the viewers, thank you for watching. Thank you. The Ministry of Infrastructure and Transport vide its 10th Policy and Planning Coordination Meeting convened on May 1st, 2024, has amended the Bhutan Building Regulations, BBR 2023, and incorporated a new section 65A for stilt floor construction. It shall be within the building footprint. The height shall be determined by its functions. Only one level of stilt floor shall be permissible, and a maximum of one level of basement is permitted where stilt floor is proposed. It shall be used for parking purposes only. It shall not be included for floor area ratio, FAR, and number of floor calculations. It shall not be enclosed unless it is required by structural design for structural safety and integrity. The structural safety must be maintained at all times, and all necessary measures such as shear wall and bracings must be adopted to ensure structural safety. And finally, notwithstanding the above, provisions for the basement floor shall be as per Section 65 of BBR 2023. The Bhutan Development Bank Limited reminds their borrowers that the loan deferment facility will end on 30th of June 2024. Those borrowers whose loans were deferred till 30th of June 2024 and would like to seek further deferment are requested to visit their nearest branches and submit a duly filled loan deferment form latest by 5 p.m. on 30th of June 2024. Based on the forms submitted, the bank will assess the eligibility of the request for deferment and will inform the borrowers of the assessment outcome accordingly. For those borrowers who have not submitted the form, the bank will presume that the borrower do not need the deferment facility and would like to continue loan repayments. For borrowers' kind information, loans against shares and housing or home loans will not be eligible for deferment. The form can be downloaded from www.bdb.bt or visit their nearest branch office. The Department of Revenue and Customs notifies that the department is currently in the process of clearing pending unclaimed refunds. However, it has been observed that some taxpayers have still not updated their account number, preventing the department from processing their refunds. Therefore, all the taxpayers are requested to update their correct bank account number by logging into RAMIS. Kindly note that business units, in pursuant to the Ministry of Finance's notification dated 28th December 2022, must provide their CD account number in RAMIS. If you have still not received your refund, even after updating your account number, please email at karmayangchen@drc.gov.bt and cdekar@drc.gov.bt with the following information: taxpayer's name, TPN, if not CID number, bank account number, bank name, and bank branch. You may also reach out to Taxpayer Service Team at toll-free number 3999 or 02333771 or 0232839, or visit the nearest RRCO for details. Please note that the department shall not be responsible for any delay in refunds due to incorrect bank account numbers provided by the taxpayers. The Bhutan Telecom Limited invites e-tender for construction of 20-meter tower foundation, chain link wire mesh fencing, and solar foundation at various places in Thimphu. E-tender must be submitted online on June 20, 2024, before 12 noon, and it will be opened on June 21st, 2024 at 2:30 p.m. in Western Region Office, Thimphu. For details, please log on to www.tender.bt. སྐུ་གཟུགས་བཟང་པོ་ལགས། Here's what's coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats, with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 PM. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 PM. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 PM. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 PM from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 PM. For more information and to view our programs, do visit our social media pages and YouTube channel, BBS Channel 3. Learn something. ཞུ་ནི་ལགས། དྲུག་པ། ད་ང་བཅས་ཀྱི་གྲོས་འབུལ་བདུན་པ་གི་ཐད་ཁར་ལུ་ལྷོདཔ་ད་ལུ་ཏེ་ལས་རིམ་གྱི་གྲོགས་རམ་ཨིན། ང་བཅས་ར་ག་ཏེ་འགྱོ་སྟེ་འབད་རུང་འཐུང་ཆུ་ཞིང་ཆུ་འདི་མིན་འདུག་ལོ་ཟེར། དེ་ལས་འདི་ནང་ལུ་ང་བཅས་ར་གི་ཏེ་གློག་མེ་དང་འབྲེལ་བའི་གི་ཏེ་ར་བ་འདི་མི་ལང་པས་ཟེར། དེ་ལས་འདི་ནང་ལུ་ང་བཅས་ར་གི་ཚོང་སྒྱུར་འཐབ་ནི་གི་ནང་ལུ་སྟབས་མི་བདེ་བས་ཟེར། མཛོད་ཁང་འདི་ཚུ་མིན་འདུག་ཟེར། དེ་ལས་འདི་ནང་ལུ་ཏེ་ང་བཅས་ར་གི་ཏེ་ད་དཀའ་ངལ་ཅིག་འདི་མི་ལ་འདི་ཚུ་མེད་ཨ་ནི་བཟུམ་འབདཝ་ད་ཏེ་འདྲ་མིན་སྣ་ཚོགས་འདུག། ཏེ་ད་ཨ་ནི་ནང་ལུ་ང་བཅས་ཀྱི་པྲོ་གརམ་གྱི་སཔོར་ཊི་འདི་ད་ཨ་ནི་དཀའ་ངལ་འདི་ཚུ་ག་ར་གཅིག་ཁར་ལུ་བསྡོམས་ཏེ་གི་སྦེ་ཏེ་གཞུང་གི་ཧོངས་ལས་མཛད་ཐབས་སྒྲིག་དགོཔ་འདི་ཏེ་མ་པ་མཛད་དང་མཛད་བཞིན་པ་ཡང་འདུག། ཨིན་རུང་འདི་ནང་ལུ་ཏེ་ཐེབས་སྦེ་ང་བཅས་ར་གི་ཧོངས་ལས་ཏེ་སྒྲིག་དགོཔ་འདི་ག་དེ་སྦེ་འདུག་གོ་ཟེར་བ་ཅིན་ཏེ་གཅིག་འདི་ཏེ་གློག་མེ་གི་ར་བ་འདི་ར་ཨིན་པས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ཏེ་རི་དྭགས་སེམས་ཅན་དང་འདྲེས་འཛིང་འབད་འབདཝ་ད་ལུ་ཏེ་གློག་མེ་ར་བ་འདི་ར་ཁག་ཆེཝ་སྦེ་མི་སེར་གྱིས་ཞུ་བ་དེ་སྦེ་ར་ཨིན་པས། དེ་ལས་གཅིག་འདི་ལུད་དང་སྨན་རྫས་ཏེ་ཕར་ཊི་ལའི་ཛར་དང་ཏེ་པེསི་ཊི་སའིཌ་འདི་ཚུ་ཨིན་པས། དེ་ལས་གཅིག་འདི་ང་